ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེནམ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེའི་ཤུལ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་གཟིགས་ཚུགས་ཟེར་ཞུ་གེ། འདི་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། པདྨ་དགའ་ཚལ་རྫོང་ཁག་དགའ་མོང་དང་ཤར་གླིང་གཡུས་ཚན་ནང་ལུ་ཨིན་མ་གི་ལཱ་འབད་མི་ཚུ་དུས་ཅི་ཡང་ཨིན་མ་གི་ནད་འབུབ་ལུ་བརྟེན་ཏེ་ཁོང་གི་ཨིན་མ་གི་ཐོན་ཤུགས་ལུ་ཐོ་ཕོག་ནི་ཨིན་པའི་གི་ཚ་གྱང་ལངས་ཏེ་འདུག། དེ་ཡང་ནད་འབུབ་འདི་གིས་གཡུས་ཚན་གཉིས་ཀྱི་ཁྱིམ་གུང་པ་20་དེ་ཅིག་གི་གཡུས་གཞིས་ཚུ་ལུ་གནོད་པ་རྐྱབ་སྟེ་ཡོདཔ་ཨིན་མས། ཏེ་ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་དགའ་མོང་དང་ཤར་གླིང་གཡུས་ཚན་གཉིས་ནང་ལུ་ཨིན་མ་བཏོག་ནི་གི་དུས་ཚོད་ཨིན་རུང་ཏེ་ད་རེས་གཡུས་ཚན་གཉིས་ཀྱི་མི་སེར་ཚུ་གཡུས་གཞིས་སྐམ་ཚུ་ར་སྦེ་བཀོ་བའི་བསྒང་ཨིན་མས། དེ་བཟུམ་སྦེ་ན་ཧིང་ཡང་གཡུས་ཚན་གཉིས་ཀྱི་མི་སེར་ཚུ་ཨིན་མ་གི་ནད་འབུབ་འདི་གིས་འོང་འབབ་བཟོ་མ་ཚུགས་ཟེར་བཤད་ཅི། ད་རུང་ཁོང་སོ་ནམ་པ་ཚུ་གིས་ཧེ་མ་ཨིན་མ་གུ་ནད་འབུབ་མ་ཐོན་པར་སྡོད་པའི་སྐབས་ལུ་ཨིན་མ་བཙོང་སྟེ་སྦེ་འོང་འབབ་ཉུང་ཤོས་ར་དངུལ་ཀྲམ་30000་དེ་ཅིག་བཟོ་ཚུགས་དོ་ཡོདཔ་ཨིན་རུང་ཏེ་དུས་ཅི་འབད་བའི་སྒང་ལས་རང་བཟའ་ནི་ཡང་ལང་མ་ལང་པའི་གི་ལང་མ་ཚུགས་པར་ཏེ་ལཱ་ཁག་བཏང་ནི་མས་ཟེར་ཨིན་མས། ཏེ་དེ་འབདཝ་ལས་ད་ལས་ཕར་ཁྱིམ་ནང་གི་བཟའ་འཐུང་དང་གཞན་མི་གི་འགྲོ་སོང་ཚུ་ག་དེ་སྦེ་འབདཝ་དྲག་ག་མནོ་ཚ་གྱང་ལངས་ཏེ་ཡོདཔ་ཨིན་མས། ཨིན་རུང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་ཨིན་མ་གི་ནད་གཞི་འདི་ཁྱབ་ཤུགས་སྦེ་རྐྱབ་ས་དང་ཏེ་ཆུའི་དབྱེ་བ་མེད་ས་ལས་ཕར་སྐྱོ་སུ་ཅིག་སྦེ་འགྱོཝ་མས་ཟེར་ཨིན་མས། ཏེ་དེ་གིས་སྦེ་ད་ལས་ཕར་མི་སེར་ཚུ་གིས་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་མ་ཞན་པར་གཞན་མི་ལཱ་འབད་ཐངས་ཀྱི་ཐབས་ལམ་ཚུ་སྟོན་དགོཔ་ཁག་ཆེ་ཟེར་བཤད་ཅི། ཏེ་ཨིན་མ་གི་ནད་འདི་རྒྱལ་ཁབ་ནང་འཁོད་ལུ་ཁྱབ་སྟེ་ཡོདཔ་ཨིན་མས། དགེ་ལེགས་ཕུག་ཁྲོམ་ཁ་ལུ་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱུར་ལྡོག་ཡོད་མི་དེ་གིས་གླ་འཁོར་བཏང་མི་ཚུ་གླ་འཁོར་བཞག་སའི་གི་ས་གོ་མ་ཐོབ་པར་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གླ་འཁོར་བཏང་མི་ཚུ་གིས་སླབ་མི་ནང་ལུ་ས་གོ་ལངམ་སྦེ་མེདཔ་ལས་ཁོང་གི་སྣུམ་འཁོར་ཚུ་ས་གོ་གཞན་ཁ་ལས་ཕར་ཡང་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་དེ་ཡང་ད་རེས་དགེ་ལེགས་ཕུག་ལུ་གླ་འཁོར་300་དེ་ཅིག་གི་རྩིས་ཡོད་རུང་ཏེ་དགེ་ལེགས་ཕུག་ཁྲོམ་གྱི་ཆུ་ཚོད་འཁོར་ལོ་གི་གདོང་ཁ་དང་དགེ་ལེགས་ཕུག་གི་འབྲུག་གི་དངུལ་ཁང་གི་རྒྱབ་ཁ་ལུ་ཏེ་གླ་འཁོར་150་དེ་ཅིག་ལས་བརྒལ་བཞག་སའི་གི་ས་གོ་མེདཔ་ཨིན་མས། ཏེ་དེ་གིས་སྦེ་གླ་འཁོར་བཏང་མི་ཚུ་ཉིནམ་རིན་ཆེན་མེད་པར་ཁྲོམ་ཁར་གླ་འཁོར་བཞག་ས་མ་ཐོབ་པར་ཁྲོམ་སྐོར་ར་རྐྱབ་ཅི་ར་ས་གོ་འཚོལ་འགྱོ་དགོ་པས་ཟེར་བཤད་ཅི། ཏེ་ཨིན་རུང་དཀའ་ངལ་འདི་ཟླཝ་གཉིས་ལྷགཔ་ཅིག་གི་རྒྱབ་ལས་སེལ་ཚུགས་ནི་ཨིནམ་ད་དེ་ཡང་དགེ་ལེགས་ཕུག་ཁྲོམ་སྡེ་ཡིག་ཚང་གིས་ཁྲོམ་ཁ་ལུ་སྣུམ་འཁོར་ཊཱག་བཞག་སའི་གི་ས་གོ་འདི་གླ་འཁོར་བཞག་སའི་གི་ས་གོ་སྦེ་བཟོ་བའི་བསྒང་ར་ཡོད་ནི་དེ་གིས་ཨིན་མས། ཏེ་མ་དངུལ་ས་ཡ་18་དེ་ཅིག་བཏང་སྟེ་སྦེ་གླ་འཁོར་བཞག་སའི་གི་ས་གོ་བཟོ་མི་འདི་དུས་ཅི་སྤྱི་ཟླ་བརྒྱད་པའི་གི་ནང་ལུ་མཇུག་བསྡུ་ཚུགས་པའི་རེ་བ་འདུག། དེ་བཟུམ་སྦེ་སྣུམ་འཁོར་ཊཱག་བཞག་སའི་གི་ས་གོ་འདི་བཀྲ་ཤིས་གླིང་འདེམས་ཁོངས་ནང་ལུ་བཟོ་གྲྭ་ཞབས་ཏོག་ལྟེ་བའི་གི་ས་གོ་ནང་ལུ་སྤོ་སྟེ་ཡོདཔ་ཨིན་མས། རྒྱལ་སྤྱི་ནང་ལུ་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ཡང་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་ཡང་འདས་པའི་ཉིན་ཞག་གཅིག་ནང་ལུ་རྒྱ་གར་ལུ་མི་17000་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོད་པའི་བརྟག་དཔྱད་བྱུང་ནུག། ཏེ་རྒྱ་གར་གྱི་གསོ་བའི་ལྷན་ཁག་དང་འཁྲིལ་བ་ཅིན་བདུན་ཕྲག་གཉིས་ཀྱི་རིང་ཉིནམ་རེ་ནང་ལུ་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་ཨིནམ་མ་ཚད་ཤི་རྐྱེན་བྱུང་མི་འདི་ཡང་ཡར་སེང་སོང་ནུག་ཟེར་བཤད་ཅི། ཏེ་དེ་བཟུམ་སྦེ་བང་ལ་དེཤ་ལུ་ཡང་ནད་གཞི་ཐོབ་མི་འདི་ཡར་སེང་སོང་སྟེ་ཡོདཔ་ལས་མི་ཚུ་ཟ་ཁང་དང་ཚོང་འབྲེལ་ལྟེ་བ་ཚུ་བརྩིས་ཏེ་མི་མང་འཛོམས་ས་ལས་ཕར་འགྱོཝ་ད་ཁ་རས་སྤུབ་དགོ་པས་སླབ་ནུག། ཏེ་བང་ལ་དེཤ་ལུ་ཁ་ཙ་ཚུན་ཚོད་ཉིནམ་བཞི་གི་རིང་ཉིནམ་རེ་ནང་ལུ་མི་2000་ལྷགཔ་ཅིག་ལུ་ནད་གཞི་ཐོབ་སྟེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་ལུ་ཡང་དུས་ཅི་སྤྱི་ཟླ་དྲུག་པའི་གི་སྤྱི་ཚེས་1་ལས་ད་ལྟོ་ཚུན་ཚོད་མི་140་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོད་པའི་བརྟག་དཔྱད་བྱུང་ནུག། ཨིན་རུང་གསོ་བའི་ལྷན་ཁག་དང་འཁྲིལ་བ་ཅིན་ནདཔ་ཅིག་ཡང་ཏེ་སྨན་བཅོས་འབད་དགོཔ་མ་ཐོན་ཟེར་ཨིན་མས། ཏེ་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་ལྷན་ཁག་གི་ཁ་ཐུག་ལས་མི་ཚུ་གིས་ནད་གཞི་བཀག་ཐབས་ཀྱི་ཐབས་ལམ་ཁ་རས་སྤུ་ནི་དང་ལགཔ་ཆུ་འཁྱུ་སྟེ་གཙང་སྦྲ་སྟོན་དགོཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་5་པའི་གི་ཚེས་3་གཟའ་ཉིམ་ལུ་ཉིན་མ་ཆུ་ཚོད་2་ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་དེ་བཞིན་གསོན་གཤིན་གྱི་མོ་རྩིས་བཏབ་ནི་དང་དམག་དཔོན་གསར་བསྐོ་དང་དམག་སྦྱོང་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དྲོ་པ་ཆུ་ཚོད་10་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་4་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་དམག་དཔོན་གསར་བསྐོ་དང་དམག་སྦྱོང་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཏེ་དྲོ་པ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། དེ་ལས་རིམ་འཕྲོ་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་འགྱོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་སྨོ། ང་ནཱ་ལུ་གློག་མེ་གི་ཀཝ་ལྟ་བུ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཁྱོད་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབཔ་ཨིན་སྨོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ་ཡི། ནཱ་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པས་ཏེ། ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Bhutan Resorts Private Limited ཨ་མན་ཀོ་ར་གིས་གསལ་བསྒྲགས་འབད་མི་ནང་ལྔ་སྲུང་ངོ་ཚབ་གཉིས་དང་གློག་མེ་བཅུག་མི་གཅིག་ཨེ་སི་འཕྲུལ་རིགཔ་གཅིག་དེ་ལས་ཤིང་བཟོཝ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ལྔ་སྲུང་ངོ་ཚབ་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་དང་གཞན་མི་ས་སྟོང་ཚུ་གི་དོན་ལུ་སློབ་རིམ་བརྒྱད་པ་མཐར་འཁྱོལ་བའི་ཁར་བཟོ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་འདྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡོག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་བདུན་པའི་སྤྱི་ཚེས་10་ཉིན་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་བདམས་ཐོན་དྲི་ལན་གྱི་སྐོར་ལས་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་བཟོ་བཀོད་དང་ཨ་མ་ཆུ་ས་གནས་ས་གོ་འཆར་གཞིའི་རྟེན་གཞིའི་བཟོ་བཀོད་ཁ་གསལ་དེ་ཟིན་བྲིས་མཐའ་དཔྱད་ནང་ལྷོད་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་སྤྱི་ཟླ་7པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9དང་སྐར་མ་30ལུ་ཚོགས་ནི་ཟེར་ཨིན་མས། དེ་འབདཝ་ལས་ཨ་མ་ཆུ་ས་གནས་ས་གོ་འཆར་གཞི་ནང་ཚུད་མི་སའི་ཇོ་བདག་ཚུ་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་དང་འདོད་ཅན་གྱི་གཞུང་དང་སྒེར་ལས་འཛིན་དེ་ལས་བཟོ་གྲྭ་ཚུ་གིས་ཡང་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་17765501དང་ཡང་17253695གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་སེར་ཡོངས་ཀྱི་དོན་ལུ་མཱསི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ལས་རིམ་དེ་སྤྱི་ཟླ་6པའི་གི་སྤྱི་ཚེས་1ལས་འགོ་བཙུགས་ཡོད་མི་དེ་སྤྱི་ཟླ་7པའི་གི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིན་མས། དེ་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་རྒསཔ་གི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧོད་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་ཨིན་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་NPL་ཡར་སེང་འགྱོ་མི་ལུ་བརྟེན་ཞིནམ་ལས་ད་ལས་ཕར་དངུལ་སྐྱེད་ཁར་བྱིན་ནི་ཚུ་གནས་སྐབས་ཅིག་གི་དོན་ལུ་མཚམས་འཇོག་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་མཉམ་འབྲེལ་མཛད་དེ་ད་རིམ་བཞིན་དུ་སྐྱིན་འགྲུལ་ཚུ་དུས་མཐུན་བཟོ་གནང་དགོཔ་དང་ག་དེ་ཅིག་སྦེ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་མི་ཚུ་གིས་འབད་རུང་ལྷག་ལུས་སྐྱིན་འགྲུལ་ཚུ་དུས་མཐུན་བཟོ་གནང་ཟེར་ཨིན་མས། དེ་ཡང་སྐྱིན་འགྲུལ་དུས་མཐུན་ཚུ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ཨང་0012760093དང་གི་དངུལ་ཁང་གི་རྩིས་ཁྲ་ཨང་2034334142དེ་ལས་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཨང་01001556720001དེ་བཟུམ་སྦེ་ར་དངུལ་བྱང་གི་ཐོག་ལས་ཨིན་པ་ཅིན་ཉེ་འདབས་ཀྱི་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་ཡང་ན་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་སྤྲོད་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་ཚུ་དུས་མཐུན་མ་བཟོ་བ་ཅིན་དངུལ་ཁང་གིས་ཁྲིམས་ལུགས་ལྟར་དུ་ངོས་ལེན་འབད་དགོཔ་ཐོན་སྲིད་ཟེར་ཨིནམ་ད་ཁྱོད་ཀྱིས་སྐྱིན་འགྲུལ་ཚུ་བཏབ་པ་ཅིན་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དང་ཡང་ན་སྐྱིན་འགྲུལ་གྱི་རྩིས་ཁྲ་ཚུ་མ་འཛོལ་བར་གསལ་སྟོན་འབད་གནང་ཟེར་ཨིན་མས། ཝེ་ཝེ་ཝེ། ཨ་མ། ག་ཅི་ར་འབད་ཟེར། ཤིང་བཙུགས་ཞིནམ་ལས་ཆུ་བླུགས་པའི་དེ་ལགས་མི་མཐོང་བོ། ཨ་མ་པ་འདི་ཁྱོད་ཀྱིས་ཤིང་བཙུགས་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཤིང་བཙུགས་ས་གི་ས་གོ་འདི་འབདན་འཛོལ་ར་འཛོལ་སོང་ནུག་སྨ་རེ། ག་དེ་མེན་ན་དེ་སྨོ་ལགས། ཁྱོད་ཀྱིས་སྟོང་ཕུ་གི་ར་ཏོ་འདི་སྒྲིང་སྒྲིང་སྦེ་བཏགས། ཁྱོད་ཀྱི་ཤིང་འདི་ནཱ་ལས་ཡར་ད་གོ་ལེ་གོ་ལེ་གོ་ལེ་སྦེ་སྦོམ་འགྱོ་བའི་སྒང་ལས་ཨའི་ད་གློག་མེ་གི་ཐགཔ་འདི་ལུ་གནམ་མེད་ས་མེད་གནོད་པ་སྦོམ་ར་འདུག། ད་དེ་བ་འདི་ཉེན་ཁ་ག་ནི་ཡང་མེད་པའི་ས་གོ་ཅིག་ནང་ལུ་སྦེ་སྦེ་སྦེ་བཙུགས་ད་སྨ་རེ། ང་འཛོལ་ར་འཛོལ་སོང་ནུག་ལགས། དགོངསམ་མ་ཁྲེལ་ལགས། མ་པ་གཞན་ཁྱོད་ར་ལུ་བལྟ་བ་ཅིན་འདི་ཧིང་ཚ་ཀ་ཀ་སྦེ་གོ་བ་བརྡ་སྤྲོད་འབད་བར་ཁྲེལ་ཁྲེལ་ར་འོང་དགོ་མནོ་སི་སི་འདུག། ཏེ་ད་རིས་ང་གཞན་ཁར་འགྱོ་དགོ་པས་ཡར་སོ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་འོག་གི་ཁ་རླངས་རྫས་འཕྲུལ་ཨམ་ལས་བོང་སྡེ་མ་རྒྱལ་སྲུང་ཨེ་ཀ་ཌེ་མི་གི་གློག་ཐག་ཀེ་བི་33གསརཔ་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་2རེས་གཟའ་ཉིམ་དྲོ་པ་ཆུ་ཚོད་10ལས་གློག་མེའི་ཨམ་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་གྱི་ཚེ་སྲོག་ལུ་གནོད་ཉེན་མི་འབྱུང་ནིའི་དོན་ལུ་གློག་ཐག་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་གཏེར་བཟོ་རིགཔ་གི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་10གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཡོངས་ཁྱབ་འཛིན་སྐྱོང་པ་ལས་འཛིན་གྱི་ཞབས་ཏོག་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་ཚིག་འགན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་05365886གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཅི་ཅི་ཤོག། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁུ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཟེར་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཅིག་ད་ནཱ་འཕྱརཝ་ད་མི་ཐ་དད་ཀྱི་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཡ་ཨ་ནཱ་མ་གི་དར་ཤིང་ཚུ་ཡང་མི་ཐ་གི་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། རི་དྭགས་སེམས་ཅན་དང་རང་བཞིན་གནས་སྟངས་ཚུ་བལྟ་ནི་གི་དོན་ལས་ཕྱིའི་རྒྱལ་ཁབ་ཚུ་ལས་ཕར་འགྱོ་མ་དགོ་པར་ང་བཅས་རའི་རྒྱལ་ཁབ་ནང་ར་ས་གོ་ལེ་ཤ་ཅིག་ར་ཡོདཔ་ཨིན། རྒྱལ་འཛིན་མ་ནཱས་རྒྱལ་ཡོངས་གླིང་ཀ་འདི་རྒྱལ་ཁབ་ནང་རི་དྭགས་སྲུང་སྐྱོབ་ཀྱི་ས་ཁོངས་ཚུ་གི་གྲས་ལས་ས་ཆ་གི་རྒྱ་ཚད་ཡང་སྦོམ་ཤོས་ཅིག་དང་སྐྱེ་ལྡན་རིགས་སྣ་འདི་ཚུ་ཡང་ལེ་ཤ་ཡོད་པའི་གི་ས་ཁོངས་ཅིག་ཨིན། ང་བཅས་རའི་རྒྱལ་ཁབ་ནང་མི་དབང་རིམ་བྱོན་ཚུ་གི་མངའ་འོག་ལུ་འབངས་མི་སེར་ཚུ་བདེ་སྐྱིད་ཀྱི་དཔལ་ལུ་ལོངས་སྤྱོད་པ་གིས་མ་ཚད་དེ་ནང་སྐྱེ་བའི་སྲོག་ཆགས་རྣམ་པ་སྣ་ཚོགས་ཡོད་མི་ཚུ་ཡང་དགའ་ཏོག་ཏོ་སྦེ་མཐོངམ་ད་རྒྱལ་ཁབ་འདི་འཇིག་རྟེན་འདི་གི་ཐོག་ཁར་ཤང་རི་ལ་ཟེར་བའི་ཞིང་ཁམས་ངོ་མ་སྦེ་ར་ཨིན་མས་ཟེར་བའི་གི་མནོ་བསམ་བཏངམ་ཨིན་མས། ད་རུང་ས་ཁོངས་འདི་འབྲུག་རྒྱལ་ཁབ་ནང་གི་ཆུ་ཆེན་བཞི་འཛོམས་ས་ཅིག་ཨིནམ་ལས་གཙང་ཆུ་གི་ཐོག་ལས་མར་དཔའ་རྩལ་གྱི་སྒོ་ལས་གྲུ་བཏང་སྟེ་དགའ་སྤྲོ་སྟོན་འགྱོ་ས་གི་གོ་སྐབས་ཡང་དེ་ནང་འདུག། གཞལམ་སྒང་ཆ་འོག་འདི་རྒྱལ་ཁབ་ནང་གོང་འཕེལ་ཉུང་ཤོས་ཅིག་འགྱོ་མི་གི་རྫོང་ཁག་ཅིག་སྦེ་བརྩིཝ་མ་ཚད་དེ་ནང་ཡོད་པའི་མི་སེར་ཚུ་ཡང་མང་ཤོས་ཅིག་ར་ཉམ་ཆུང་སྦེ་ཡོདཔ་ཨིན། དེ་འབདཝ་ད་མཐའ་འཁོར་གནས་སྟངས་ལས་དཔྱད་དེ་འབད་བ་ཅིན་ཕྱུག་ཤོས་ཅིག་སྦེ་མཐོངམ་ལས་བརྟེན་ཏེ་ལམ་གཡས་དང་གཡོན་ལུ་ཡོད་པའི་སྐྱེ་ལྡན་རིགས་སྣ་འདི་ཚུ་ཡང་མཛེས་ལྗང་དང་ལྡནམ་སྦེ་འདུག། ཨ་ནི་གཡུས་འདི་གི་མིང་སྒོམ་ཕུག་ཟེར་སླབ་མས། ས་གནས་འདི་ཕ་སྐྱེས་ལོགས་ལས་ཡར་བལྟ་བ་ཅིན་ཁེངས་ཀྱི་མཐའ་ཟུར་གྱི་གཡུས་ཚན་ཚུ་མཐོང་ཚུགསཔ་ལས་གཡུས་ཚན་མང་ཤོས་ཅིག་ར་ནགས་ཚལ་གྱིས་བསྐོར་ཏེ་འདུག། ང་བཅས་རའི་རྒྱལ་ཁབ་ནང་གཡུས་སྒོ་ག་ཏེ་ར་འབད་རུང་སོ་ནམ་པ་ཚུ་ལུ་གདོང་ལེན་སྦོམ་ཤོས་ཅིག་གཡུས་ཚན་ཚུ་ནགས་ཚལ་གྱི་སྦུག་ལུ་འབདཝ་ལས་བརྟེན་ཏེ་རི་དྭགས་སེམས་ཅན་གྱིས་ལོ་ཐོག་ལུ་གནོད་པ་བཀལ་བའི་དཀའ་ངལ་སྦོམ་ཤོས་ཅིག་ཡོདཔ་ཨིན། ཨ་ནི་ས་ཁོངས་ཚུ་ནང་ཁྱིམ་གྱི་མཐའ་འཁོར་ལས་ཕར་རི་དྭགས་སེམས་ཅན་ཚུ་ཡང་འཁྱམས་ཏེ་མཐོངམ་ལས་འདི་དང་ཕུ་ལས་ར་མི་དང་རང་བཞིན་འདི་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་ཡོདཔ་ཨིན། དེ་ལས་སྒོམ་ཕུག་གི་གཡུས་བརྒལ་ཏེ་འགྱོཝ་ད་སྣུམ་འཁོར་གྱི་ལམ་རྒྱ་ཚད་ཡང་སྦོམ་སྦེ་བཟོ་སྟེ་ཡོདཔ་ལས་འདི་ནང་ལས་འགྲོ་འགྲུལ་འབད་ནི་འདི་སྤྲོ་བ་ཅན་ཅིག་སྦེ་མཐོངམ་མས། སྒོམ་ཕུག་ལས་ཐག་མ་རིངམ་ཅིག་གི་ས་ཁར་འགྲོ་འགྲུལ་འབད་དེ་འགྱོཝ་ད་སྤང་ཐང་ཟེར་མི་གི་གཡུས་ཁར་ལྷོད་དོ་ཡོདཔ་ཨིན། སྤང་ཐང་གི་གཡུས་འདི་ཧེ་མ་འབད་བ་ཅིན་མཐའ་ཟུར་ཅིག་སྦེ་སྡོད་ཡོདཔ་ཨིན་རུང་ཤར་ཕྱོགས་ཁ་ཐུག་གི་གཞུང་ལམ་ས་གནས་འདི་ཁ་ལས་ཕོག་སྟེ་ཡོདཔ་ལས་ཧེ་མ་དང་ཕྱདཔ་ད་གོང་འཕེལ་འགྱོ་ནུག། ད་རེས་ས་གནས་འདི་ཁར་ཤེས་རིག་དང་སོ་ནམ་རྒྱ་སྐྱེད་ཡིག་ཚང་ཚུ་ཡང་གཞི་བཙུགས་འབད་དེ་འདུག། གཞལམ་སྒང་རྫོང་ཁག་གི་ས་གོ་འདི་འདྲེས་ས་ཅིག་ནང་ཨིནམ་ལས་སོ་ནམ་རྒྱ་སྐྱེད་ལས་བརྟེན་ཏེ་མི་སེར་ཚུ་གིས་དངུལ་ཐོག་སྣ་ཚོགས་བཏབ་སྟེ་གཞུང་ལམ་འདི་ལས་བརྟེན་ཚོང་འབྲེལ་འཐབ་ནི་གི་གོ་སྐབས་སྦོམ་སྦེ་ར་འདུག། སྤང་ཐང་ལས་མང་སྡེ་ཆུ་གི་ལམ་བདའ་སྟེ་རི་དང་བྱག་འདྲོག་སི་སི་སྦེ་ཡོད་པའི་གི་སྦུག་ལས་འགྱོ་བའི་མཐའ་མ་ག་ནི་བ་མཛེས་ཆ་དང་ལྡན་པའི་ཆུ་འབབ་ཅིག་ནང་ལྷོདཔ་མས། ཨ་ནི་བཟུམ་གྱི་ཆུ་འབབ་ཚུ་རྒྱལ་ཁབ་ནང་དག་པ་ཅིག་ལས་ལྷག་མེདཔ་ལས་རང་བཞིན་གྱི་མཛེས་ཆ་ཚུ་སྣུམ་འཁོར་གྱི་ལམ་དང་གོང་འཕེལ་གྱི་ལས་སྣ་ཚུ་ལས་བརྟེན་མེདཔ་མ་བཏང་པར་བཞག་ནི་འདི་ཁག་ཆེཝ་སྦེ་མཐོངམ་མས། རྒྱལ་ཁབ་ལ་ལུ་ནང་ཨ་ནི་བཟུམ་མའི་ཆུ་འབབ་ཚུ་བལྟ་དགོ་མནོ་སྟེ་ར་འབད་རུང་འདི་མེདཔ་ལས་བརྟེན་ཏེ་གིས་སྦེ་ལཱ་ཁག་སྦེ་མི་གིས་བཟོ་སྲོལ་ཡོད་རུང་ང་བཅས་རའི་རྒྱལ་ཁབ་ནང་འབད་བ་ཅིན་རང་བཞིན་གྱི་ཆུ་འབབ་ཨ་ནི་བཟུམ་མཐོང་ཚུགས་མི་འདི་རྒྱལ་ཁབ་གཞན་དང་ཐུན་མོང་མ་ཡིན་པའི་མཛེས་ཆ་ཅིག་ཨིན་མས་ཟེར་ཞུ་ནི། ཏེ་ཆུ་འབབ་ནི་བཟུམ་ཡོད་པའི་ས་ཁོངས་ཚུ་ལས་བརྟེན་སྲོག་ཆགས་སེམས་ཅན་ཚུ་ཡང་ལེ་ཤ་ཅིག་ར་སྐྱིད་ཉམས་སྐྱོང་སྟེ་སྡོད་ས་མཐོངམ་མས། སྲོག་ཆགས་ཚུ་གི་གྲས་ལས་ང་ཡར་དང་མར་འགྲོ་འགྲུལ་འབད་བའི་སྐབས་ངེ་གི་སེམས་ལུ་དགའ་བ་འབྱུང་བཅུག་མི་ཅིག་འདི་འདི་ནམ་ར་འབད་རུང་ཕྱེམ་ལེ་རིགས་མ་འདྲཝ་ལེ་ཤ་ཅིག་ཨ་རྟག་ར་འདི་ནང་སྤུངས་ཏེ་འཁྱམ་ས་མཐོང་ནི་འདུག། འབྲུག་རྒྱལ་ཁབ་ནང་ཕོ་ཚོད་ཀྱི་གྱངས་ཁ་ལས་དཔྱད་བལྟ་བ་ཅིན་ཕྱེམ་ལེ་རིགས་མ་འདྲཝ་800་དང་900་དེ་ཅིག་གི་བར་ན་ཡོདཔ་སྦེ་བརྩིཝ་ཨིན་མས། ང་བཅས་ར་འབྲུག་པའི་ཁ་སྐད་ནང་ཕྱེམ་ལེ་ཟེར་སྤྱིར་བཏང་གི་མིང་སླབ་སྲོལ་མ་གཏོགས་ཕྱེམ་ལེ་རེ་རེ་གི་མིང་སོ་སོ་སྦེ་བཏགས་ཏེ་མིན་ནུག། ཕྱེམ་ལེ་འདི་དེ་སྦེ་བལྟ་བའི་སྐབས་མི་ཁ་ག་ནི་བ་མཛེས་པའི་གི་སྲོག་ཆགས་ཀྱི་རིགས་ཅིག་ཨིནམ་མ་ཚད་ཕྱི་རྒྱལ་ཁབ་ཀྱི་ལྟ་བཤལཔ་ལ་ལུ་རྒྱལ་ཁབ་ནང་འོང་དགོ་པའི་གི་དམིགས་ཡུལ་ར་ཕྱེམ་ལེ་མ་འདྲཝ་ཚུ་གི་མཛེས་ཆ་བལྟ་བར་འོང་བའི་གི་ལོ་རྒྱུས་འདུག། དེ་ལས་ཆུ་འབབ་ས་ལས་ཐག་མ་རིངམ་ཅིག་གི་ས་ཁར་འགྲོ་འགྲུལ་འབད་དེ་འགྱོཝ་ད་སྤང་སྤང་ལུ་ལྷོད་དོ་ཡོདཔ་ད་ས་ཆ་འདི་ཡང་ཚ་དྲོད་མཐོ་ས་ཅིག་ནང་ཨིན་པའི་གི་ཚོར་སྣང་བྱུངམ་ཨིན་མས། ལགས་སོ་ལགས། ད་ལྟོ་ནཱ་གཞལམ་སྒང་རྫོང་ཁག་སྤང་སྤང་གི་ཏེ་ཁྲོམ་གྱི་ས་ཁོངས་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་མ་པ་ནཱ་ང་ནཱ་འོང་དགོ་པའི་གི་གནད་དོན་འདི་ནཱ་སྤང་སྤང་གི་ཏེ་ས་ཁོངས་ནང་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོང་སྤང་སྤང་ཆུའི་ལམ་སྟོན་ཚོགས་པ་ཟེར་ཏེ་ཨ་ནི་སྤང་སྤང་ཆུ་དང་འདི་གིས་སྦེ་མར་མ་ན་ཟེར་མས་པ་ལགས། ས་ཁོངས་འབད་བ་ཅིན་ཨ་ནཱ་ལས་མར་ཏེ་གྲུ་བཏང་འགྱོ་བའི་གི་ཏེ་ཁོང་སྡེ་ཚན་ཅིག་ཡོད་ཟེར་གོ་ཡི་ས་ལགས། ཚར་གཅིག་ང་ཡང་ཏེ་གྲུ་ནང་འཛུལ་ཏེ་གིས་སྦེ་ཏེ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཚར་གཅིག་བལྟ་བར་འོང་ཡི་ས་ལགས། དེ་འབདཝ་ད་ད་ཁྱིམ་འདི་ཨིན་ན་མ་ཤེས་མས་ལགས། ཚར་གཅིག་འདྲི་སྦེ་བལྟ་དགོ་པས་ལགས། ཡ་སྐུ་གཟུགས་བཟང་པོ་ཨ་མ། ཨ་ནི་ནཱ་སྤང་སྤང་ལུ་ལགས། ཨ་ནི་སྤང་སྤང་ཆུའི་ལམ་སྟོན་ཚོགས་པ་ཟེར་གྲུ་བཏང་ས་ཅིག་ཡོད་ལོ་སྨོ། ག་ཏེ་འབད་ནི། ཡོད་ལགས། ཨ་ནཱ་ལས་བཞེངས་ད་ཨ་ནཱ་ར་ཨིན་ལགས། ཡ་ལགས་སོ་ཨ་མ། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ། ཁོང་གིས་ནཱ་ཨ་ནི་སྤང་སྤང་ཆུའི་ལམ་སྟོན་ཚོགས་པ་གི་བརྡ་བྱང་བཟུམ་ཅིག་ཨ་ནི་ཨིན་མས་པ་ལགས། ཨ་ནི་བརྡ་བྱང་གུ་ལུ་བཀོད་དོ་བཟུམ་འབད་བ་ཅིན་ང་བཅས་ཀྱིས་དང་པ་ར་ཏེ་ཨ་ནི་གྲུ་བཏང་ནི་གི་ལགས། མར་ཆུ་ནང་ལས་ཕར་གྲུ་བཏང་འགྱོ་ནི་ནི་བཟུམ་སྦེ་ཀ་ཡག་ཨ་ནི་ཡང་ཏེ་མི་རེ་རེ་སྦེ་གྲུ་བཏང་འགྱོ་ནི་ཨིན་མས་པ་ལགས། ནི་བཟུམ་སྦེ་ང་བཅས་རང་བཞིན་གནས་སྟངས་དང་འབྲེལ་བའི་གི་ཏེ་ལྟ་བཤལ་ནང་འོང་སྟེ་གིས་སྦེ་བྱ་དང་སེམས་ཅན་འདི་ཚུ་བལྟ་ནི་གི་གོ་སྐབས། ནི་བཟུམ་སྦེ་བའིཀ་བཏང་འགྱོ་ནི་གི། ནི་བཟུམ་སྦེ་ད་ང་བཅས་ཀྱིས་སྡེ་ཚན་སྦེ་བཟོ་སྟེ་གིས་སྦེ་གྲུ་བཏང་འགྱོ་ནི་གི། འདི་གིས་ཡང་མ་ཚད་པར་ད་རུང་ང་བཅས་གུར་བཅག་སྟེ་གིས་སྦེ་ཏེ་ཀེམཔ་ཟེར་སླབ་མས་ལགས། ཀེམཔ་རྐྱབ་སྟེ་གིས་སྦེ་ཏེ་ས་ཁོངས་འདི་ནང་ལས་སྦེ་སྡོད་དེ་གིས་སྦེ་རང་གི་བཟའ་ཚང་ཆ་རོགས་ག་ཡོད་དེ་འབད་ས་ཅི་རུང་སྤྲོ་བ་སྟོན་ནི་གི་ལས་སྣ་མ་འདྲཝ་ལེ་ཤ་ཅིག་ར་བརྩམས་ཏེ་ཡོདཔ་ཨིན་མས་ལགས། ཏེ་ག་ལས་བཀོད་དེ་འབད་ས་ཅི་རུང་ནཱ་ནཱ་ཚར་གཅིག་གོ་རིམ་འཐབ་མི་དང་གཅིག་ཁར་ཚར་གཅིག་བལྟ་གེ་མས་ལགས། ག་དེ་སྦེ་ཡོད་ག་ལགས། ཡ་སྐུ་གཟུགས་བཟང་པོ། ལགས་སོ། སྐུ་གཟུགས་བཟང་པོ། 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 ནཱ་ཨིན་མས་སྨོ་ལགས། ལུ་ཀི་ལས། ཨིན་ལགས། ཨིན་ལགས། ནཱ་གི་མཚན་འདི་གུ་ཡང་དེ་འབདཝ་ད་ཡིག་ཚང་དང་ཨ་ནི་མཚན་མ་འདྲཝ་ལགས་ཧ་ཅང་ཅིག་ས། ཁོ་གི་མིང་ཀིན་ལེ་ཟེར་སླབ་མས། སྤང་སྤང་ཆུའི་ལམ་སྟོན་ཚོགས་པ་གི་ལཱ་ཚུ་ག་ར་ཁོ་གིས་འགོ་འདྲེན་འཐབ་སྟེ་འབད་དོ་ཡོདཔ་ཨིན་མས། ནཱ་གི་སྤང་སྤང་གི་ང་བཅས་ལུ་མར་ཆུ་དང་འདི་གིས་སྦེ་གྲུ་བཏང་ནི་གི་ནཱ་འགོ་འདྲེན་ནཱ་གིས་འཐབ་ཨིན་སྨོ་ལགས། ཨིན་ལགས། ཨིན། ང་བཅས་ནཱ་མི་སྡེ་ནང་ཅིག་བཟོ་སྟེ་ཡོད་པ་ལགས། གཙོ་བོ་ར་མ་གཞི་ང་བཅས་ཀྱི་ནཱ་ང་བཅས་ལྟ་བཤལ་པ་འདི་ཚུ་སྨོ་ལགས། ནཱ་འོངམ་ད་ལུ་ཏེ་སྤྲོ་བ་སོ་སོ་སྦེ་སྟོན་ནི་གི་དོན་ལུ་ང་བཅས་ཆུ་ནང་ལས་ནཱ་གྲུ་གི་སྐྱེལ་འདྲེན་ཅིག་ང་བཅས་ཀྱིས་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི། ལགས་སོ། འབྲུག་པའི་མི་ཚུ་ལུ་ཏེ་4500་སྦེ་ང་བཅས་བཏང་པས་ལགས། ལགས་སོ། ལགས་སོ། བཏུབ་ལགས། ལགས་སོ། ཨ་ནི་འབད་བ་ཅིན་སྨོ་ལགས་ང་བཅས་ཨ་ནི་བུ་ཀིང་གི་ཕོརམ་ཅིག་ཡོད་པས་ལགས། ལགས་སོ། ད་དེ་འབདཝ་ད་ནཱ་འདི་ཏེ་ང་བཅས་ར་ཕྱི་རྒྱལ་ཁབ་ཀྱི་མི་འོངམ་ད་དེ་ལས་མར་ང་བཅས་ར་སྡེ་ཚན་འདི་གིས་སྤང་སྤང་ལས་སྦེ་མ་ནཱས་ཚུན་སྤྲོ་སྟོན་གྱི་དོན་ལས་འབྲུག་མི་དང་ཕྱིའི་རྒྱལ་ཁབ་ལྟ་བཤལཔ་ག་ར་ལུ་ཞབས་ཏོག་འདི་ཚུ་སྤྲོད་དོ་ཡོདཔ་ཨིན་མས། འཇམ་ཏོང་ཏོ་མེན་མེན་ལགས། སྡེ་ཚན་འདི་ཚུ་གིས་སྤྲོ་སྟོན་གྱི་དོན་ལས་ཕྱི་ཁར་མགྱོནམ་ལྷོདཔ་ཅིག་འཚེར་སྣང་ག་ནི་ཡང་མེད་པར་དུས་ཡུན་ཐུང་ཀུ་ཅིག་གི་ནང་འཁོད་ལུ་ར་ཞབས་ཏོག་འདི་གྲ་སྒྲིག་འབདཝ་མས། ཅིག་སྒྲིག་ལམ་རྣམ་གཞག་གི་ཐོག་ལས་སྦེ་ད་དཔེ་ཅིག་སྟོན་དགོ་པས་ཟེར་ན་ང་ཡང་ད་མར་ཆུ་ནང་འཛུལ་བའི་སྒང་ལས་ཐེངས་གཅིག་ནང་ཆུ་གང་སྟེ་མར་ཐིམ་འགྱོ་ནི་གི་ཉེན་ཁ་སྦོམ་འདུག་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ཨ་ནི་འདི་སྲོག་སྐྱབས་ཀྱི་སྨོ་ལགས། ཇེ་ཀེཊ་ལགས། ཏེ་ཨ་ནི་གྱོན་པ་ཅིན་ང་བཅས་ཀྱིས་མར་ཆུ་ནང་ཐིམ་མི་འགྱོ་ནི་མེད་པ་ལགས། ཨ་ནི་ཅིག་གྱོན་དེ་ལས་མགུ་འདི་ཕྱེ་བཞག་ནི་བཟུམ་སྦེ་ང་བཅས་ཀྱིས་མགུ་ཏོ་ལུ་ཞྭམོ་ཅིག་བཙུགས་འབདཝ་ད་ལུ་ཨ་ནི་འདི་མགུ་ཏོ་རྡོ་གུ་བརྡུང་རུང་ ཏེ་ག་རི་ཡང་མི་འབད་ནི་གི་ཨ་ནི་ང་བཅས་ཀྱི་ཏེ་ཨ་ནི་ཅ་ལ་ཅིག་མེད་པ་ལགས། ཨ་ནི་འབད་ནི་འདི་གིས་ད་སྒོ་འདི་ཕྱེ་ཨ་ནི་གྱོན་སྦེ་ཏེ་ང་ཡང་ཁོང་དང་གཅིག་ཁར་བླུག་དགོ་པས་ལགས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ནཱ་བུ་ལུ་པེ་ཌལ་རེ་རེ་བྱིན་མི་འདི་ད་རིས་ག་ར་ང་བཅས་པེ་ཌལ་རེཕ་ཊིང་ལུ་འོང་པ་ལགས། འདི་པེ་ཌལ་བོཊ་ཨིན་མས་ལགས། ཨ་ནི་འབད་ནི་གིས་པེ་ཌལ་རེཕ་ཊིང་ནང་འདི་what we need, it's totally we need teamwork ལགས། མིང་འདི་སྦྲང་མི་ཆུ་ཟེར་སླབ་ཨིན་ལགས། ཏེ་རྫོང་ཁ་ནང་འབད་བ་ཅིན་མོ། ཏེ་ང་བཅས་ཀྱིས་འབད་བ་ཅིན་ཨ་མ་གོ་རེ་ལགས་འོང་ལགས། ལོ་ཀལ་ཨ་ནི་ནང་ཏེ་ཌའི་ལེཀཊ་འདི་ཨ་མ་གོ་རེ་ལགས། ས་གནས་ནང་འབྲུག་གི་ཆུ་ཆེན་བཞི་འཛོམས་སའི་གཙང་ཆུ་སྦོམ་ཤོས་ཅིག་འབདཝ་ལས་འབྲུག་ནང་གཟིགས་ཏེ་འགྱོ་ནི་འདི་འདྲོག་སི་སི་ཅིག་སྦེ་མཐོང་དོ་ཡོདཔ་ཨིན་རུང་འགྲེམས་སྟོན་པ་ལུ་ལེགས་ཤོམ་སྦེ་ཉན་པའི་ཤུལ་ལས་འབྲུག་ནང་གཟིགས་ནི་འདི་འདྲོག་ནི་མེད་པར་ཧིང་སྐལ་ར་ས་ལངས་ཏེ་དུས་ཡུན་ཐུང་ཀུ་ཅིག་ར་སྒུག་མ་ཚུགས་པའི་གི་ཚོར་སྣང་ཅིག་ཤར་ནི་འདུག། So your left leg ལགས། Sorry, right leg ལགས། It should be under ལགས། One cylinder ལགས། ཕྲོནཊ་གི་རྒྱབ་ཁ་གི་ཨེང་གལ་འདི་ལོག་རྐྱབ་ཤོག་གོ་ལགས། ཨ་ནི་ནཱ་ད་རུང་ནཱ་བོ་ཏི་རི་བྱིན་ནི་ལུ་སཔོརཊ་འབད་ཤོག་གོ་ལགས། ཁོང་གིས་མ་པ་ལས་འགྱོ་མི་ཚུགས་ལགས། So usually ལགས། གའིཌ་གིས་ཀོ་མེནཌ་གསུམ་བྱིན་ནི་ཨིན་ལགས། ཏེ་གའིཌ་མེན་གའིཌ་འདི་ཁོ་རྒྱབ་ཁར་སྡོད་འོང་པ་ལགས། ཨ་ནི་ག་གའིཌ་གིས་ཨོ་ཀེ་ཊིམ་ཕོར་ཝརཌ་སླབ་ད་ལུ། ཕོར་ཝརཌ་སླབ་ད་ལུ། You should ཏེ་རང་གི་བོ་ཌི་འདུག་མེན་ན་ལགས། རང་གི་ལགས་གཟུགས་གདོང་ཁར་འབད། ཏེ་ཨ་ནི་བླེཌ་སླབ་མི་འདི་ལགས། བླེཌ་འདི་ནང་ན་བཙུགས། རྒྱབ་ཁར་ད་འཐེན་འབག་ནི་ལགས། ལགས་གལ་སྲིད་ག་དེམ་ཅིག་སྦེ་ཆུ་ནང་ན་རེ་ཞིག་སྐབས་འཐེན་འགྱོ་ནི་གི་ཅཱནསི་ཡོད་པ་ལགས། ཧའི་ཅཱནསི་འཐེན་འགྱོ་ནི་གི་ཅིག་ཝའིཌ་པོ་ཟི་ཤན་སུ་ཝིམ་པོ་ཟི་ཤན་ཟེར། ཨ་ནི་འདི་ག་དེ་སྨོ་ག་དེ་འབད་ནི་སྨོ་སླབ་པ་ཅིན་ཧེཌ་ལགས་མགུ་ཏོ་འདི་ཡར་ཁ་ཐུག། And your two leg ལགས་མར་ཌའུན། ཡ་ལགས་སོ། ང་བཅས་འགྱོ་དོ་སྨ་རེ་ད་འབདན་ལགས། ད་གདོང་ཁ་ལུ་ང་བཅས་འབྲུག་གཉིས་དེ་ཅིག་ཡོད་པས་ལགས། ད་ཆུང་ཀུ་ཅིག་ཟེརཝ་ད་ལུ་ང་བཅས་འབྲུག་གསུམ་དེ་ཅིག་གཅིག་ཁར་འགྱོ་དོ་ལགས། ཨ་ནི་འབདཝ་ད་གདོང་ཁ་མི་13་དེ་ཅིག་རྒྱབ་ཁ་ལུ་མི་ཧ་ལམ་དགུ་བརྒྱད་དེ་ཅིག་འདུག་ལགས། ད་ག་དེ་ཡོདཔ་ཨིན་ན་མ་པ་ད་ང་བཅས་ཀྱི་འགྲེམས་སྟོན་པ་དེ་གིས་ལེགས་ཤོམ་སྦེ་ར་གསུངས་ཏེ་ལགས། ཉེན་ཁ་མེད་པའི་གི་སྒོ་ལས། ད་ཉེན་ཁ་ཡོད་ག་མེད་ག་དེ་ང་བཅས་ནཱ་ལས་མར་འགྱོ་ད་ཙམ་ཅིག་ཞུ་ཚུགས་ནི་མས་ཡ་ཟེར་ཞུ་ནི་ལགས། འབྲུག་ནང་གཟིགས་ཏེ་འགྱོ་བའི་ཚེ་ཁྲིད་ཀྱིས་སྦེ་བཏང་ནི་མེན་པར་འཛིན་བྱ་གིས་དཀྲོགས་ཏེ་འགྱོ་དགོཔ་ལས་འདི་ནང་གཟིགས་མི་ག་ར་གིས་གྲུ་བཏང་མི་གི་སྐད་ཆ་དང་བསྟུན་འཛིན་བྱ་འདི་དཀྲོག་དགོཔ་ཨིན་མས། ལགས་སོ། ད་ནངས་པ་ས་འགོ་བཙུགས་ས་འདི་འགོ་བཙུགས་ས་འདི་ཨ་ནི་ང་བཅས་ཀྱི་ཟམ་ཆུང་ཀུ་ཅིག་ཏེ་ལྟག་ལུ་ཡོད་པའི་ཟམ་ཆུང་ཀུ་འདི་ཏེ་དྲག་ཤོས་20་ཀ་གིས་རྐྱབ་གནང་མི་གི་ཟམ་པ་ཨ་ནཱ་ལས་མར་འགོ་བཙུགས་པས་ཟེར་ཞུ་ནི་ལགས། ཏེ་ཤུལ་ལས་ཙམ་ཅིག་ཨ་ནི་གདོང་མ་གི་ཨ་ནི་ཟམ་པ་སྦོམ་འདི་ཤུལ་ལས་ཙམ་ཅིག་ཏེ་རྐྱབ་ནུག་པ་ལགས། ད་ད་རིས་འབད་བ་ཅིན་ང་བཅས་གཞན་དང་མ་འདྲ་བའི་གི་སྤྲོ་བ་བྱུང་དོ་ཟེར་ཞུ་ནི་ལགས། ང་བཅས་ཀྱི་པའི་ལོཊ་ཟེར་གདོང་ཁར་ཉེན་ཁ་འདི་ཚུ་ག་དེ་སྦེ་ཡོད་ག་མེད་ག་བལྟ་ནི་གི་དོན་ལས་ཨ་མ་ང་བཅས་ཀྱི་ཆ་རོགས་ཅིག་གདོང་ཁར་འགྱོ་དོ་ཟེར་ཞུ་ནི་ལགས། ཨ་མ་ལགས་གཟིགས་ཤིག་ལགས། ཁྱོད་ནི་རྒྱ་མཚོ་ལ་ཕར་ཁ། ང་ནི་རྒྱ་མཚོ་ལ་ཚུར་ཁ། ལས་དང་སྨོན་ལམ་ཡོད་ན་རྒྱ་མཚོ་གུ་ལུ། གྲུ་བཏངམ་ད་ཉེན་ཁ་སྦོམ་ཤོས་ར་ཆེ་ཤོས་ར་ཨ་ནི་ས་ཁོངས་ནང་ལས་ཕར་ཨིན་ལགས། གཟིགས་ཤིག་ལགས། འཛིན་བྱ་འདི་མཉམ་གཅིག་སྦེ་དཀྲོག་མ་ཚུགས་པ་ཅིན་རང་འགྱོ་སའི་ལམ་བདའ་འགྱོ་ནི་མེན་པར་པད་ཀོ་གིས་ར་སྡོད་དོ་ཡོདཔ་ལས་ཨ་ནི་འཛིན་བྱ་འདི་ནི་བཟུམ་མའི་འབྲུག་གི་ཁྲིའམ་ཨམ་ཟེར་རུང་ང་བཅས་ག་ར་གིས་ཚ་ངེས་བཏོན་ཏེ་འཛིན་བྱ་འདི་གཅིག་ཁར་དཀྲོག་ནི་འདི་ཁག་ཆེ་བས། གྲུ་བཏང་སྟེ་འགྱོ་བའི་ལམ་དང་གཙང་ཆུའི་གཡས་དང་གཡོན་ལས་ཕར་རི་དྭགས་སེམས་ཅན་ཚུ་དཀྲོག་མི་ག་ཡང་མེད་པར་འབབ་ཕེ་ཏོག་ཏོ་སྦེ་སྐྱིད་ཉམས་སྐྱོང་སྟེ་མཐོངམ་མས། ང་བཅས་འགྱོ་སའི་ལམ་བདའ་སྐྱ་དཀར་གསེར་གྱི་མདོག་ཅན་དང་སྐྱ་དཀར་ཐལ་ལྕགས་ཚམ་ཅིག་འབད་མི་ལྷ་ ལྷམ་པ་གཉིས་དེ་ཅིག་གིས་མ་ནཱས་ཀྱི་གླིང་གའི་ས་ཁོངས་ནང་འཛུལ་བའི་བསུ་བ་འབད་དོ་བཟུམ་ཅིག་གི་ཚོར་སྣང་ཡང་བྱུངམ་མས། ང་བཅས་རའི་འཇིག་རྟེན་པའི་རྣམ་རྟོག་ལས་སྐྱ་དཀར་འདི་ལམ་ཁར་ཆདཔ་འདྲཝ་ཅིག་འབད་བ་ཅིན་ཁ་རྗེ་བཟང་བའི་རྟགས་མཚན་སྦེ་བརྩི་དོ་ཡོདཔ་ལས་གླིང་ག་འདི་ནང་ང་དང་ངེ་གི་སྡེ་ཚན་ཚུ་ད་རེས་སེམས་ཅན་མ་འདྲཝ་ལེ་ཤ་ཅིག་ར་མཐོང་ཚུགས་པའི་གི་རེ་བ་ཡོད། ད་རེས་ཆུ་འཛོམས་ས་ལགས། ཏེ་ཕར་ལས་འོང་མི་འདི་ལགས་ཆུ། གྲང་མི་ཆུ། གྲང་མི་ཆུ་ལགས། གྲང་མི་ཆུ་ལགས། འདི་སྦོམ་སམ་ཅིག་འདུག་པ་སྨོ་ལགས། ཏེ་ཨ་ནི་གཡས་ཁ་ཐུག་ལས་འོང་མི་འདི་ལགས། མང་སྡེ་ཆུ། མང་སྡེ་ཆུ་དང་ལྕམ་མཁར་ཆུ་སྨོ་ལགས། ལྕམ་མཁར་ཆུ། ཆུ་འཛོམས་ས་འདི་ཨ་ནཱ་ཨིན་མས་ལགས། པན་སྦང་ལས་དུས་ཡུན་དུམ་གྲ་ཅིག་འགྱོཝ་ད་མང་སྡེ་ཆུ་དང་ཀུ་རི་ཆུ་གི་གཙང་ཆུ་འཛོམས་ས་ལྷོད་དོ་ཡོདཔ་ལས་འདི་ཁ་ལས་ད་རུང་ར་ཧེ་མ་བ་ལྷགཔ་སྦེ་གཙང་ཆུ་འདི་སྦོམ་འགྱོ་བའི་ཐོག་ཁར་གྲུ་བཏང་འགྱོཝ་ད་ཧིང་སྐལ་ར་སྤྲོ་བ་སྦོམ་འདུག། ད་ནཱ་ལས་མར་བསྐྱོད་དེ་གི་སྦེ་ང་བཅས་ཀྱིས་ད་ཁོང་བཀག་དམ་ཡོད་པའི་གི་ས་ཁོངས་ནང་ན་གཟིགས་ནི་གི་གཟིགས་ཐབས་མ་ཆོག་པའི་གི་ས་ཁོངས་མེད་པ་ལགས། ཏེ་ག་ཅི་སྨོ་ཟེར་བ་ཅིན་མ་ནཱས་ཀྱི་འདི་ང་བཅས་རྒྱལ་ཡོངས་གླིང་ག་ཏེ་ཨ་ནི་འབད་ནི་འདི་གིས་སེམས་ཅན་འཁྱམས་སྡོད་སའི་གི་ས་ཁོངས་ངོ་མ་ཅིག་ཨ་ནི་འབད་དོ་ལགས། ད་ཨ་ནི་ལས་ཕར་ཚུར་ཁ་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་སྣུམ་འཁོར་གྱི་ལམ་ཅིག་འདུག་པ་སྨོ་ལགས། སྣུམ་འཁོར་ལམ་ཀི་ལོ་མི་ཊར་འབད་བ་ཅིན་ཀི་ལོ་མི་ཊར་10་ཐམ་དེ་ཅིག་ཡོད་པའི་གི་ལོ་རྒྱུས་འདུག་ལགས། ད་ཨ་ནཱ་ལས་ཕར་མི་འདི་ཚུ་རྒྱུན་འགྲུལ་འཐབ་སྟེ་གི་སྦེ་སེམས་ཅན་བལྟ་མི་དང་བྱ་པ་བལྟ་མི་ག་ཅི་ར་འབད་དེ་འབད་ས་ཅིག་ཨ་ནཱ་ལས་འཛུལ་མ་གཏོགས་ཅིག་ཚུར་ཁ་ཐུག་མེད་པའི་གི་ལོ་རྒྱུས་ཨིན་སྨོ་ལགས། ཆུ་ཚད་འབད་བ་ཅིན་ཆུ་ཚད་སྐར་མ་32་ཅིག་ཁར་འབད་སྨོ་ལགས། ཨ་ནི་འབདཝ་ད་ལུ་ཉེན་ཁ་ཆེ་བའི་གི་ས་ཁོངས་འདི་ག་ཏེ་ཡང་མ་མཐོང་ལགས། ཏེ་ང་བཅས་ནཱ་གཟིགསཔ་འདྲཝ་ཅིག་འབད་བ་ཅིན་ཨམ་སྲུ་འདི་བཟུམ་མའི་ཕོ་རྒྱས་རྐྱངམ་ཅིག་མ་ཚད་པར་ང་བཅས་ཨ་ལོ་འདི་ཚུ་ཡང་ཡོད་པས་ལགས། ཨ་ནི་འབདཝ་ད་ལུ་ཉེན་ཁ་ཅིག་མིན་ནུག་ཟེར་ཞུ་ནི་ལགས། གྲུ་བཏང་འགྱོ་བའི་སྐབས་པན་སྦང་ལས་ཕྲང་ཕྲང་ས་ར་མ་ནཱས་ཁ་ཐུག་ལུ་འགྱོ་ནི་མེན་པར་ཁྲལ་ཁྲལ་ར་གྲུའི་ཕྱི་ཁར་ཐོན་ཞིནམ་ལས་མཐའ་འཁོར་གནས་སྟངས་དང་འབྲེལ་བ་འཐབ་སྟེ་བཟའ་ནི་འཐུང་ནི་ཡོད་རུང་དགའ་སྤྲོའི་ལོངས་སྤྱོད་དེ་འགྱོ་ནི་གི་གོ་སྐབས་འདུག། ད་ང་བཅས་ནཱ་ཡར་འོངམ་ད་ལུ་ལགས། ད་ལམ་ང་བཅས་ཀྱི་ཆུ་གི་གཡས་དང་གཡོན་ལས་ཕར་ཡང་ཤིང་འདི་ཚུ་ཡང་ག་ནི་བ་རྒྱ་ཆེ་ཏོག་མས། ཏེ་བར་ན་ལས་ཕར་ཡང་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་འདུག་ཟེར་ཞུ་ནི་ལགས། ཆརཔ་ཅིག་སྐད་རྐྱབ་ཞབས་བྲོ་འཐེན་སྦེ་ལགས། སྨོ་ཁྱོད་ག་དེ་སྦེ་སྤྲོ་བ་བྱུང་དོ་ག་ད་རེས། ཨིན་ན། ཨ་ནི་འདི་བྱ་སྒོ་ཟེར་སླབ་མི་འདི་ཨིན། འབྲུག་ལུ་འབད་བ་ཅིན་བྱ་སྒོ་ལྷམ་པ་མ་འདྲཝ་བཞི་དེ་ཅིག་ཡོདཔ་ལས་ག་ར་མ་ནཱས་ཀྱི་གླིང་ཀ་ནང་མཐོང་ཚུགསཔ་ཨིན་མས། བྱ་སྒོ་སྦོམ་ཤོས་འདི་དེ་སྦེ་བལྟ་བའི་སྐབས་གཟི་བརྗིད་ཆེ་ཏོག་ཏོ་སྦེ་མཐོངམ་མ་ཚད་བྱ་འདི་གི་མཆུ་ཏོ་དང་གཤོག་པ་དེ་ལས་མཇུག་མ་ཚུ་ལུ་བལྟཝ་ད་ག་ནི་བ་མཛེས་བྱད་དང་ལྡནམ་སྦེ་མཐོང་ནི་འདུག། པན་སྦང་ལས་རྒྱལ་མཚམས་ཁ་ཐུག་ལུ་འགྱོཝ་ད་གཡས་གཡོན་ལུ་ཡོད་པའི་རི་དེ་ཚུ་ཡང་ཐུང་སུ་ཐུང་སུ་འགྱོ་ས་མཐོངམ་ལས་རྒྱ་གར་གྱི་ས་མཚམས་ཁར་ལྷོད་པའི་རྟགས་མཚན་ཅིག་འོང་ནི་མས། ད་རིས་ང་དང་ངེ་གི་སྡེ་ཚན་ཚུ་གཙང་ཆུའི་གཡས་གཡོན་ལས་སེམས་ཅན་མ་འདྲཝ་ལེ་ཤ་བལྟ་ནི་གི་གོ་སྐབས་ཐོབ་ཅི། དེ་སྦེ་གོ་སྐབས་ཐོབ་མི་འདི་ད་ཅི་སྐྱ་དཀར་ལྷམ་པ་མ་འདྲཝ་གཉིས་དེ་ཅིག་ལམ་ཁར་ཕྱད་ནི་འདི་གིས་ང་བཅས་ཚུ་ཁ་རྗེ་འབག་འབག་འོང་ནི་ཨིན་མས་ཟེར་མནོ་བསམ་བཏངམ་མས། ང་བཅས་ལམ་འགྲུལ་འབད་དེ་འགྱོ་བའི་སྐབས་སེམས་ཅན་གྱི་གྲས་ལས་མཇུག་ར་གླངམོ་ཆེ་དང་མ་ཧེ་གཉིས་མཐོང་ཅི། ས་ཁོངས་ནང་འགྱོ་བལྟཝ་ད་མ་ཧེ་མོ་ཚུ་མང་ཤོས་ར་ཕྱུ་གུ་དང་གཅིག་ཁར་ཁྱུ་སྦེ་སྡོད་ས་མཐོངམ་ཨིན་རུང་མ་ཧེ་ཕོ་ཚུ་འབད་བ་ཅིན་མང་ཤོས་ར་རང་རང་སོ་སོ་སྦེ་ཕོ་རྐྱང་གི་ཐོག་ལས་འཁྱམས་སྡོད་པའི་གི་ལོ་རྒྱུས་ཨིན་མས། མ་ནཱས་ཀྱི་གླིང་ཀ་ནང་འབད་བ་ཅིན་གླངམོ་ཆེ་དང་མ་ཧེ་མཐོང་ནི་འདི་དཀའ་ངལ་སྦོམ་ཅིག་མེན་པའི་གི་ལོ་རྒྱུས་འདུག། སེམས་ཅན་འདི་ཚུ་བལྟ་ནི་གི་རེ་འདོད་རེ་ཡོད་པ་ཅིན་ས་ཁོངས་འདི་མ་ཧེ་དང་གླངམོ་ཆེ་ཚུ་འཁྱམས་སྡོད་པའི་གི་ས་ཁོངས་ངོ་མ་ཅིག་ཨིན་མས་ཟེར་ཞུ་ནི། Yeah, yeah, swimming interest here. Stop. པན་སྦང་ལས་དུས་ཡུན་སྐར་མ་40་དེ་ཅིག་གྲུ་ནང་འཛུལ་ཏེ་འོངམ་ད་མ་ནཱས་ཀྱི་རི་དྭགས་སྲུང་སྐྱོབ་འབད་སའི་ས་ཁོངས་ནང་ལྷོདཔ་མས། ང་བཅས་འགྱོ་སའི་ལམ་ཁར་རི་དྭགས་སྲུང་སྐྱོབ་ཀྱི་ལས་བྱེདཔ་འདི་ཚུ་ཡང་སེམས་ཅན་ལྟ་རྟོག་འབད་ནི་གི་དོན་ལུ་ཁོང་ཡང་གྲུ་བཏང་སྟེ་གིས་སྦེ་སྐོར་ར་རྐྱབ་ས་མཐོངམ་ཨིན་མས། གྲུ་བཏང་སྟེ་བྱ་དང་སེམས་ཅན་ཚུ་རྣམ་པ་སྣ་ཚོགས་ལྟདམོ་བལྟ་སྟེ་སེམས་བག་ཡངས་ལུ་ཤོར་ཏེ་སྡོད་པའི་བར་ན་ར་ང་བཅས་ཀྱི་སྤྲོ་བ་ཅན་གྱི་ལམ་འགྲུལ་འདི་རྫོགས་སོ་ནུག། མ་ནཱས་ནང་འོངམ་འདྲཝ་ཅིག་འབད་བ་ཅིན་ནི་བཟུམ་སྦེ་ཏེ་མ་ནཱས་ནང་ཡོད་པའི་གི་ཆུ་གི་ཐོག་ཁ་ལས་ཕར་གྲུ་བཏང་སྟེ་གིས་སྦེ་འོང་ནི་འདི་ག་འབད་དེ་འབད་ས་ཅི་རུང་ཐུགས་ལས་ཡལ་མ་སོང་ཟེར་ཞུ་ནི། ང་ནི་གནམ་མེད་ས་མེད་སྤྲོ་བ་བྱུང་ཡི། དཀར་ཆ་ནག་ཏ་ཧ་ལ། ཝའི་ཝའི་ཝའི། ཨ་མ། ག་ཅི་ར་འབད་ཡི་ཟེར། ཤིང་བཙུགས་ཞིནམ་ལས་ཆུ་བླུག་པའི་དེ་ལགས་མི་མཐོང་བོ། མ་པ་འདི་ཁྱོད་ཀྱིས་ཤིང་བཙུགས་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཤིང་བཙུགས་ས་གི་ས་གོ་འདི་འབདན་འཛོལ་ར་འཛོལ་སོ་ནུག་སྨ་རེ། ག་དེ་སྦེ་ཨིན་ན་དེ་སྨོ་ལགས། ཁྱོད་ཀྱིས་སྟོང་ཕུ་གི་ར་ཏོ་འདི་སྒྲིང་སྒྲིང་སྦེ་བཏགས། ཁྱོད་ཀྱི་ཤིང་འདི་ནཱ་ལས་ཡར་ད་གོ་ལེ་གོ་ལེ་གོ་ལེ་སྦེ་སྦོམ་འགྱོ་བའི་སྒང་ལས་ཨའི་ད་གློག་མེ་གི་ཐགཔ་འདི་ལུ་གནམ་མེད་ས་མེད་གནོད་པ་སྦོམ་ར་འདུག། ད་དེ་བ་འདི་ཉེན་ཁ་ག་ནི་ཡང་མེད་པའི་ས་གོ་ཅིག་ནང་ལུ་སྦེ་སྦེ་བཙུགས་ད་སྨ་རེ། ང་འཛོལ་ར་འཛོལ་སོ་ནུག་ལགས། དགོངསམ་མ་ཁྲེལ་ལགས། མ་པ་གཞན་ཁྱོད་ར་ལུ་བལྟ་བ་ཅིན་འདི་ཧིང་ཚ་ཁ་ཁ་སྦེ་གོ་བ་བརྡ་སྤྲོད་འབད་བར་ཁྲེལ་ཁྲེལ་ར་འོང་དགོ་མནོ་སི་སི་འདུག། ཏེ་ད་རིས་ང་གཞན་ཁར་འགྱོ་དགོ་པས། ཡར་སོ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་འོག་གི་ཁ་རླངས་རྫས་འཕྲུལ་ཨམ་ལས་བོང་སྡེ་མ་རྒྱལ་སྲུང་ཨེ་ཀ་ཌ་མི་གི་གློག་ཐག་ཀེ་བི་33གསརཔ་སྤྲིང་ཡོད་མི་དེ་སྤྱི་ཟླ་བདུན་པའི་སྤྱི་ཚེས་2རེས་གཟའ་ཉིམ་དྲོ་པ་ཆུ་ཚོད་10ལས་གློག་མེའི་ཨམ་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་གྱི་ཚེ་སྲོག་ལུ་གནོད་ཉེན་མི་འབྱུང་ནིའི་དོན་ལུ་གློག་ཐག་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་གལ་ཏེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་གཏེར་བཟོ་རིགཔ་གི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་10གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་ཡོངས་ཁྱབ་འཛིན་སྐྱོང་པ་ལས་འཛིན་གྱི་ཞབས་ཏོག་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཅི་ཅི་ཤོག། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྐྱབ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རེ་བ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྐྱབ་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆེ་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནི་སྦེ་ར་མཛད་གནང་སྨ་རེ་ལགས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་འགྱོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཁྱོད་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་པོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་འོང་། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་ནུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ནཱ་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧུད་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་དང་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་གི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་ལྔ་སྲུང་ངོ་ཚབ་གཉིས་དང་གློག་མེ་བཙུགས་མི་གཅིག་ཨེ་སི་འཕྲུལ་རིགཔ་གཅིག་དེ་ལས་ཤིང་བཟོ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ལྔ་སྲུང་ངོ་ཚབ་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་དང་གཞན་མི་ས་སྟོང་ཚུ་གི་དོན་ལུ་སློབ་རིམ་བརྒྱད་པ་མཐར་འཁྱོལ་བའི་ཁར་བཟོ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་འདྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུག་ནི་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་བདུན་པའི་སྤྱི་ཚེས་10ཉིན་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་བཟོ་བཀོད་དང་ཨ་མོ་ཆུ་ས་གནས་ས་གོ་འཆར་གཞིའི་རྟེན་གཞི་བཟོ་བཀོད་ཁ་གསལ་དེ་ཟིན་བྲིས་མཐའ་དཔྱད་ནང་ལྷོད་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་སྤྱི་ཟླ་བདུན་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9དང་སྐར་མ་30ལུ་ཚོགས་ནི་ཟེར་ཨིན་མས། དེ་འབདཝ་ལས་ཨ་མོ་ཆུ་ས་གནས་ས་གོ་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་དང་འདོད་ཅན་གྱི་གཞུང་དང་སྒེར་ལས་འཛིན་དེ་ལས་བཟོ་གྲྭ་ཚུ་གིས་ཡང་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17765501དང་ཡང་17253695གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་སེར་ཡོངས་ཀྱི་དོན་ལུ་མཱསི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ལས་རིམ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་འགོ་བཙུགས་ཡོད་མི་དེ་སྤྱི་ཟླ་བདུན་པའི་གི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིན་མས། ཏེ་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་རྒསཔ་གི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧུན་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་ཨིན་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་CSI་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་NPL་ཡར་སེང་འགྱོ་མི་ལུ་བརྟེན་ཞིནམ་ལས་ད་ལས་ཕར་དངུལ་སྐྱེད་ཁར་བྱིན་ནི་ཚུ་གནས་སྐབས་ཅིག་གི་དོན་ལུ་མཚམས་འཇོག་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་མཉམ་འབྲེལ་མཛད་དེ་ད་རིམ་བཞིན་དུ་སྐྱིན་འགྲུལ་ཚུ་དུས་མཐུན་བཟོ་གནང་དགོཔ་དང་ག་དེ་ཅིག་སྦེ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་མི་ཚུ་གིས་འབད་རུང་ལྷག་ལུས་སྐྱིན་འགྲུལ་ཚུ་དུས་མཐུན་བཟོ་གནང་ཟེར་ཨིན་མས། དེ་ཡང་སྐྱིན་འགྲུལ་དུས་མཐུན་ཚུ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ཨང་000127600093དང་འབྲུག་གི་དངུལ་ཁང་གི་རྩིས་ཁྲ་ཨང་20343341 2དེ་ལས་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཨང་00100155672001དེ་བཟུམ་སྦེ་ར་དངུལ་བྱང་གི་ཐོག་ལས་ཨིན་པ་ཅིན་ཉེ་འདབས་ཀྱི་རྒྱལ་ཡོངས་CSI་གོང་འཕེལ་དངུལ་ཁང་དང་ཡང་ན་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་སྤྲོད་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་ཚུ་དུས་མཐུན་མ་བཟོ་བ་ཅིན་དངུལ་ཁང་གིས་ཁྲིམས་ལུགས་ལྟར་དུ་ངོས་ལེན་འབད་དགོཔ་ཐོན་སྲིད་ཟེར་ཨིནམ་ད་ཁྱོད་ཀྱིས་སྐྱིན་འགྲུལ་ཚུ་བཏབ་པ་ཅིན་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དང་ཡང་ན་སྐྱིན་འགྲུལ་གྱི་རྩིས་ཁྲ་ཚུ་མ་འཛོལ་བར་གསལ་སྟོན་འབད་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་རུང་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་འདི་གིས་གོང་འཕེལ་གྱི་ལས་རིམ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། རྒྱལ་སྤྱི་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཡར་སེང་འགྱོ་དོ་བཟུམ་སྦེ་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཐོབ་མི་འདི་ཡར་སེང་འགྱོ་སྟེ་ར་འདུག། ད་གནས་ཚུལ་ཁ་གསལ། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་མས། ཏེ་ཁོང་ཆ་ཁྱབ་མི་སེར་དང་གཞུང་གི་བར་ན་ཟམ་བཟུམ་སྦེ་ལཱ་འབད་མི་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་འདི་གིས་གོང་འཕེལ་གྱི་ལས་རིམ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་ཁག་ངང་ལམ་ལུ་ཡང་ངོ་ཚབ་ཅིག་མེདཔ་ལས་ཁྲོམ་གོང་འཕེལ་དང་འབྲེལ་བའི་གི་ལཱ་ཚུ་འབད་ནི་ནང་ལུ་གདོང་ལེན་བྱུངམ་མས་ཟེར་བཤད་ཅི། པདྨ་དགའ་ཚལ་ལུ་ངང་ལམ་ཁྲོམ་འདི་ཧེ་མ་རྫོང་ཁག་ཁྲོམ་སྡེ་སྦེ་ངོས་འཛིན་འབད་ནི་གི་འོས་འབབ་ཡོདཔ་སྦེ་རྩིས་ཏེ་ཡོད་རུང་ད་རེས་ཁྲོམ་འདི་བདག་མེད་ཚར་ཅིག་སྦེ་ལུས་ཡོདཔ་ཨིན་མས། ཨིན་རུང་མི་ཚུ་གིས་ནམ་ཅིག་གི་ཚེ་ཁྲོམ་འདི་རྒྱལ་ཁབ་ཀྱི་ཁྲོམ་སྦོམ་ཚུ་བཟུམ་སྦེ་འགྱོ་བའི་རེ་བ་བསྐྱེད་དེ་སྒྲིང་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། ལོ་གཅིག་ཧོང་ལས་ཁྲོམ་འདི་གི་ཁ་ལས་ས་གནས་གཞུང་ནང་ལུ་ངོ་ཚབ་ཅིག་མེད་མི་འདི་གིས་གོང་འཕེལ་གྱི་ལཱ་ལུ་ཐོ་ཕོག་སྟེ་འདུག། ཏེ་སྤྱི་ལོ་2015ལུ་སྤྱི་ཚོགས་ཀྱིས་ངང་ལམ་ཁྲོམ་འདི་པདྨ་དགའ་ཚལ་གྱི་ཡན་ལག་ཁྲོམ་སྦེ་ངོས་འཛིན་གནང་ནུག། ཡར་རྒྱས་འགྱོ་བའི་གི་ནམ་དུས་ལུ་ད་ལཱ་ཆམ་ཆིམ་ག་ཅི་ར་འབད་རུང་ད་ང་བཅས་ཀྱི་ནཱ་ཆུ་གི་འབད་རུང་ང་བཅས་ཀྱི་ནཱ་ལམ་སེལ་གྱི་འབད་རུང་ནི་ག་ར་བལྟ་དགོཔ་འདི་འཐུས་མི་ཅིག་མེད་པ་ལས་བརྟེན་ཏེ་གིས་སྦེ་ནི་ག་ར་ལཱ་འདི་འཕྲོ་མཐུད་སྦེ་འབད་མི་ཚུགས་པས་ཟེར་ཞུ་ནི་ཨིན། ང་བཅས་ནཱ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་འཆར་གཞི་གོང་འཕེལ་ལས་སྣ་འདི་ཚུ་ག་ཅི་ར་བརྩམས་ཏེ་ར་འབད་རུང་ར་ཏེ་ནཱ་འཐུས་མི་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་ཚོགས་སྡེ་དང་ལྷག་པར་དུ་རྫོང་ཁག་ཚོགས་འདུ་ལུ་ཡང་ཏེ་ངང་ལམ་ཁྲོམ་སྡེ་དང་ལྷག་པར་དུ་ནཱ་ས་གནས་ཀྱི་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཏེ་ག་ར་ཚུད་མ་ཚུགས་པའི་གི་དཀའ་ངལ་དང་ཏེ་གདོང་ལེན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ད་རེས་ཁྲོམ་འདི་ཁར་ལུ་ཁོང་རའི་ཁ་ཐུག་ལས་ཚོགས་པ་ཅིག་བཏོན་ཏེ་ཡོད་རུང་ས་གནས་གཞུང་གི་ངོ་ཚབ་གཞན་མི་ཚུ་བཟུམ་སྦེ་ཚོགས་པ་གིས་ཁྲོམ་གྱི་ངོ་ཚབ་སྦེ་རྫོང་ཁག་ཚོགས་འདུ་ནང་གྲལ་ཁར་གཏོགས་མི་ཆོགཔ་ཨིན་མས། ཚོགས་པ་འདི་གི་ལཱ་འགན་ཟེར་རུང་ཁྲོམ་གྱི་མི་སེར་ཚུ་ལུ་འཛོམས་འདུ་དང་གཞན་གཞུང་འབྲེལ་གྱི་ལཱ་ཚུ་གི་སྐོར་ལས་བརྡ་སླབ་ནི་འདི་ཨིན་མས། ང་བཅས་ཀྱི་ནཱ་ཚོགས་པ་བདག་དེ་ཅིག་ཁོང་གིས་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ནི་འདི་ཁོང་ར་གིས་ག་འབད་ཚུགས་མི་འདི་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་འཕྲོད་བསྟེན་སྲིད་བྱུས་དང་འབྲེལ་བའི་གི་ནི་ཕྱག་ལཱ་ཚུ་འཐོན་འོངམ་ད་ལུ་ད་ཁོང་ག་ར་ནི་ལུ་གནམ་མེད་ས་མེད་ཅིག་ཉམས་མྱོང་མེད་ནི་འདི་གིས་ནི་ཕྱག་ལཱ་ཚུ་ནི་དང་འབྲེལ་ཏེ་མཛད་མི་ཚུགས་པས་ཟེར་ཞུ་ནི་སྦེ་ཨིན། ཚོང་པ་ཆ་ཁྱབ་ད་རེས་ཁྱིམ་རྐྱབ་པའི་སྒང་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཁྲོམ་སྡེ་ཁ་པ་འབད་དེ་འབད་རུང་ར་ཏེ་ཡར་རྒྱས་གོང་འཕེལ་འདི་གདོང་ཁ་སྦེ་འབདཝ་ད་ལུ་ཏེ་ང་བཅས་ནཱ་ཏེ་ཁྲོམ་སྡེ་ངོ་ཚབ་ཅིག་ཏེ་བཙག་འཐུ་ཅིག་གནང་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ངང་ལམ་གྱི་མི་སེར་ཆ་ཁྱབ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྤྱི་ལོ་2016ལུ་མངོན་མཐོ་ཁྲིམས་ཀྱི་འདུན་ས་གིས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ཚུ་ནང་བཙག་འཐུ་འདི་ཕར་འཕུལ་རྐྱབ་དགོ་པའི་བཀའ་རྒྱ་ཅིག་གནང་བའི་ཤུལ་ལྷན་ཚོགས་ཀྱིས་བཙག་འཐུ་ཚུ་འགོ་འདྲེན་འཐབ་མ་ཚུགས་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལ་བ་ཅིན་ཁོང་གི་འགན་ཁུར་འདི་རྒྱལ་ཁབ་ནང་རང་མོས་དང་རྣམ་དག་གི་བཙག་འཐུ་འགོ་འདྲེན་འཐབ་ནི་འདི་ཨིན་ཟེར་བཤད་ཅི། བཙག་འཐུ་ལྷན་ཚོགས་ཀྱིས་སྦེ་ཨ་ནི་རྫོང་ཁག་ཁྲོམ་སྡེ་ཨིན་ཨ་ནི་ཡན་ལག་ཁྲོམ་སྡེ་ཨིན་ཟེར་ང་བཅས་ཀྱིས་ངོས་འཛིན་འབད་ནི་འདི་ང་བཅས་ལུ་དབང་ཚད་མེད་ཟེར་ཞུ་ནི་སྦེ། ང་བཅས་ཀྱིས་འདི་རོགས་སྤྱི་ཚོགས་ཀྱིས་སྦེ་ཡར་ལས་ཨ་ནི་ཨ་ནི་ས་གོ་ཨ་ནི་ཨ་ནེམ་ཅིག་ཨིན་ཟེར་སླབ་སྦེ་ཏེ་སྤྱི་ཚོགས་ཀྱིས་སྦེ་ངོས་འཛིན་གནང་སྟེ་སྦེ་ང་བཅས་ལུ་བཀའ་རྒྱ་གནང་མི་འདི་དང་འཁྲིལ་ཏེ་སྦེ་དེ་ལས་ཨ་ནི་ཁར་ལུ་ལཱ་འབད་ནི་འདི་འབདན་ཏེ་ང་བཅས་ལུ་དབང་ཆ་ང་བཅས་ལུ་ཡོད། ང་བཅས་འགན་ཁུར་ཨིན། ཏེ་ཨ་ནི་ཁར་ང་བཅས་ཀྱིས་ཕྱག་ཞུ་དོ་ཞུ་ནི་སྦེ། མངོན་མཐོ་ཁྲིམས་ཀྱི་འདུན་ས་ལས་བཙག་འཐུ་ལྷན་ཚོགས་ལུ་གནང་མི་བཀའ་རྒྱ་འདི་ནང་ཁྲོམ་སྡེ་དང་ཡན་ལག་ཁྲོམ་སྡེ་གསརཔ་ཚུ་ནང་ས་གནས་གཞུང་གི་བཙག་འཐུ་འདི་ཕར་འཕུལ་རྐྱབ་དགོཔ་སྦེ་ཨིན་མས། དེ་འབདཝ་ལས་ད་ལས་ཕར་མངོན་མཐོ་ཁྲིམས་ཀྱི་འདུན་ས་ལས་ཡན་ལག་ཁྲོམ་ཚུ་ངོས་འཛིན་འབད་བའི་བཀའ་རྒྱ་ཅིག་མ་གནངམ་ཚུན་ཚོད་ངང་ལམ་ཁྲོམ་ཁ་ལས་ས་གནས་གཞུང་གི་ངོ་ཚབ་ཅིག་མེད་པར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། དགེ་ལེགས་ཕུག་ཁྲོམ་ཁར་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་རུང་ཏེ་སྣུམ་འཁོར་བཞག་སའི་གི་ས་གོ་འདི་ཚད་གཅིག་ལས་བརྒལ་མེདཔ་ཨིན་མས། དེ་གིས་སྦེ་གླ་འཁོར་བཏང་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གླ་འཁོར་བཏང་མི་ཚུ་གིས་སླབ་མི་ནང་ལུ་ས་གོ་ལངམ་སྦེ་མེདཔ་ལས་ཁོང་གི་སྣུམ་འཁོར་ཚུ་ས་གོ་གཞན་ཁ་ལས་ཕར་ཡང་བཞག་དགོཔ་ཐོནམ་མས་ཟེར་བཤད་ཅི། དགེ་ལེགས་ཕུག་ལུ་གླ་འཁོར་300དེ་ཅིག་གི་རྩིས་ཡོདཔ་ད་ཉིནམ་རིམ་ཆད་མེད་པར་གླ་འཁོར་དེད་གཡོགཔ་ཚུ་གླ་འཁོར་བཞག་ས་མ་ཐོབ་པའི་དཀའ་ངལ་བྱུང་སྟེ་སྦེ་འདུག། ཏེ་ད་རེས་དགེ་ལེགས་ཕུག་ཁྲོམ་ཁ་ལུ་ཆུ་ཚོད་འཁོར་ལོའི་གདོང་ཁ་དང་འབྲུག་གི་དངུལ་ཁང་གི་རྒྱབ་ཁར་གླ་འཁོར་150དེ་ཅིག་ལས་བརྒལ་བཞག་སའི་ས་གོ་མེདཔ་ཨིན་མས། དེ་གིས་སྦེ་གཞན་མི་གླ་འཁོར་ཚུ་ཁྲོམ་སྐོར་ར་རྐྱབ་ཅི་ར་ས་གོ་འཚོལ་འགྱོ་དགོ་པས་ཟེར་བཤད་ཅི། གྱངས་ཁ་མང་ནི་འདི་གིས་པར་ཀིང་གི་ཐད་དུ་ལྷོདཔ་ད་ལུ་བཞག་ས་ས་གོ་མེད་པར་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ལྷོད་པའི་སྐབས་སུ་ལུ་ལཱ་ཡང་མི་ཐོབ་པས། གཉིས་པ་ལྷོད་པའི་སྐབས་སུ་ལུ་ཏེ་ལཱ་མ་ཐོབ་སྟེ་འབད་ཟེར་རུང་ཡང་བཞག་ནི་གི་ས་གོ་མེད་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་དོ་ལགས། ཁྲོམ་འདི་ཁ་ཐུག་ལས་དེ་སྦེ་ར་བཀའ་གནང་ཡི། ཏེ་ང་བཅས་དེ་སྦེ་ག་དེ་ཅིག་སྦེ་ཨ་མི་འདི་ང་བཅས་ཀྱི་པར་ཀིང་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ད་ང་བཅས་ཀྱི་ནཱ་ཁྲོམ་གྱི་སྦུག་ན་ཨིན་ལགས་ཨ་ནི་འདི། གཉིས་པ་ཅིག་ལུ་ལྷོདཔ་ད་ལུ་ང་བཅས་ཏེ་ད་མར་ལས་ད་ཕུན་ཚོགས་གླིང་འགྱོ་རུང་འདྲ་བསམ་རྫོང་འགྱོ་རུང་འདྲ་ཏེ་ ཏེ་རྫོང་ཁག་གཞན་ག་ཏེ་ར་འགྱོ་རུང་འབད་རུང་ཏེ་ཨ་མི་ནང་ལུ་སྟབས་བདེ་བས་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཟླཝ་གཉིས་ལྷགཔ་ཅིག་དེ་སྦེ་ར་ཐོན་ནི་ཨིན་རུང་ད་རེས་དགེ་ལེགས་ཕུག་ཁྲོམ་སྡེ་ཡིག་ཚང་གིས་སྣུམ་འཁོར་ཊཱག་བཞག་སའི་ས་གོ་འདི་གླ་འཁོར་བཞག་སའི་ས་གོ་སྦེ་བཟོ་བའི་བསྒང་ར་འདུག། མ་དངུལ་དངུལ་ཀྲམ་ས་ཡ་18་དེ་ཅིག་བཏང་སྟེ་གླ་འཁོར་བཞག་སའི་ས་གོ་བཟོ་མི་འདི་དུས་ཅི་སྤྱི་ཟླ་བརྒྱད་པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་པས། སྣུམ་འཁོར་ཊཱག་བཞག་ས་གི་ས་གོ་ཅིག་ང་བཅས་ད་རེས་ཡར་རྒྱས་བཏང་དོ་ཟེར་ཞུ་ནི་ཨིན་ལགས། ཊེག་སི་བཞག་ས་འདི་ཏེ་དེ་ཡང་ཏེ་ནངས་པ་གནངས་ཚེ་ང་བཅས་ཡར་རྒྱས་འབད་དགོ་ཟེར་ཞུ་ནི་འདི་ག་ར་ཤུབས་ཤུབས་བཏང་ལགས། ཏེ་ཤུབས་འབདཝ་ད་ལུ་ཏེ་ད་རེས་སྣུམ་འཁོར་ཊེག་སི་བཞག་ནི་གི་ས་གོ་ཅིག་ཡང་ཏེ་ད་རེས་ང་བཅས་ཊཱག་པར་ཀིང་ཏེ་ལེགས་ཤོམ་སྦེ་གྲུབ་འབྲས་བྱུང་འབདཝ་ད་ནི་ནཱ་ང་བཅས་ཀྱིས་བཞག་ནི་གོ་སྐབས་ཨིན་ལགས། ཏེ་སྣུམ་འཁོར་བཞག་སའི་ས་གོ་འདི་བཀྲ་ཤིས་གླིང་འདེམས་ཁོངས་ནང་བཟོ་གྲྭ་ཞབས་ཏོག་ལྟེ་བའི་ས་གོ་ནང་ལུ་སྤོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། རྒྱལ་སྤྱི་ནང་ལུ་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ཡང་ཏེ་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཀོ་བིཌ་19་ཐོབ་མི་གསརཔ་མ་ཐོན་པར་ཉིནམ་100་ལྷགཔ་ཅིག་སོང་བའི་ཤུལ་ལུ་ད་རེས་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། འདས་པའི་ཉིན་ཞག་གཅིག་ནང་རྒྱ་གར་ལུ་མི་སྟོང་ཕྲག་17་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་ཡོདཔ་སྦེ་བརྟག་དཔྱད་བྱུང་ནུག། དེ་ཡང་ཁ་ཙ་དང་ཕྱདཔ་ད་ད་རེས་ནད་གཞི་ཐོབ་མི་འདི་སྟོང་ཕྲག་གཅིག་མ་ལངམ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། ཏེ་རྒྱ་གར་གྱི་གསོ་བའི་ལྷན་ཁག་དང་འཁྲིལ་བ་ཅིན་བདུན་ཕྲག་གཉིས་ཀྱི་རིང་ཉིནམ་རེ་ནང་ལུ་ནད་གཞི་ཐོབ་མི་གི་གྱངས་ཁ་འདི་བརྒྱ་ཆ་78་ཀྱི་རྩིས་ཡར་སེང་སོང་སྟེ་ཡོདཔ་ཨིནམ་མ་ཚད་ཤི་རྐྱེན་བྱུང་མི་ཡང་བརྒྱ་ཆ་120་མ་ལངམ་ཅིག་གིས་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་བང་ལ་དེཤ་ལུ་ཡང་ནད་གཞི་ཀོ་བིཌ་19་ཐོབ་མི་ཡར་སེང་སོང་སྟེ་ཡོདཔ་ལས་མི་ཚུ་གིས་ཟ་ཁང་དང་ཚོང་འབྲེལ་ལྟེ་བ་ཚུ་བརྩིས་ཏེ་མི་མང་འཛོམས་ས་ལས་ཕར་ཁ་རས་སྤུ་དགོཔ་སྦེ་སླབ་སྟེ་འདུག། ཏེ་བང་ལ་དེཤ་ལུ་ཁ་ཙ་ཚུན་ཚོད་འབདཝ་ད་ཉིནམ་བཞི་གི་རིང་ཉིནམ་རེ་ལུ་མི་སྟོང་ཕྲག་གཉིས་ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ནད་གཞི་ཐོབ་མི་ཚུ་ཡང་མང་ཤོས་ཅིག་རྒྱལ་ས་ཌ་ཀ་ལུ་ཨིནམ་ད་རྒྱལ་ཁབ་དེ་ནང་ནད་གཞི་ཐོབ་མི་འདི་བརྒྱ་ཆ་15་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་ནད་གཞི་ཐོན་མི་ལས་ཚུར་ད་ལྟོ་ཚུན་ཚོད་བང་ལ་དེཤ་རྒྱལ་ཁབ་ནང་ལུ་མི་ས་ཡ་གཉིས་མ་ལངམ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། དེ་ལས་ཐའི་ལེནཌ་རྒྱལ་ཁབ་ནང་ལུ་ཡང་ནད་ཡམས་ཀྱི་སྒྲིག་གཞི་ཚུ་ཡར་ཆག་བཏང་ནི་འགོ་བཙུགས་པའི་ཤུལ་ལུ་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཐའི་གི་བརྡ་བརྒྱུད་དང་འཁྲིལ་བ་ཅིན་ཉིནམ་རེ་ནང་ལུ་མི་སྟོང་ཕྲག་གཉིས་ལྷགཔ་ཅིག་ལུ་ནད་གཞི་འདི་ཐོབ་དོ་ཡོདཔ་སྦེ་བཀོད་ནུག། དེ་ལུ་འགོ་དཔོན་ཚུ་གིས་སླབ་མི་ནང་དེ་སྦེ་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་མི་དེ་ཡང་མི་མང་ས་གོ་ནང་ལས་ཕར་ལུ་ཁ་རས་སྤུ་མ་དགོཔ་སྦེ་བཟོ་མི་དང་ཆང་ཁང་དང་སྤྲོ་སྟོན་ཁང་ཚུ་ལོག་སྟེ་སྒོ་ཕྱེ་མི་དེ་གིས་ཨིནམ་སྦེ་བཤདཔ་ཨིན་མས། ཨིན་རུང་ནད་གཞི་འདི་ལུ་བརྟེན་མི་ལུ་ཤི་རྐྱེན་འབྱུང་ནི་གི་གནས་ཚད་འདི་དེ་ཅིག་སྦེ་ར་འདུག་ཟེར་ཨིན་མས། ཏེ་བལ་པོ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་ཁ་ཙ་རྒྱལ་ཁབ་འདི་ནང་ལུ་མི་36་ལུ་ནད་གཞི་ཀོ་བིཌ་19་ཐོབ་མི་ཚུ་དང་ད་ལྟོ་ཚུན་ཚོད་མི་སྟོང་ཕྲག་98་མ་ལངམ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཁ་ཙ་ནད་གཞི་འདི་ལུ་བརྟེན་ཏེ་མི་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་མེད་ཟེར་ཨིན་མས། དེ་དང་གཅིག་ཁར་འབྲུག་ལུ་ཡང་སྤྱི་ཟླ་དྲུག་པའི་སྤྱི་ཚེས་1་ལས་ད་ལྟོ་ཚུན་ཚོད་མི་140་ལྷགཔ་ཅིག་ལུ་ནད་གཞི་ཀོ་བིཌ་19་ཐོབ་ཡོདཔ་སྦེ་བརྟག་དཔྱད་བྱུང་ནུག། ཨིན་རུང་གསོ་བའི་ལྷན་ཁག་དང་འཁྲིལ་བ་ཅིན་ནདཔ་ཅིག་ཡང་སྨན་བཅོས་འབད་དགོཔ་མ་ཐོན་ཟེར་ཨིན་མས། ཏེ་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་བརྟེན་ལྷན་ཁག་གི་ཁ་ཐུག་ལས་མི་ཚུ་གིས་ནད་གཞི་བཀག་ཐབས་ཀྱི་ཐབས་ལམ་ཁ་རས་སྤུ་ནི་དང་ལགཔ་འཁྱུ་འཁྱུ་སྟེ་གཙང་སྦྲ་སྟོན་དགོཔ་ཨིན་མས། རྒྱལ་ཁབ་ནང་ལུ་ནད་གཞི་ཐོན་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་མི་སྟོང་ཕྲག་60་མ་ལངམ་ཅིག་ལུ་ནད་གཞི་འདི་ཐོབ་ཡོདཔ་མ་ཚད་མི་21་ལུ་ཤི་རྐྱེན་ཡང་བྱུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་རུང་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་དེ་གིས་གོང་འཕེལ་གྱི་ལས་རིམ་ཚུ་ལུ་དོ་ཕོག་དོ་ཡོདཔ་ཨིན་མས། རྒྱལ་སྤྱི་ནང་ལུ་ནད་གཞི་ཀོ་བིཌ་19་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་བཟུམ་སྦེ་ར་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཐོབ་མི་དེ་ཡར་སེང་འགྱོ་སྟེ་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་ལྔ་པའི་ཚེས་3་གཟའ་ཉིམ་ལུ་ཉིན་མ་ཆུ་ཚོད་2་ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་ཡོད་རུང་ཏེ་གཞན་སུན་འབྱིན་གྱི་མོ་རྩིས་བཏབ་ནི་དང་དམག་དཔོན་གསར་བསྐོ་དང་དམག་སྦྱོང་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དྲོ་པ་ཆུ་ཚོད་14དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་4གཟའ་ཟླཝ་ལུ་ཡང་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་དུས་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལམ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་དམག་དཔོན་གསར་བསྐོ་དང་དམག་སྦྱོང་འབད་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་ད་རིས་ཀྱི་ལས་རིམ་ནང་ལུ་ཏེ་ལོ་རྟགས་རྩིས་ཞིབ་སྙན་ཞུ་གི་ལས་རིམ་འདི་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བལྟཝ་མེན་མས་ཏེ་ཤིང་བརྡབ་པའི་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཁྱོད་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབཔ་ཨིན་པོ་ཏེ། ཤིང་ཡང་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་འོང་། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ནཱ་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པས་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་ལྔ་སྲུང་ངོ་ཚབ་གཉིས་དང་གློག་མེ་བཅུག་མི་གཅིག་ཨེ་སི་འཕྲུལ་རིགཔ་གཅིག་དེ་ལས་ཤིང་བཟོ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ལྔ་སྲུང་ངོ་ཚབ་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་དང་གཞན་མི་ས་སྟོང་ཚུ་གི་དོན་ལུ་སློབ་རིམ་བརྒྱད་པ་མཐར་འཁྱོལ་བའི་ཁར་བཟོ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་འདྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡོག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་7པའི་སྤྱི་ཚེས་10ཉིན་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ སྐོར་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་སྐོར་ལས་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་233133330 ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་བཟོ་བཀོད་དང་ཨ་མ་ཆུ་ས་གནས་ས་གོ་འཆར་གཞིའི་རྟེན་གཞི་བཟོ་བཀོད་ཁ་གསལ་དེ་ཟིན་བྲིས་མཐའ་དཔྱད་ནང་ལྷོད་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་སྤྱི་ཟླ་7པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9དང་སྐར་མ་30ལུ་ཚོགས་ནི་ཟེར་ཨིན་མས། དེ་འབདཝ་ལས་ཨ་མ་ཆུ་ས་གནས་ས་གོ་འཆར་གཞི་ནང་ཚུད་མི་སའི་ཇོ་བདག་ཚུ་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་དང་འདོད་ཅན་གྱི་གཞུང་དང་སྒེར་ལས་འཛིན་དེ་ལས་བཟོ་གྲྭ་ཚུ་གིས་ཡང་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་དོན་ལུ་17765501དང་ཡང་17253695གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་སེར་ཡོངས་ཀྱི་དོན་ལུ་མཱསི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ལས་རིམ་དེ་སྤྱི་ཟླ་6པའི་གི་སྤྱི་ཚེས་1ལས་འགོ་བཙུགས་ཡོད་མི་དེ་སྤྱི་ཟླ་7པའི་གི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིན་མས། ཏེ་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་རྒསཔ་གི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧོད་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་ཨིན་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་NPL་ཡར་སེང་འགྱོ་མི་ལུ་བརྟེན་ཞིནམ་ལས་ད་ལས་ཕར་དངུལ་སྐྱེད་ཁར་བྱིན་ནི་ཚུ་གནས་སྐབས་ཅིག་གི་དོན་ལུ་མཚམས་འཇོག་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་མཉམ་འབྲེལ་མཛད་དེ་ཟླ་རིམ་བཞིན་དུ་སྐྱིན་འགྲུལ་ཚུ་དུས་མཐུན་བཟོ་གནང་དགོཔ་དང་ག་དེ་ཅིག་སྦེ་དུས་ཚོད་ཀྱི་ནང་འཁོད་བཏང་མ་ཚུགས་མི་ཚུ་གིས་འབད་རུང་ལྷག་ལུས་སྐྱིན་འགྲུལ་ཚུ་དུས་མཐུན་བཟོ་གནང་ཟེར་ཨིན་མས། དེ་ཡང་སྐྱིན་འགྲུལ་དུས་མཐུན་ཚུ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ཨང་ཀླད་ཀོར་0012760093དང་འབྲུག་གི་དངུལ་ཁང་གི་རྩིས་ཁྲ་ཨང་203433412་དེ་ལས་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཨང་00100156720001་དེ་བཟུམ་སྦེ་ར་དངུལ་བྱང་གི་ཐོག་ལས་ཨིན་པ་ཅིན་ཉེ་འདབས་ཀྱི་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་ཡང་ན་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་སྤྲོད་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་ཚུ་དུས་མཐུན་མ་བཟོ་བ་ཅིན་དངུལ་ཁང་གིས་ཁྲིམས་ལུགས་ལྟར་དུ་ངོས་ལེན་འབད་དགོཔབ་ཐོན་སྲིད་ཟེར་ཨིནམ་ད་ཁྱོད་ཀྱིས་སྐྱིན་འགྲུལ་ཚུ་བཏབ་པ་ཅིན་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དང་ཡང་ན་སྐྱིན་འགྲུལ་གྱི་རྩིས་ཁྲ་ཚུ་མ་འཛོལ་བར་གསལ་སྟོན་འབད་གནང་ཟེར་ཨིན་མས། ཝེ་ཝེ་ཝེ། ཨ་མ། ག་ཅི་ར་འབད་ཟེར། ཤིང་བཙུགས་ཞིནམ་ལས་ཆུ་བླུགས་པའི་དེ་ལགས་མི་མཐོང་བོ། ཨ་མ་པ་འདི་ཁྱོད་ཀྱིས་ཤིང་བཙུགས་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཤིང་བཙུགས་ས་གི་ས་གོ་འདི་མེན་འཛོལ་ར་འཛོལ་སོང་ནུག་སྨ་རེ། ག་དེ་མེན་ན་དེ་སྨོ་ལགས། ཁྱོད་ཀྱིས་སྟོང་ཕུ་གི་ར་ཏོ་འདི་སྒྲིང་སྒྲིང་སྦེ་བཏགས། ཁྱོད་ཀྱི་ཤིང་འདི་ནཱ་ལས་ཡར་ད་གོ་ལེ་གོ་ལེ་གོ་ལེ་སྦེ་སྦོམ་འགྱོ་བའི་སྒང་ལས་ཨའི་ད་གློག་མེ་གི་ཐགཔ་འདི་ལུ་གནམ་མེད་ས་མེད་གནོད་པ་སྦོམ་ར་འདུག། ད་དེ་བ་འདི་ཉེན་ཁ་ག་ནི་མེད་པའི་ས་གོ་ཅིག་ནང་ལུ་སྦེ་སྦེ་སྦེ་བཙུགས་ད་སྨ་རེ། ང་འཛོལ་ར་འཛོལ་སོང་ནུག་ལགས། དགོངསམ་མ་ཁྲེལ་ལགས། མ་པ་གཞན་ཁྱོད་ར་ལུ་བལྟ་བ་ཅིན་འདི་ཧིང་ཚ་ཀ་ཀ་སྦེ་གོ་བ་བརྡ་སྤྲོད་འབད་བར་ཁྲེལ་ཁྲེལ་ར་འོང་དགོ་མནོ་སི་སི་འདུག། ཏེ་ད་རིས་ང་གཞན་ཁར་འགྱོ་དགོ་པས་ཡར་སོ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་འོག་གི་ཁ་རླངས་རྫས་འཕྲུལ་ཨམ་ལས་བོང་སྡེ་མ་རྒྱལ་སྲུང་ཨེ་ཀ་ཌ་མི་གི་གློག་ཐག་KV33གསརཔ་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་2རེས་གཟའ་ཉིམ་དྲོ་པ་ཆུ་ཚོད་10ལས་གློག་མེའི་ཨམ་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་གྱི་ཚེ་སྲོག་ལུ་གནོད་ཉེན་མི་འབྱུང་ནིའི་དོན་ལུ་གློག་ཐག་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་གཏེར་བཟོ་རིགཔ་གི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་10གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཡོངས་ཁྱབ་འཛིན་སྐྱོང་པ་ལས་འཛིན་གྱི་ཞབས་ཏོག་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཅི་ཅི་ཤོག། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་། ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་གདོང་བཀོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཅིག་ད་ནཱ་འཕྱརཝ་ད་མི་ཐ་དེ་གི་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཡང་རེག་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མི་ཐ་གི་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སོགས་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཁྱོད་ཀྱི་རྗེས་སུ་བདག་འགྲོ་གི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ང་བཅས་ནཱ་ལས་མར་བརྙན་ཐུང་གི་ལས་རིམ་ཚུ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་སྤྱི་ཚོགས་ཀྱི་ལས་རིམ་ཏེ་ད་རེས་ད་སྤྱི་ཚོགས་ཀྱི་ལྷན་རྒྱས་འདི་ཚུ་ཏེ་གནང་མི་ག་ར་ཡོད་ལགས། ཨ་ནི་འབདཝ་ད་ལུ་ད་འདི་དང་འབྲེལ་བའི་གི་ཏེ་ང་བཅས་ཏེ་ལས་རིམ་འདི་ཚུ་ཡང་མ་གཞི་ང་བཅས་ར་གིས་ག་དེ་འབད་ཚུགས་ཚུགས་ཅིག་ཏེ་ང་བཅས་ཀྱིས་ནཱ་ལས་མར་སྦེ་ལས་རིམ་འདི་ཚུ་ཕུལ་དོ་ལགས། ད་ད་རེས་ཅིག་གཞན་དེ་ཅིག་ལས་རིམ་འདི་ཁ་ཙ་ཁ་ཉིནམ་ཅིག་ཁ་ལས་ར་ཕུལ་དགོཔ་ཨིན་ནི་སྦེ་ཞུ་རུང་ཏེ་ང་བཅས་དུས་ཚོད་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ཕུལ་མ་ཚུགས། ཏེ་ད་རེས་ང་བཅས་ར་སྤྱི་ཚོགས་ལྷན་བཞུགས་ནང་ལུ་ཏེ་དམངས་ཚོགས་ཆུང་ཁ་ཐུག་ལས་ཏེ་ང་བཅས་ར་ཏེ་ལོ་ལྟར་གྱི་ཏེ་ང་བཅས་ད་རྩིས་ཆད་དང་འདི་ཚུ་གི་སྙན་ཞུ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི། ཨ་ནི་འབདཝ་ད་ལུ་འདི་ནང་ལུ་ཏེ་རྩོད་བསྡུར་འདི་ཚུ་ཡང་ཏེ་ཉིན་གྲངས་གཉིས་དེ་ཅིག་གི་རིང་ལུ་འདི་ནང་ལུ་ཏེ་རྒྱས་ཤིང་རྒྱསཔ་སྦེ་ར་གནང་སྟེ་གིས་སྦེ་ཏེ་ད་རེས་འདི་ད་འདི་ཁོང་ར་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཏེ་འདི་ཚུ་ང་བཅས་ར་མི་མང་གིས་ཏེ་མཁྱེན་དགོཔ་དང་ཧ་གོ་དགོཔ་ཏེ་གལ་ཆེན་ལེ་ཤ་ར་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་བཅུད་བསྡུ་ཞིནམ་ལས་སྦེ་ཏེ་ད་རེས་ང་བཅས་ནཱ་ལུ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་སྦེ་ཏེ་ང་བཅས་ཀྱིས་ཞུ་བ་འབདཝ་བཞིན་དུ་སྦེ་ཏེ་ཁོང་ར་ནཱ་དམངས་ཚོགས་ཆུང་གི་ད་འཐུས་མི་འདི་ཚུ་ཏེ་ནཱ་བྱོན་ཏེ་ཡོད་ཟེར་ཞུ་ནི། དེ་ནང་ལས་ཏེ་ད་རེས་ང་བཅས་ར་དམངས་ཚོགས་ཆུང་གི་ཁྲི་འཛིན་གྱི་ཕྱག་འགན་བཞེས་མི་ཏེ་ང་བཅས་ར་བསམ་རྩེ་གི་ཆེ་བསྟོད་ཅན་གྱི་འཐུས་མི་དིལ་མ་ཡ་ར་ཡི་དང་དེ་བཟུམ་སྦེ་ར་ང་བཅས་ར་གཞལམ་སྒང་གི་རྒྱལ་ཡོངས་ཚོགས་འདུ་གི་འཐུས་མི་ཏེ་མགོནམ་ཚེ་རིང་དེ་བཟུམ་སྦེ་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་སྤ་རོ་གི་ཏེ་འཐུས་མི་ཏེ་ཨོ་རྒྱན་ཚེ་རིང་ཏེ་ཁོང་གསུམ་གྱིས་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་དམངས་ཚོགས་ཆུང་གི་ཁ་ཐུག་ལས་ལོ་ལྟར་བཞིན་དུ་ད་ང་བཅས་ར་རྩིས་ཞིབ་ཀྱི་རྩོད་རྙོག་དང་འབྲེལ་བའི་གི་སྙན་ཞུ་འདི་ཚུ་ཏེ་ང་བཅས་ད་ཚོགས་ཁང་ནང་ལུ་ཕུལ་ཕུལ་ས་ར་མས། ཨ་ནི་འབདཝ་ད་ལུ་ད་ནཱ་ཚོགས་ཆུང་གི་ཁ་ཐུག་ལས་ཏེ་ཁྲི་འཛིན་འདི་ཚུ་ག་ར་ཏེ་གསོལ་འདེབས་རྐྱབ་སྟེ་ཕུལ་ཏེ་ར་འབད་རུང་དེ་ནང་ལུ་རྩིས་ཆད་དང་འདི་ཚུ་སྟབས་མ་བདེ་བའི་གི་གནས་སྟངས་ར་ཏེ་ཞུ་དོ་བཟུམ་སྦེ་ང་བཅས་ཀྱིས་ད་མར་ལས་ཏེ་རྒྱང་མཐོང་མཇལ་མི་དང་ང་བཅས་ར་གི་ནཱ་ཏེ་མི་སྡེ་ནང་ད་ང་བཅས་བརྡ་བརྒྱུད་ནང་ལུ་ལཱ་འབད་མི་ཚུ་བལྟཝ་ད་འདི་སྟབས་མ་བདེ་བའི་གནས་སྟངས་སྦོམ་ཅིག་ཡོདཔ་བཟུམ་སྦེ་ར་དེ་སྦེ་ར་ཚོར་སྣང་བྱུངམ་མས། ཨ་ནི་འབདཝ་ད་ཏེ་ད་རེས་དུས་ཅི་གི་ཏེ་གནམ་ལོ་2020་21གི་འདི་གི་ཏེ་སྙན་ཞུ་འདི་ཕུལ་བ་དང་འདི་ཚུ་ཅིག་ཏེ་ནཱ་ཁྲི་འཛིན་ཁ་ཐུག་ལས་བཅུད་བསྡུ་ཅིག་སྦེ་མ་པ་ཁ་ཙ་ཡང་ཕུལ་ནི་ཅིག་ཏེ་ཕུལ་ཏེ་ཨིན་རུང་ཏེ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་བའི་ཏེ་གནད་དོན་ཁག་དག་པ་ཅིག་ད་ནཱ་ཁྲི་འཛིན་ཁ་ཐུག་ལས་ཏེ་ད་རུང་ལོག་སྟེ་ར་ཏེ་ང་བཅས་ར་མི་སེར་གྱིས་ཧ་གོ་ནི་གི་དོན་ཨ་ནི་ཅིག་ཏེ་མདོར་བསྡུས་སྦེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཚེ་དབང་སར། ང་བཅས་ལུ་ང་བཅས་ཚོགས་ཆུང་ལུ་ཨ་ནི་བཟུམ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཐུགས་བདེན་ལགས། ལོ་ལྟར་བཞིན་དུ་སྤྱི་ནོར་འདི་ཚུ་འདི་ཅོག་འཐདཔ་ར་ཐོན་ཡི་ར་སྡོདཔ་མས་ལགས། ཏེ་འདི་འདི་མ་པ་ཨ་ནི་སྤྱི་ནོར་ཅོག་འཐདཔ་མེན་པར་དབྱེ་ཁག་ཅོག་འཐདཔ་ཨིན་ནི་འདི་གིས་ལགས། ལགས། དེ་འབདཝ་ད་ཨ་ནི་སྤྱི་ནོར་ནང་འཁོད་ནང་གི་ཨ་ནི་རྩིས་འདི་ཡར་དང་མར་འགྱོ་བའི་ར་སྡོདཔ་ལགས། ལགས། དེ་འབདཝ་ད་ཨ་ནི་ད་ལྟོ་ཚུན་ཚོད་མ་པ་ལེགས་ཤོམ་སྦེ་ཨ་ནི་མཇལ་བལྟཝ་ད་ལགས་ཨ་ནི་སྤྱི་ནོར་འདི་ཚུ་འདི་སེལ་ཚུགས་མི་བཟུམ་ཅིག་འདི་མིན་ནུག་ཟེར་ཞུ་ནི་ལགས། ཨ་ནི་ལོག་ཅི་ལོག་ཅི་ར་ཐོན་ཡི་ར་སྡོད་ནི་འདུག། ཏེ་རྩིས་ཚད་ཡང་དུས་ཅི་འབད་བ་ཅིན་ཧ་ལམ་ཡར་སེང་འགྱོ་སྟེ་འདུག་ལགས། ད་ལྟོ་ཁམས་འབད་བ་ཅིན་ཧ་གོཝ་ད་བརྒྱ་ཆ་ལས་འབད་བ་ཅིན་30%དེ་ཅིག་ཡོདཔ་བཟུམ་ཅིག་ཨིན་ལགས། ཨ་ནི་GDP, debt to GDP ལགས། ལགས། སོ་ཨ་ནེམ་ཅིག་ཨིན་སི་ནོབ་སིས་ནང་ལགས། སོ་ག་དེ་སྦེ་སེལ་ཚུགས་ནི་ཨིན་ན་ག་དེ་སྦེ་ནུབ་ཕྱོགས་བཟོ་ཚུགས་ནི་ཨིན་ན་ད་ཧ་གོ་མ་ཚུགས་ནི་འདི་གིས་ཁ་ཁ་ནི་གི་གསལ་བཤད་ནང་ང་ཨ་ནེ་སྦེ་ར་ཞུ་བ་ལེ་ཤ་ཅིག་ར་བཀོད་ཡི་ལགས། ད་ག་ཅི་འབད་བ་ཅིན་ཐབས་ལམ་ག་ཅི་བསྟེན་པ་ཅིན་ང་བཅས་ཀྱིས་ནུབ་ཕྱོགས་བཟོ་ཚུགས་ནི་ཨིན་ན་ཟེར་དྲི་བ་ལེ་ཤ་ཅིག་ར་བཀོད་དེ། ཏེ་whole of government approach ད་གཞུང་གིས་གནམ་མེད་ས་མེད་360degrees སྦེ་ར་དབྱེ་ཞིབ་གནང་དགོཔ་འདུག། ཕྱག་འགན་བཞེས་ཏེ་ཕྱག་ལཱ་མཛད་དགོཔ་འདུག་ཟེར་ཡང་ཞུ་ཡི་ཟེར་ཞུ་ནི་ལགས། ཨ་ནེམ་ཅིག་ཞུ་ནི། བཀའ་དྲིན་ཆེ། ལགས་ལགས། ནཱ་ཚོགས་འདུ་གི་འཐུས་མི་ལུ་ཞུ་ད་གེ་ལགས། ད་ད་རེས་ང་བཅས་ར་རྩོད་རྙོག་དང་འབྲེལ་བའི་གི་ལོ་རྒྱུས་འདི་ཚུ་ཐོན་སྦེ་འབདཝ་ད་ད་ལྟོ་ང་ཞུ་དོ་བཟུམ་སྦེ་རྩོད་རྙོག་འདི་ལོ་ལྟར་བཞིན་དུ་ར་ཅོག་ར་འཐདཔ་སྦེ་ར་ཏེ་ད་ལྟོ་ནཱ་ཁྲི་འཛིན་ཁ་ཐུག་ལས་གསུང་ཡང་གསུངས་ཏེ་ད་འདི་ཚུ་སེལ་ཚུགས་ནི་བཟུམ་ཅིག་མིན་འདུག་ཟེར། ད་འདི་སེལ་མ་ཚུགས་མི་རྩོད་རྙོག་འདི་ཚུ་ལོ་ལྟར་བཞིན་དུ་སྙན་ཞུ་ཕུལ་ཏེ་གིས་སྦེ་ང་བཅས་མི་སེར་ཚུ་གི་སེམས་ཁ་ལུ་ཚ་གྱང་སྐྱེ་དོ་བཟུམ་ཅིག་ཨ་ནེ་སྦེ་ཚོརཝ་མས་ལགས། ད་ནཱ་ང་བཅས་ར་གནས་ཚུལ་འདི་ཚུ་མཇལ་ཏེ་འབད་རུང་འདི་ནང་ལུ་ད་ཁྲིམས་ལུགས་ལུ་མ་གནས་མི་ལུ་བརྟེན་ཏེ་གིས་སྦེ་ཨིན་ཟེར་ཏེ་གིས་སྦེ་ཨ་ནི་སྦེ་འདི་གིས་ཏེ་དངུལ་གྱི་རྩིས་སྟོན་པ་ཅིན་ཏེ་ས་ཡ་སྟོང་ཕྲག་སྟོང་ཕྲག་སྦེ་ད་ཨ་ནི་ཚུ་དེ་སྦེ་ལུས་སོང་བའི་གི་ལོ་རྒྱུས་འབདཝ་ད་ད་ནཱ་ཚོགས་ཆུང་གི་ཁ་ཐུག་ལས་འདི་ཚུ་ཅིག་གསུང་གྲོས་ཅིག་ག་དེ་སྦེ་གནང་དོ་ག། ད་འབད་མ་ཚུགས་པའི་གི་རིགས་འདི་ཚུ་ཏེ་ཕྱི་བཏོན་གནང་ད་རུང་ད་འདི་ཚུ་ང་བཅས་ལོག་ཅི་ལོག་ཅི་ལོག་ཅི་སླབ་དགོ་པས་མིན་ནུག་པ་ལགས། ད་འབད་མ་པ་ལས་འབད་མི་ཚུགས་ནི་མས། ད་ལ་ལུ་ཅིག་ཏེ་ལོ་ངོ་བཅུ་ཕྲག་ལས་ཅིག་འདི་གིས་སྦེ་ད་འདི་ཚུ་ཡང་དེ་སྦེ་ལུས་ཏེ་ཡོད་པའི་གི་ལོ་རྒྱུས་འདི་ཚུ་ཡང་ང་བཅས་དེ་སྦེ་གོ་ཡི་ལགས། ཨ་ནི་ཅིག་ལགས་དོགས་སེལ་ཅིག་གནང་། ལགས། རྒྱང་མཐོང་ནང་ཏེ་ཨ་ནི་དངོས་མཐོང་གི་ལས་རིམ་ནང་ཏེ་བཅའ་མར་གཏོགས་ཚུགས་མི་འདི་ལུ་ཏེ་ངེའི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་དང་ཏེ་རྒྱང་མཐོང་གཟིགས་མི་ཡོངས་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་མ་པ་སྲིད་རྙོག་འདི་ཏེ་ལོ་ལྟར་བཞིན་དུ་ཐོནམ་ཨིནམ་འདི་ཏེ་ག་ར་གིས་མཁྱེན་པས་ཟེར་ཞུ་ནི་སྦེ་ལགས། ཏེ་སྲིད་རྙོག་འདི་ཡང་ཏེ་ད་མ་པ་ཏེ་མར་འབབ་སྟེ་འདི་མ་འགྱོ་ནུག་ཟེར་ཞུ་ནི་སྦེ་ལགས། ད་ལོ་ལྟར་བཞིན་དུ་ཏེ་ད་སྲིད་ལོ་2020དང་21ལུ་འབད་བ་ཅིན་ཏེ་སྲིད་རྙོག་ཡོངས་བསྡོམས་ཀྱི་ཏེ་ས་ཡ་སྟོང་ཕྲག་བཞི་ལྷག་ཙམ་ཅིག་ཐེར་འབུམ་འབད་བ་ཅིན་བཞི་ལྷག་ཙམ་ཅིག་ཏེ་ཨ་ནེ་སྦེ་བྱུངམ་ཨིན་པས་ཟེར་ཞུ་ནི་ལགས། འདི་སེལ་མ་ཚུགསཔ་སྦེ་ཏེ་ཨ་ནེ་སྦེ་ལུས་འོང་ག་ཟེར་བ་ཅིན་ཏེ་འདི་ད་ང་བཅས་ གཞུང་སྐྱོང་གཞི་བསྒྱུར་དང་ཨ་ནི་ཚུ་ཡང་ཏེ་གཞུང་སྐྱོང་ལེགས་ལྡན་གྱི་གཞི་བསྒྱུར་ཚུ་ཡང་འོངམ་ཨིན་པས། ཏེ་རྒྱལ་ཁབ་ནང་ཏེ་ཨ་ནེ་སྦེ་འབད་འབདཝ་ད་འདི་སེལ་ཚུགསཔ་སྦེ་ར་ཏེ་འགྱོ་དགོ་འོང་ཟེར་མནོཝ་མས་ལགས། ཏེ་ཨ་ནེ་སྦེ་ཞུ་དགོ་མི་གི་གནད་དོན་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་ཀྱི་དུས་ཆེན་ཐེངས་111 པའི་གི་ཏེ་རྒྱལ་ཡོངས་ལུ་ཏེ་གནང་བའི་གི་གསུང་བཤད་ལམ་སྟོན་ཏེ་ག་དེ་སྦེ་གནང་ནུག་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་གི་སྒང་སྦེ་ཏེ་འབདཝ་ལས་བརྟེན་ཏེ་ཏེ་རྒྱུ་ནོར་འདི་ཏེ་ང་བཅས་ལུ་ཚད་ལས་བརྒལ་མེདཔ་འབད་བའི་ཏེ་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་ང་བཅས་ར་ཚུ་གིས་འདི་ཏེ་རྒྱུ་ནོར་ཚུ་ཏེ་འབག་གཏོར་མ་བཏང་པར་ཏེ་མི་སེར་གྱི་བདེ་ཐབས་དང་བདེ་ཐབས་ལེགས་ཤོམ་བཟོ་ནི་དང་ཏེ་རྒྱལ་ཁབ་ཀྱི་ཕྱག་ལཱ་རྣམ་དག་འདི་ཏེ་ལེགས་ཤོམ་སྦེ་འབད་དེ་ཏེ་དོན་སྨིན་ཅན་སྦེ་འབད་དེ་ཏེ་ལག་ལེན་འཐབ་དགོཔ་འདི་ཏེ་ང་བཅས་ལུ་ཏེ་བཀའ་སློབ་ལམ་སྟོན་ཏེ་ང་བཅས་ར་འབྲུག་མི་ཡོངས་ལུ་ཨ་ནེ་སྦེ་གནངམ་ཨིན་པས་ཟེར་ཞུ་ནི་ཨིན་ལགས། འདི་ཏེ་རྩིས་ཆད་འདི་ཏེ་ལོ་ལྟར་བཞིན་དུ་ཐོནམ་ཨིན་པས། ཐོནམ་ཨིནམ་ད་ཏེ་ང་བཅས་ཀྱི་ས་གོ་འདི་རྒྱལ་ཁབ་ཀྱི་ས་གོ་སྦོམ་ཤོས་འདི་ཏེ་ག་ཅི་འདུག་ག་ཟེར་བ་ཅིན་ཏེ་ད་རེས་ནངས་པ་འབད་བ་ཅིན་ཏེ་རྒྱལ་ཁབ་ནང་ཏེ་ནང་འཁོད་ཀྱི་འོང་འབབ་ཀྱི་ཏེ་འཛིན་སྐྱོང་གི་མ་དངུལ་ལས་ལམ་རྐྱངམ་ཅིག་ཨིན་པས་ཟེར་ཞུ་ནི་ཨིན་པས་ལགས། ཏེ་གསར་སྒྲུབ་ཀྱི་མ་དངུལ་གྱི་དོན་ལས་ཏེ་ག་ར་ཏེ་ཡང་ཅིན་སྦེ་གནང་སྦྱིན་སྦེ་ཟེར་དགོ་ཡང་ཅིན་སྦེ་བུ་ལོན་སྦེ་ཟེར་དགོ། ཏེ་ནང་འཁོད་ཀྱི་འོང་འབབ་འདི་ཡར་སེང་གནམ་མེད་ས་མེད་མ་འགྱོ། ཏེ་ཟད་འགྲོ་འདི་ཡར་སེང་འགྱོ། དེ་ལས་ཏེ་ང་བཅས་ཀྱི་ཏེ་གསར་སྒྲུབ་ཀྱི་མ་དངུལ་འདི་ཏེ་བུ་ལོན་ཚུ་གནང་སྦྱིན་ཚུ་འདི་འབད་མི་ཚུ་ཡང་ཏེ་འདི་ནང་ཏེ་རྩིས་ཉོག་ནང་ཏེ་སྟབས་བདེཝ་མ་བདེཝ་རྩིས་ཉོག་གི་དབྱེ་ཁག་ཡང་ཏེ་གཡོ་ཟོལ་དང་ངན་ལྷད་ཨིན་པས། ཏེ་ཁྲིམས་ལུགས་དང་ཏེ་བཅའ་ཡིག་ཚུ་ལུ་མ་གནས་པ་ཨིན་པས། སྐྱོན་བརྗོད་དང་ཏེ་ནོར་འཁྲུལ་ཚུ་ཨིན་པས། འདི་ནང་ཏེ་ས་ཡ་ཐེར་འབུམ་ཐེར་འབུམ་འབད་བའི་ཏེ་ཨ་ནེ་སྦེ་འགྱོ་བ་ཅིན་ཏེ་རྒྱལ་ཁབ་ལུ་ས་གོ་སྦོམ་ར་ཨིན་པས། ཏེ་ག་ར་ཏེ་ང་བཅས་ར་འབྲུག་མི་ཡོངས་ཀྱིས་འབད་བའི་ཏེ་གསུང་འདི་ཏེ་ས་གོ་ཤེས་ཏེ་འབད་བའི་ཏེ་རྩིས་ཉོག་འདི་ལོ་གཅིག་འོག་ལོ་གཅིག་ཏེ་མར་ཕབ་ནི་གི་ཏེ་ད་ལྟོ་ཏེ་ལམ་ལུགས་ཡང་ཏེ་ཨ་ནེ་སྦེ་སྒྲིག་སྟེ་ར་ཨིན་པས། སྤྱི་ཚོགས་ལྷན་ཚོགས་ནང་ཡང་ཏེ་ང་བཅས་དམངས་སྲིད་ཚོགས་ཆུང་གི་ཡང་གྲོས་འདེབས་འདི་ཡང་ཏེ་ཨ་ནི་འདི་ག་དེ་སྦེ་ཕབ་ནི་ཨིན་ན་ཏེ་གྲོས་འདེབས་ཚུ་ཡང་ཏེ་ཕུལ་འབད་བའི་ཏེ་ཨེ་ནུ་ཝལ་པར་ཕོར་མེནསི་དང་གཅིག་ཁར་ཡང་ཏེ་ཨ་ནི་གཞུང་སྐྱོང་གི་ཏེ་ལོ་ལྟར་གྱི་ཏེ་ཕྱོགས་བསྒྱུར་ནང་ཏེ་ཡང་ཏེ་བཙུགས་དགོཔ་འབད་བའི་ཏེ་ཨ་ནེ་སྦེ་ཕུལ་ཏེ་ཡོད། ཏེ་ང་བཅས་ར་འབྲུག་མི་ཡོངས་ཀྱིས་ཏེ་ཨ་ནི་རྩིས་ཉོག་འདི་ཏེ་ལོ་ལྟར་བཞིན་དུ་ཨ་ནེ་སྦེ་ཐོན་མི་འདི་ཏེ་མ་པ་ལཱ་འབདཝ་ད་ཐོན་ནི་ཐོནམ་ཨིན་པས། ཨིན་ཏེ་ར་འབད་རུང་ཏེ་རེ་ཅིག་སྐབས་ལཱ་མ་འབད་བར་ཏེ་སྔ་ཡར་འབད་བའི་ཏེ་ཏི་རུ་བཏང་བཏངམ། ཏེ་ལཱ་མཇུག་མ་བསྡུ་བར་ཏེ་ཏི་རུ་བཏང་བཏངམ། དེ་ལས་ཏེ་རེ་ཅིག་སྐབས་ལཱ་ཚུ་ཏེ་ཕར་འགྱངས་འགྱོ་འབད་དེ་འབདཝ་ད་འདི་ཡང་ཏེ་ཁག་འབགཔ་དང་གཅིག་ཁར་འབད་འབདཝ་ད་ཏེ་སྟབས་བདེ་ཏོག་ཏེ་ཨ་ནེ་སྦེ་འདུག། ཁྲིམས་ལུགས་ཡང་ཏེ་མེདཔ་མེན་པས། མཁོ་སྒྲུབ་ཀྱི་ལམ་ལུགས་ཡང་འདུག། ཏེ་དངུལ་འབྲེལ་གྱི་ཏེ་ལམ་སྟོན་ཚུ་ཡང་ཏེ་མ་བཏུབ་བཏུབ་སྦེ་ར་འདུག། ཏེ་ཨ་ནི་ནང་འབད་འབདཝ་ད་ལག་ལེན་འཐབ་ད་ཏེ་ཨ་ནེ་སྦེ་འགྱོཝ་ཨིན་པས། ཨིན་ཏེ་ར་འབད་རུང་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་གྱི་ལས་སྡེ་འབད་རུང་འདྲ། ཏེ་ལས་སྡེ་ནང་ཕྱག་ལཱ་གནང་མི་ལས་བྱེདཔ་ཚུ་འབད་རུང་འདྲ། ཏེ་སྤྱི་རུབ་ཀྱི་ཐོག་ལས་འབད་དེ་ཏེ་ག་དེ་དྲག་དྲག་ཏེ་མར་ཕབ་ནི་འདི་ཏེ་འགན་ཁུར་འདི་ང་བཅས་ལུ་ཕོགཔ་ཨིན་པས། ཏེ་ཕོག་མི་འདི་ཏེ་ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་ཅིག་རང་གི་རྒྱལ་ཁབ་ཀྱི་ནང་འཁོད་ཀྱི་ཐོན་ཁུངས་འདི་གམ་མིན་འདུག། ཏེ་ཕྱིའི་རྒྱལ་ཁབ་ལས་གནང་སྦྱིན་དང་ཏེ་གྲོགས་རམ་ཚུ་འདི་ཏེ་བུ་ལོན་ཚུ་འདི་ཏེ་ཨ་ནེ་སྦེ་གསར་སྒྲུབ་ཀྱི་ཕྱག་ལཱ་གཞུང་གི་ཕྱག་ལཱ་ཏེ་མི་སེར་གྱི་བདེ་སྡུག་བཟོ་ནི་དང་ཏེ་འཕྲལ་ཕུགས་གཉིས་ཀྱི་ཏེ་ཕན་པའི་གི་རྒྱལ་ཁབ་ལུ་ཕྱག་ཞུ་ནི་གི་ནང་ཏེ་ཨ་ནི་རྩིས་ཉོག་འདི་ག་དེ་ཉུང་ཉུང་ཕབ་ནི་གི་ཏེ་འགན་ཁུར་འདི་ཏེ་ང་བཅས་ར་འབྲུག་མི་ཡོངས་ལུ་ར་ཏེ་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ལགས། ནཱ་ཚོགས་སྡེ་གི་འཐུས་མི་ལུ་ཅིག་ཨ་ནི་ཞུ་ད་གེ་ལགས། ད་ན་ཧིང་ནཱ་གི་ཏེ་དམངས་སྲིད་ཚོགས་ཆུང་གི་ཁྲི་འཛིན་གྱི་ཕྱག་འགན་བསྣམས་ཏེ་འབདཝ་ད་ལུ་ང་རའི་ཁ་ཐུག་ལས་དེ་ནང་ལུ་དྲི་བ་དྲིས་ལན་དེ་ནཱ་དང་གཅིག་ཁར་མཛད་ཅི་ལགས། ཨ་ནི་འབདཝ་ད་ལུ་ན་ཧིང་ནཱ་གི་ད་ང་བཅས་ར་པབ་ལིཀ་ཊ་རའི་ཡལ་ཟེར་ཏེ་སྦེ་མི་མང་གི་ཞལ་འཛོམས་འདི་ཚུ་ཚོགས་ཞིནམ་ལས་སྦེ་འདི་ཚུ་ཏེ་ང་བཅས་ར་ད་ག་ཅི་འབད་ནི་ཡོད་རུང་འབད་དེ་གིས་སྦེ་ད་ཧ་ལམ་ཅིག་ཏེ་ན་ཧིང་ལས་ར་ཏེ་འབད་ཚུགས་ནི་བཟུམ་གྱི་ཁས་ལེན་གནང་དོ་བཟུམ་གྱི་ཚོར་སྣང་ཅིག་ང་ར་གིས་དེ་སྦེ་བྱུང་ཡི་ལགས། ད་ད་རེས་ང་བཅས་ནཱ་ཚོགས་འདུ་གི་འཐུས་མི་གིས་ད་ལྟོ་ནཱ་ཞུ་དོ་བཟུམ་འབད་བ་ཅིན་ད་ན་ཧིང་བ་འདི་དུས་ཅི་མང་ཅིག་ཐོན་མི་གི་ལོ་རྒྱུས་འདི་ཚུ་འབད་འབདཝ་ད་ལུ་ད་ཨ་ནི་འབདཝ་ད་ང་བཅས་ར་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ཅིག་མ་བྱུང་དོ་བཟུམ་སྦེ་ད་འདི་ང་བཅས་ར་ལོ་གཅིག་ལུ་ཚར་གཅིག་ད་འདི་ཚུ་ད་ང་བཅས་ར་རྩིས་ཞིབ་ཀྱི་ཏེ་འདི་སྙན་ཞུ་འདི་ཚུ་གི་བསྡུ་སྒྲིག་འབདཝ་ད་ཚར་གཅིག་དེ་འབད་ཞིནམ་ལས་དེ་མེནམ་ད་བདག་མེད་སྦེ་བཞག་དོ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་འབྱུང་སྲིད་མ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་སློབ་དཔོན་ཚེ་དབང་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ད་ད་རེས་ང་བཅས་འབྲུག་རྒྱལ་ཁབ་ཀྱི་ང་བཅས་ར་རྫོང་ཁག་སྤྱིར་བཏང་རྒྱལ་ཡོངས་200 གི་ཏེ་མི་སེར་ག་ར་དང་གཅིག་ཁར་ང་བཅས་ར་སྒོར་མོ་བསོད་ནམས་ཅན་ཏེ་མི་སེར་ག་ར་ལུ་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་གཅིག་ཁར་སྦེ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་འདི་དང་གཅིག་ཁར་ད་ལྟོ་སློབ་དཔོན་ཚེ་དབང་གིས་ཏེ་ནཱ་དྲི་བ་བཀོད་མི་འདི་ཏེ་ཐུགས་བདེན་ཟེར་ཞུ་ནི། ཏེ་ན་ནིང་བཟུམ་ཅིག་འབད་རུང་ང་ར་དམངས་རྩིས་ཚོགས་ཆུང་གི་ཏེ་ཁྲི་འཛིན་འབད་བའི་སྐབས་ལུ་ཏེ་ནཱ་གིས་དྲི་བ་ང་ལུ་ཨ་ནེ་སྦེ་ར་བཀོད་ཡི། ཏེ་ང་རའི་ཁ་ཐུག་ལས་ཏེ་ལན་གསལ་ཨ་ནེ་སྦེ་ར་ཞུ་ཡི། ང་ར་ད་ལྟོ་ཅིག་ར་བཏངམ་མས་ཟེར་ཞུ་ནི་ལགས། ཏེ་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ན་ནིང་བཟུམ་ཅིག་འབད་རུང་ང་བཅས་ཀྱིས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་མི་མང་གི་སྙན་སེང་ཏེ་ཨ་ནི་ལས་ང་བཅས་མི་མང་དང་གཅིག་ཁར་གྱི་གྲོས་བསྟུན་འདི་ཚུ་མེན་པ་ལགས། སི་ཊེཀ་ཧོལ་ཌར་མི་ཊིང་ཟེར་མི་འདི་ཚུ་ཨ་ནི་འདི་ཚུ་འདི་ང་བཅས་ཁ་ཐུག་ལས་ཏེ་ན་ནིང་ང་བཅས་ཀྱིས་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ཏེ་གནང་བའི་རྗེས་སུ་ང་བཅས་ཀྱིས་ཏེ་ང་བཅས་ར་ཨ་ནི་གི་ཤུལ་ལས་ང་བཅས་ཀྱི་མ་དངུལ་འདི་ཚུ་ཏེ་ཧེ་མ་མ་ཐོབ་མི་འདི་ཚུ་ང་བཅས་མང་ཤོས་ཅིག་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་ལས་ད་དུས་ཅི་འབད་རུང་ང་བཅས་ཀྱིས་ད་ཁྲི་འཛིན་ད་ལྟོ་ནཱ་ང་བཅས་ཀྱི་དྲག་ཤོས་བདེ་ལེགས་ཀྱིས་ཨ་ནེ་འབད་ཞིནམ་ལས་ང་བཅས་ཀྱི་ཁ་ཐུག་ལས་ང་བཅས་ག་ར་ཏེ་རྫོང་ཁག་འདི་ཚུ་ནང་ཕར་ང་བཅས་རའི་ལས་སྡེ་འདི་ཚུ་ནང་ཕར་ག་ར་གསུང་གྲོས་འདི་ཚུ་གནང་སྦེ་ང་བཅས་ཨ་ནི་ཚུ་ན་ནིང་བཟུམ་སྦེ་ར་འཕྲོ་མཐུད་དེ་སྦེ་ར་མཛད་ཅི་ཟེར་ཞུ་ནི་ལགས། ཏེ་མཛད་པའི་ཤུལ་ལུ་ང་བཅས་ཀྱིས་དུས་ཅི་ཡོད་པའི་ཧ་ལམ་ཅིག་ང་བཅས་ས་ཡ་600ལྷགཔ་ཅིག་ཏེ་ང་བཅས་652དེ་ཅིག་ལགས། ཨ་ནེ་ཅིག་འདི་ཏེ་ང་བཅས་ཀྱིས་ཏེ་ཐོབ་ཚུགས་ཅི་ཟེར་ཞུ་ནི། ཏེ་ད་དེ་འབད་རུང་ད་ཅི་ནཱ་ང་རའི་ཆ་རོགས་ཞུ་དོ་བཟུམ་སྦེ་ཨིན། དེ་འབད་ཟེར་ཅི་རུང་ད་ལྟོ་ནཱ་ད་མི་སེར་འདི་ཚུ་གིས་འདི་ཐུགས་ཀྱི་ཚ་གྱང་བཞེས་དོ་འོང་། ད་ས་ཡ་སྟོང་ཕྲག་བཞི་ལྷགཔ་ཅིག་ཨ་ནེ་སྦེ་འབད་ནུག། ཏེ་འདི་ཚུ་ག་ར་ཐུགས་བདེན་ཟེར་ཞུ་ནི་ལགས། ཏེ་མང་ཤོས་ཅིག་ར་ང་བཅས་ར་གི་ཏེ་ད་ང་བཅས་ར་ཡོད་རུང་མང་ཤོས་ཅིག་གློག་མེ་ལས་འགུལ་གྱི་ཏེ་ཁོང་རའི་གི་བུ་ལོན་འདི་ཚུ་ཡོད་ཟེར་ཞུ་ནི་ལགས། མང་ཤོས་ཅིག་བརྒྱ་ཆ་ལས་འབདན་76དེ་ཅིག་ཏེ་ཨ་ནི་གི་ཨིན་ཟེར་ཞུ་ནི་ལགས། ཨ་ནི་འདི་ཚུ་འདི་རོགས་གཞུང་གི་ཁ་ཐུག་ལས་གཞུང་གི་བློན་ཆེན་ཨིན་རུང་འདྲ་གཞུང་གི་བསྟན་རྒྱས་ལྷན་ཁག་གི་བློན་པོ་ཨིན་རུང་འདྲ་རོགས་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་ཨ་རྟག་ར་ང་བཅས་མི་སེར་ལུ་གོ་བ་མ་ཚོགས་ཁང་ནང་འབད་རུང་ཨ་ནེ་སྦེ་ར་གསུངས་ཏེ་ར་ཡོད་ཟེར་ཞུ་ནི་ལགས། འདི་ཚུ་འདི་ག་ར་ང་བཅས་ཨིང་སྐད་ནང་འབད་ན་བཟུམ་སེལཕ་ལི་ཀུ་ཌེ་ཊིང་ཟེར་ལགས། ཁོང་ར་གི་བུ་ལོན་འདི་གློག་མེ་ལས་འགུལ་ལས་ཁོང་ར་ལེན། དེ་ལས་ཁོང་ར་གིས་ར་རོགས་ཤུལ་ལས་ཁོང་ར་གིས་ར་གཏངམ་ལགས། ཨ་ནི་འབད་ན་ང་བཅས་ལུ་གནམ་མེད་ས་མེད་མ་པ་འདི་ཚ་གྱང་འདི་ད་ནཱ་སློབ་དཔོན་ཚེ་དབང་གིས་ནཱ་གསུངས་འབད་ན་ང་བཅས་ཚ་གྱང་འདི་ལང་དགོཔ་ཅིག་ཨིན་ལགས། ཨིན་དེ་འབད་ཟེར་ཅི་རུང་ད་ཨ་ནི་འདི་ཚུ་འདི་ང་བཅས་ཀྱི་མ་དངུལ་ང་བཅས་རའི་རྡོ་ཏེ་ཅིག་སྦོམ་སྦེ་ར་ནཱ་བ་ནཱ་སི་དཔེར་ན་སྤུ་ན་གཙང་ཆུ་དང་པ་དང་གཉིས་པ་ཨ་ནི་བཟུམ་སྦེ་ཕར་ང་བཅས་ར་གི་ཁོ་ལོང་ཆུ་ལུ་ཨ་ནི་འདི་ཚུ་འོངམ་ལས་འདི་ང་བཅས་ལུ་མ་དངུལ་ས་ཡ་ས་ཡ་སྦེ་ཉིན་ལྟར་བཞིན་དུ་ས་ཡ་ས་ཡ་སྦེ་ཐོན་ནུག་ལགས། ཨ་ནི་སྦེ་འོངམ་ལས་འདི་ཏེ་ང་བཅས་གནམ་མེད་ས་མེད་ཚ་གྱང་འདི་ལང་དགོཔ་ཅིག་མེད་ལགས། སྦོམ་སྦེ་ཨིན་ཏེ་ཨ་ནི་གློག་མེ་ལས་འགུལ་ཐོག་ཁར་ལྷོདཔ་ད་ད་གཞན་མི་གི་ལས་འཛིན་གྱི་ཐོག་ཁར་ལྷོདཔ་ད་ང་བཅས་ཀྱི་ཨ་ནི་བཟུམ་ཡོད་མི་ཚུ་ཚ་གྱང་ལང་དགོ་ཟེར་ཞུ་ནི་ལགས། དཔེར་ན་ང་བཅས་2010ལས་འགོ་བཙུགས་མི་འདི་གིས་ལེ་ཤ་ཅིག་ཡོད། ད་འདི་ཚུ་ནང་ལས་གསལ་ཏེ་ཞུ་སྟེ་འབད་བ་ཅིན་ང་བཅས་ཀྱིས་ད་ནཱ་བུ་ཐུགས་བསམ་བཞེས་དོ་འོང་པ་ལགས། ན་ནིང་ཡོད་མི་འདི་དུས་ཅི་འོང་མས། ད་དུས་ཅི་འདི་སོང་སྦེ་ཐོན་ནུག་ཟེར་ནཱ་བུ་ཐུགས་བསམ་བཞེས་དོ་འོང་ལགས། ཐུགས་བདེན་ཟེར་ཞུ་ནི། དེ་འབདཝ་ད་ཨ་ནི་ཚུ་མང་ཤོས་ཅིག་ཨ་ནི་བཟུམ་གྱི་རྩོད་རྙོགས་ཁྲིམས་ཀྱི་གདན་ས་ཡོད་ལགས། ང་བཅས་ཁ་ཙ་རིང་མར་ལས་ང་བཅས་སྤྱན་འབུལ་ཕུལ་ནི་ཨ་ནེ་སྦེ་ར་ཞུ་ཡི། ལ་ལུ་ཅིག་ཁྲིམས་ཀྱི་གདན་ས་འདུག། ལ་ལུ་ཅིག་ངན་ལྷད་བཀག་དམ་ནང་འདུག། ལ་ལུ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ནང་འདུག། ལ་ལུ་ཅིག་བསྟར་སྤྱོད་ཀྱི་དོན་ལས་འདུག་ལགས། ཨ་ནེ་སྦེ་འབདཝ་ལས་ང་བཅས་དམངས་གཙོ་ཚོགས་ཆུང་གི་ཁ་ཐུག་ལས་རུང་ཁྲིམས་ཀྱི་གདན་ས་ཡོད་མི་ཚུ་ང་བཅས་ཀྱིས་འབད་ཐབས་མེད་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་འདི་ང་བཅས་ཀྱིས་གཞུང་ལུ་ཞུ་སྟེ་ཡོད། ལྷག་པར་དུ་ང་བཅས་ན་ནིང་གཞུང་ལུ་ང་བཅས་གྲོས་འདེབས་སྦེ་ཕུལ་ཡི་ལགས། ཨ་ནི་བསྟར་སྤྱོད་འབད་ནི་གི་འགན་ཁུར་འདི་ང་བཅས་ཀྱི་གཞུང་སྐྱོང་གི་ཁ་ཐུག་ལས་ང་བཅས་ཀྱི་འཛིན་སྐྱོང་ཨེག་ཛི་ཀིའུ་ཊིབ་ཁོང་ལུ་ཕོགཔ་ཨིན། ཨ་ནི་འབདཝ་ལས་བརྟེན་ཏེ་ང་བཅས་ཁ་ཐུག་ལས་ང་བཅས་ཀྱིས་གྲོས་འབུལ་ལས་ཕུལ་ཏེ་ཡོད། ད་གཞུང་སྐྱོང་གི་ཁ་ཐུག་ལས་ད་ཨ་ནི་འདི་ཚུ་བསྟར་སྤྱོད་འདི་ནཱ་བུ་གི་ཏེ་ལས་བྱེད་དང་ལས་ཁུངས་ག་ར་ཨིན་རུང་ནཱ་བུ་གིས་ལེགས་ཤོམ་སྦེ་གསུང་གྲོས་གནང་ཞིནམ་ད་ཨ་ནི་སྦེ་དེ་སྦེ་བཞག་མ་བཏང་ཡར་ལས་འཁྲུན་ཆོད་བཏོན་ཚར་མི་ཆ་ཁྱབ་འདི་ལེགས་ཤོམ་སྦེ་བསྟར་སྤྱོད་འབད་གནང་ཟེར། ད་རུང་ད་ད་རེས་འབདཝ་ལས་ནཱ་བུ་གིས་མཁྱེན་ས་དང་གཟིགས་ས་ཨིན། ང་བཅས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་རུང་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་སྦེ་ཁོང་གི་གཞི་བསྒྱུར་ལགས། ད་ཅི་ནཱ་ཞུ་དོ་བཟུམ་སྦེ་རི་ཕོརམསི་ལེ་ཤ་མཛད་དེ་འདུག། ཨ་ནི་མཛད་བཞིན་དུ་ད་ད་རེས་ནངས་པ་བསྟར་སྤྱོད་ཀྱི་ཏེ་ཁོང་གི་སྡེ་ཁྲིད་ཟེར་ལགས། ཨིན་ཕོརསི་མེནཊ་ཡུ་ནིཊ་ཟེར་རུང་རྫོང་ཁག་སོ་སོ་ནང་ང་བཅས་ཀྱི་ནཱ་རྒྱལ་ས་ལྟེ་བ་ལས་ཁོང་གིས་འགོ་ཁྲིད་ཡི་ལགས། ཨ་ནི་བཟུམ་སྦེ་རྫོང་ཁག་གཞན་ཁར་ལུ་འབད་རུང་ག་ར་རུང་དྲང་དཔོན་འདི་ཚུ་གིས་ཁོང་ར་གི་དྲང་དཔོན་རབ་འབྱམས་ལ་ལུ་ནང་ལ་ལུ་ནང་ཁོང་ར་གི་རྩོད་དཔོན་ཨ་ནི་རེཇིསི་ཊར་འདི་ཚུ་བཙུགས་སྦེ་ག་ར་བསྟར་སྤྱོད་འབད་ནི་གི་དོན་ལས་ཀྱི་ཨ་ནི་འདི་ཚུ་སྡེ་ཁྲིད་འདི་ཚུ་ག་ར་བཙུགས་སྦེ་ནཱ་ལས་ཕར་འབད་བ་ཅིན་ད་མེན་ང་བཅས་གཅིག་གུ་གཅིག་དང་གཉིས་གུ་གཉིས་ཨ་ནི་སྦེ་ཡོད་པ་ཅིན་ཨ་ནི་འདི་ཚུ་རྩོད་རྙོགས་འདི་ཚུ་ག་ར་སེལ་དགོ། ཁྲིམས་ཀྱི་གདན་ས་ལས་འཁྲུན་ཆོད་བཏོན་ཚར་མི་ཚུ་འདི་ཨ་ནི་བསྟར་སྤྱོད་འབད་དགོ་ཟེར་ཨ་ནི་བཟུམ་སྦེ་འབད་དེ་ཡོདཔ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་ད་དོགས་པ་མེད་ཟེར་ཞུ་ནི་ལགས། ནཱ་ལས་ཕར་ལོ་གཅིག་དང་གཉིས་དེ་ཅིག་རྒྱབ་ལས་འདི་ང་བཅས་ཀྱིས་ན་ནིང་ང་ཞུ་ཡི། ང་བཅས་ཨ་ནི་གི་ཏེ་ཀི་དེབ་འདི་ཧེ་མ་ཨ་ནེ་ཅིག་སྡོད་ཡི་ལགས། ད་ཨ་ནེ་ཅིག་མཐོང་ཡི་ལགས། མར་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 བབས་དོ་ཟེར་ཞུ་ནི། ལགས། ད་ལོ་ལྔ་དེ་ཅིག་རྒྱབ་ལས་འདི་ཀི་དེབ་འདི་གནམ་མེད་ས་མེད་མར་འགྱོ་ཚུགས་པའི་རེ་བ་དང་སྨོན་ལམ་ཡོད། ལྷག་པར་དུ་ང་བཅས་ད་ཅི་ནཱ་ཆ་རོགས་ཚུ་ཞུ་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ད་ལྟོ་གཞི་བསྒྱུར་ལགས། གཞུང་སྐྱོང་གི་ཁ་ཐུག་ལས་རུང་ང་བཅས་ར་གཞི་བསྒྱུར་ལེགས་ཤོམ་རི་ཕོརམསི་གོ་ཝར་མེནཊ་ནང་གནམ་མེད་ས་མེད་འགྱོ་དོ་ལགས། ཨ་ནི་འདི་ཚུ་འབདཝ་ལས་འདི་ད་མ་འོངས་པ་ལུ་འདི་ང་བཅས་ཨ་ནི་བཟུམ་འདི་ཏེ་མི་འབྱུང་ཟེར། ད་ད་ལྟོ་སོ་སོ་ཡོད་མི་འདི་རྩོད་རྙོགས་འདི་ཐུགས་བདེན་པས། ཨ་ནི་འདི་ཚུ་སེལ་ནི་གི་འདི་ད་ང་བཅས་ཐབས་ལམ་གནས་སྐབས་ད་ཅི་ནཱ་ངེའི་ཆ་རོགས་ཀྱིས་ཞུ་ཡི་ལགས། ང་བཅས་རྐྱངམ་གཅིག་མེན་ལགས། གཞུང་ལུ་རྐྱངམ་གཅིག་བཞག་ནི་མི་འོང་། ལས་འཛིན་རྐྱངམ་གཅིག་བཞག་ནི་མི་འོང་། ང་བཅས་ག་ར་གཅིག་ཁར་མཉམ་རུབ་ཀྱི་ཐོག་ལས་ལགས། གཅིག་རུབ་ཀྱི་ཐོག་ལས་སྦེ་ལཱ་འབད་ད་པ་ཅིན་འབད་མ་ཚུགསཔ་འདི་རྩ་ལས་མེད། དེ་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་འདི་ད་ཅི་ནཱ་ང་བཅས་ཀྱི་ ཆ་རོགས་ཞུ་དོ་བཟུམ་སྦེ་ང་བཅས་ཊིའུབ་ཝེལ་ནང་ཡང་ནེ་བེར་ཕུལ་ཏེ་ར་ཡོད་ལགས། ང་བཅས་ར་གི་ལོ་ལྟར་གྱི་ཕྱོགས་བསྒྱུར་གྱི་ཏེ་ཨ་ནི་ཁོང་གི་ནེམ་ནང་ཨ་པ་ཟེར་སླབ་མས་ལགས། Annual Performance Agreement ཨ་ནི་བཙུགས་གནང་ཟེར་ང་བཅས་ཁ་ཐུག་ལས་གྲོས་འདེབས་ཕུལ་མི་འདི་དེ་ཅིག་ར་གཞུང་གི་ཁ་ཐུག་ལས་ཨ་ནི་བཟུམ་བཙུགས་བཏང་པ་ཅིན་ཏེ་ད་ཅི་ནཱ་ལེ་ཤ་ཐོན་ཡི་སྨོ་ཤིག་ལགས། ང་བཅས་ཨ་ནི་ཁྲིམས་དང་ནེམ་དང་གཅིག་ཁར་སྒྲིག་གཞི་དང་གཅིག་ཁར་མ་མཐུན་མི་གི་རྩོད་རྙོག་ལེ་ཤ་འདུག། ཨ་ནི་འདི་ཚུ་ག་ར་གཞུང་སྐྱོང་ཕྱོགས་བསྒྱུར་ནང་བཙུགས་བཏང་པ་ཅིན་གཞུང་གི་ཁ་ཐུག་ལས་ཨ་ནི་འདི་ཚུ་སེལ་ཐབས་གནམ་མེད་ས་མེད་འདུག་པ་ལགས། ཨ་ནི་སེལ་ཐབས་ཡོད་པའི་སྒང་ལས་ཏེ་ཨ་ནི་འདི་ཚུ་འདི་ག་ར་མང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 ་མི་འགྱོ་ག་ཟེར་ཏེ་ང་རའི་ཁ་ཐུག་ལས་འདི་ཨ་ནི་སྦེ་ཏེ་རེ་ཆེ་ནེ་བེར་བསྐྱེད་དོ་ཟེར་ཞུ་ནི། ལགས། ལགས། ད་མ་པ་ད་ནཱ་ཚོགས་ཆུང་གི་ཁ་ཐུག་ལས་འདི་ནང་ལུ་ཞིབ་འཚོལ་དང་འདི་ཚུ་གནང་སྟེ་སྦེ་ལགས། ད་དང་པ་ར་ནཱ་ཁྲི་འཛིན་ཁ་ཐུག་ལས་འདི་ནང་ཁ་སྐོང་ཅིག་ཡོད་མེད་ལགས་གསུང་གནང་ཤིག། ལགས། ཁ་སྐོང་སྦེ་ཨ་ཙི་ཞུ་དགོ་མནོ་ཡི་ལགས། ཨ་ནི་གཅིག་འདི་ང་ག་ཅི་མནོཝ་མས་ཟེར་བ་ཅིན་ལགས། ང་བཅས་ཡང་ཅིན་འབདན་ཨ་ནི་ལཱ་འབད་ཐངས་འདི་ཧེ་མ་ཨ་རྟག་བཟུམ་སྦེ་ར་ཨ་ནི་ཨིང་སྐད་ནང་འབད་བ་ཅིན་doing the same thing, expecting different results སྨོ་ལགས། གྲུབ་འབྲས་འདི་སོ་སོ་རེ་ཆ་ཁྱབ་ལཱ་འབད་ཐངས་འདི་ཅོག་འཐདཔ་སྦེ་ར་བཞག། ཨ་ནི་བཟུམ་མ་འགྱོ་ག་གནས་སྟངས་ཟེར་མནོཝ་མས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཨ་ནི་procurement rules ལགས་སྨོ་ལགས། མཁོ་ཆེན་གྱི་ལམ་ལུགས་ཏེ་ཨ་ནི་བཅའ་ཡིག་འདི་ཡང་སོར་ནི་ཨ་ནི་བསྒྱུར་བཅོས་འབད་ནི་what you call amend འབད་ནི་ཅིག་མ་རན་ག་ཟེར་མནོ་དོ་ཟེར་མནོ། ཨ་ནི་འབད་ནི་འདི་གིས་ར་ད་ང་གཞུང་ལུ་ཞུ་མི་འདི་ཨ་ནི་ལགས། the whole of government approach ཞུ་དགོ་པས། ཏེ་སོ་སོ་ད་ཅི་ནཱ་ལས་འབད་གི་ཨ་ནི་མི་མང་ནན་ཚན་གྱི་སྐོར་ལས་དྲི་བ་བཀོད་གནང་སྟེ། ན་ཧིང་ང་བཅས་ཨ་ཙི་འབད་མ་ཚུགས་ལགས། ག་ཅི་ཟེར་བ་ཅིན་གཅིག་འདི་ཨ་ནི་ཀོ་བིཌ་19ཨ་ནི་པེན་ཌེ་མིག་གིས་སྦེ་གོ་སྐབས་ཨ་ནི་བཟུམ་ཅིག་ཐོབ་མ་ཚུགས། ལོག་ཌའུན་དང་ལོག་ཌའུན་ར་འབད་ནི་འདི་གིས་ཏེ་མ་དངུལ་ལས་མ་དེ་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ང་བཅས་ཝརལཌ་བེངཀ་གི་མ་དངུལ་གྱི་རྒྱབ་སྐྱོར་རེ་ཐོབ་སྟེ་ཏེ་འཆར་གཞི་ནང་བཙུགས་ཏེ་ཡོད་ལགས། ང་བཅས་ཚོགས་ཆུང་གི་ནང་མི་མང་ནན་ཚན་གཉིས་ཡང་འབད་ཚུགས་པ་ཅིན་གསུམ་དེ་ཅིག་འབད་ནི་སྦེ་ར་ཨིན་ལགས། ཨ་ནི་རྙོག་གཞི་གནམ་མེད་ས་མེད་སྦོམ་ཡོད་མི་ལས་དེ་འདི་ཚུ་ཅིག་ཁར་ལགས། དེ་ལས་སོ་སོ་འདི་ཨ་ནི་གློག་མེ་ཐད་ཁར་ལྷོདཔ་ད་ལགས། ད་ཅི་ངེའི་འཐུས་མི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་ལགས། ནངས་པ་གནངས་ཚེ་ཨ་ནི་ང་བཅས་ཀྱི་འོང་འབབ་ཨ་ནི་གློག་མེ་ལས་འགུལ་གྱི་འོང་འབབ་བཟོ་ནི་འགོ་བཙུགསཔ་ད་འདི་གནམ་མེད་ས་མེད་ཀམ་ཕོར་ཊེ་བཱལ་ང་བཅས་གནམ་མེད་ས་མེད་གཞུང་ལུ་མ་དངུལ་གྱི་ཨ་ནི་དཀའ་ངལ་མེདཔ་སྦེ་ར་འགྱོ་འོང་ཟེར་ཞུ་ནི་ལགས། ཏེ་ང་ད་ལྟོ་རྩིས་ཨ་ནི་ཨེསི་ཊི་མེ་ཤཱན་ཙམ་ཅིག་ཕོ་ཚོད་ཙམ་ཅིག་ཐོབ་ད་ཉིནམ་རེ་ལུ་མི་ལི་ཡོན་ས་ཡ་འབད་བ་ཅིན་21ལས་25དེ་ཅིག་གི་ཨ་ནི་སྤུ་ན་གློག་མེ་ལས་འགུལ་དང་པ་ཨ་ནི་གཅིག་གིས་ར་ཨ་ནེམ་ཅིག་བཟོ་ཚུགས་ཟེར་ཨིན་མས་ལགས། ཏེ་ལོ་ནང་འབད་བ་ཅིན་ཏེ་ཐེར་འབུམ་45གི་ད་ལྟོ་གི་རྩིས་ནང་ཨ་ནེམ་ཅིག་སྦེ་ཕོ་ཚོད་ཅིག་བཀོད་དེ་འདུག། ཏེ་ནངས་པ་གནངས་ཚེ་དེ་འདྲ་ར་མ་དངུལ་བཟོ་ནི་འགོ་བཙུགསཔ་ད་འདི་ཨ་ནི་ལས་བ་མངམ་ཐོབ་ནི་གི་ཡང་གོ་སྐབས་ཡོདཔ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། ད་མ་པ་ད་ད་ཅི་ང་ཞུ་དོ་བཟུམ་སྦེ་ད་ནཱ་ང་བཅས་ར་སྙན་ཞུ་འབད་ས་ལྟ་འབདཝ་ད་འདི་གནམ་མེད་ས་མེད་ཏེ་དགའ་ཏོག་ཏོ་སྦེ་ད་ང་བཅས་བི་ལ་འདི་ཚུ་ཡང་མགྱོགས་པ་ར་སངས་ནི་བཟུམ་གྱི་ད་ཚོགས་ཁང་ནང་གསུང་གྲོས་གནང་ས་མཇལ་འབདཝ་ད་ད་ང་བཅས་གློག་མེ་གི་ལས་འགུལ་འདི་ཚུ་གུ་བློ་གཏད་ནི་ཡང་གནམ་མེད་ས་མེད་ཅིག་ད་ཡིད་ཆེས་བསྐྱེད་ཚུགས་མ་ཚུགས་ཅིག་སྦེ་འདི་བཟུམ་གྱི་ཏེ་ལོ་རྒྱུས་གསུང་གྲོས་གནང་དོ་བཟུམ་གྱི་ཚོར་སྣང་ཡང་བྱུངམ་མས་ལགས། ཨ་ནི་འབདཝ་ད་ད་ཅི་ནཱ་ཨ་ནི་ཞུ་དགོ་ནི་མས་ལགས། ད་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་ད་རེས་ཀྱི་ད་མི་ཚུ་གི་རེ་ཆེ་འབད་བ་ཅིན་ད་ད་རེས་རྩིས་ཆད་འདི་ཚུ་མར་ཕབ་འགྱོ་དགོ་པས། དེ་འབདཝ་ད་ལཱ་འབད་ཐངས་འདི་ཏེ་ཧེ་མ་བཟུམ་སྦེ་ར་འབད་འབདཝ་ད་འདི་གིས་ཏེ་གྲུབ་འབྲས་འདི་ཐེབས་ཅིག་དགོཔ་འབདཝ་ད་འདི་སྟབས་མ་བདེཝ་འདུག་ཟེར། དེ་འབདཝ་ད་ད་རེས་ང་བཅས་ཁྲིམས་བཟོ་ལྷན་སྡེ་ནང་ལུ་ཏེ་ཕྱག་ལཱ་གནང་མི་ནཱ་བུ་ཨིན་མས། ཏེ་ལྷན་སྡེ་སྦོམ་ཟེར་ད་ཁྲིམས་འདི་ཚུ་བསྒྱུར་བཅོས་རྐྱབ་ནི་གི་དུས་ཚོད་འདི་ཚུ་ཡང་རན་ཆི་ནུག་ཟེར་གསུངས་མས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ཏེ་ནཱ་བུ་ད་རེས་ཞལ་བཞུགསཔ་ད་ར་ཏེ་འབད་ནི་གི་དེ་ཚུ་གི་ཏེ་ག་དེ་སྦེ་ཆ་ཙམ་འདུག་ཏེ་ལགས། ད་འདི་ད་རེས་དབང་ཚད་རང་གི་ཕྱག་ལུ་ཡོདཔ་ད་ལུ་འདི་ཚུ་ད་རེས་བསྒྱུར་བཅོས་རྐྱབ་པ་རྐྱབ་མ་རན་མས་ག་ཏེ་ལགས། ག་དེ་སྦེ་འདུག་ལགས། དེ་ཚུ་ཅིག་འོས་འབབ་ཅིག་མ་གཟིགས་ག་ལགས་འདི། ཨིན་ལགས། ལགས་སྦེ་ཚེ་དབང་བསྒྱུར་བཅོས་རྐྱབ་ནི་རན་ར་རན་ཆི་ནུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ང་ད་ཅི་ཞུ་མི་འདི་ར་ཨ་ནི་ལགས། ཨ་ནི་procurement rules regulations ཅིག་བལྟ་དགོཔ་འདུག་ཅིག་འདི། ཏེ་སོ་སོ་འདི་ང་བཅས་ཨོ་ཌིཊ་ཨ་ནི་རྩིས་ཞིབ་རྐྱབ་ཐངས་ར་ཡང་ཚར་གཅིག་དོ་རུང་ལོག་སྟེ་ར་གཟིགས་དགོཔ་མིན་ནུག་ག་ཟེར་མནོ་ཡི་ཟེར་ཞུ་ནི་ལགས། ག་ཟེར་བ་ཅིན་ད་ལྟོ་ཨ་ནི་རྩིས་ཞིབ་པ་འདི་ཚུ་གིས་མར་ལས་མར་ཕིལཌ་ནང་འགྱོ་སྦེ་སྨོ་ལགས། ཨ་ནི་ཨོ་ཌིཊ་རྐྱབ་ད་ལགས་ཁོང་གིས་ཁོང་ལུ་ཡང་ཡོད་པ་ལགས་ཀ་རའི་ཊི་རི་ཡ་ག་དེ་སྦེ་རྐྱབ་དགོ་ག་ཅི་ར་འབད་དགོ་ག་ཅི་ལུ་ཨ་ནི་མར་ཏི་རུ་འབད་བ་ཅིན་ད་ཐེབས་བཏང་ཡི་ལོ། ད་ཡང་ཅིན་འབདན་ཨེཌ་ཝཱནསི་ནང་སྤྲོད་ད་ཡི་ལོ་སྨོ་ལགས། ད་ཨེཌ་ཝཱནསི་སྤྲོད་མི་ཆོགཔ་སྦེ་འདུག་པ་ལགས་སྨོ་ལགས། སོ་ངེ་གི་ཚོར་སྣང་ནང་འདི་ཨེཌ་ཝཱནསི་ད་ནི་ཏིག་དགོཔ་ཡོད་པ་ཅིན་ད་ལཱ་ར་འགོ་མ་བཙུགས་ཨེཌ་ཝཱནསི་མ་བྱིནམ་ལས་ལཱ་འགོ་མ་བཙུགས་པར་ལུས་སོཔ་ཡོད་པ་ཅིན་ཏེ་ནང་དགོ་ཟེར་ཨིན་ལགས། སོ་ཨ་ནི་བཟུམ་ཁྲིམས་ལུགས་འདི་ཚུ་ཨ་ཙི་ཀོན་ཊེགསི་ཅུ་ལའིཛ་འབད་དགོ་པས་པ་ལགས། ཨ་ནི་གནས་སྟངས་ལྟ་ཡི་ལྟ་ཡི་སྨོ་ལགས། བསྒྱུར་བཅོས་བཏང་དགོཔ་འདུག། ཨ་ཙི་ང་བཅས་ཨ་ནི་ང་བཅས་བུ་དྷི་ཛམ་ནང་མི་ཌལ་པཱཐ་འདི་ཨ་ཙི་ལག་ལེན་འཐབ་དགོཔ་འདུག་ཟེར་མནོ་ཡི་ཟེར་ཞུ་ནི་ལགས། གནམ་མེད་ས་མེད་དམ་དམ་སྦེ་སྨོ་ལགས། རྩིས་ཞིབ་པ་འདི་ཚུ་གིས་ཡང་གནམ་མེད་ས་མེད་དམ། ཁྲིམས་ལུགས་ར་ཨ་ནི་རུལསི་རེ་གུ་ལེ་ཤཱནསི་ར་གནམ་མེད་ས་མེད་ར་དམ་སྟེ་ར་འགྱོ་བ་ཅིན་ཕར་ཕིལཌ་གི་གནས་སྟངས་སོ་སོ་འདུག་པ་ལགས། ང་བཅས་ཏེ་ད་ལྟོ་དཔེ་འབད་བ་ཅིན་གནམ་བྱཱར་ལུ་ག་དེམ་ཅིག་ལཱ་ཁག་བཏངམ་མས་སྨོ་ལགས། ཨ་ནི་ག་རི་ལམ་རྐྱབ་མི་འདི་ཚུ་ལུ། ཆབས་ཅིག་ཆབས་ཅིག་ཉིནམ་བདུན་ཕྲག་བདུན་ཕྲག་སྦེ་ལུས་འོང་། ཁོང་གིས་ལཱ་འབད་མི་ཚུགས་སྨོ་ལགས། ཊའིམ་ནང་མཇུག་བསྡུ་མི་ཚུགས། ཏེ་ཏི་རུ་འདི་ཧེ་མ་ལས་ལེན་ས་འོང་། ལཱ་མཇུག་མ་བསྡུཝ་ད་དེ་ལས་འདི་ནང་ཡང་ནོག་ཤིག་བཀལ་བཞགཔ་མས། ག་ཅི་ཟེར་བ་ཅིན་ད་ཊའིམ་ནང་མཇུག་མ་བསྡུ་ཏི་རུ་འདི་འབག་ནུག་ཟེར། ཨ་ནི་བཟུམ་ཨ་ཙི་གནས་སྟངས་ཧ་གོ་ཡི་གོ་ཡི་གནང་དགོཔ་འདུག་ཟེར། ཨ་ནི་འབད་ནི་འདི་གིས་ར་བསྒྱུར་བཅོས་གཏང་དགོཔ་འདུག་ཟེར་མནོ་ཡི་ཟེར་ཞུ་ནི་ལགས། ལགས། ནཱ་འཐུས་མི་ལུ་ཅིག་ཨ་ནི་ཞུ་ད་གེ་ལགས། ད་མ་པ་དྲི་བ་འདི་འདི་ར་ར་ཨིན་ལགས། ད་ང་བཅས་ར་ད་རེས་ཏེ་སྟབས་མ་བདེ་བའི་གནས་སྟངས་རྩིས་ཆེ་བྱུང་མི་དང་ཨ་ནི་ཚུ་འབདཝ་ད་ལུ་ད་འདི་ཚུ་ད་ལྟོ་ནཱ་ང་བཅས་ར་ཁྲི་འཛིན་གྱིས་གསུངས་གནང་དོ་བཟུམ་སྦེ་ཨིན་པས། ཏེ་ལཱ་འབད་ཐངས་འདི་ཧེ་མ་གི་ཁྲིམས་ལུགས་གུ་བཀལ་གྲུབ་འབྲས་འདི་ཏེ་ཐེབས་ཅིག་དགོ་པས། སྟབས་མ་བདེཝ་འདི་ལོ་ལྟར་བཞིན་དུ་ཅོག་ར་འཐདཔ་སྦེ་འབདཝ་ད་ལུ་ད་ནཱ་ཚོགས་ཆུང་ནང་ལུ་ཕར་གསུང་གྲོས་འདི་ཚུ་གནང་འབདཝ་ད་འདི་ཚུ་ཡང་ད་འདི་གསུང་གྲོས་ཐེབས་ཅིག་སྦེ་གནང་དགོཔ་ཅིག་མི་མཇལ་བར་འདི་དཀའ་ངལ་འདི་ཨ་ནི་ཨིན་ཟེར་སྟབས་མ་བདེཝ་འདི་ཧ་གོ་ནི་བཟུམ་སྦེ་ང་ར་གིས་ཏེ་ཨ་ནི་སྦེ་ཚོར་སྣང་བྱུངམ་མས་ལགས། ཨ་ནི་འབདཝ་ད་ལུ་ད་ད་རེས་ཀྱི་གནས་སྟངས་གསརཔ་ཅིག་ཏེ་ག་དེ་སྦེ་ད་འདི་ད་ལྟོ་ནཱ་ཁྲི་འཛིན་གྱིས་གསུངས་གནང་བཟུམ་སྦེ་ད་ཅིག་བསྒྱུར་བཅོས་རྐྱབ་ནི་དང་འདི་ཚུ་གི་ཅིག་ཏེ་ད་གཞུང་ལུ་གྲོས་འབུལ་ཐེབས་ཅིག་སྦེ་ར་ཕུལ་དགོཔ་འདི་ཁག་ཆེ་ལགས། ག་དེ་སྦེ་གནང་དོ་ལགས། འདི་གུ་གསུང་གྲོས་ཅིག་ལགས། ལགས་ལགས། ད་ངེའི་ཁ་ཐུག་ལས་འདི་ཏེ་ཨ་ཙི་ཨ་ནི་གསལ་དགོ་པས་ཟེར་ཞུ་ནི་སྦེ་ལགས། ལགས། ཏེ་ད་ལྟོ་ནཱ་གསུང་གྲོས་འདི་ག་དེ་སྦེ་འགྱོ་དོ་ཟེར་བ་ཅིན་རྩིས་ཆད་གུ་འགྱོཝ་མས་པ་ལགས། ད་རྩིས་ཆད་འདི་ག་ཏེ་འབྱུངམ་སྨོ་ཟེར་བ་ཅིན་འདི་ཏེ་རང་གི་ནང་འཁོད་ཀྱི་ཏི་རུ་འོང་འབབ་འདི་འདི་གི་འདི་ཏེ་འཛིན་སྐྱོང་གི་མ་དངུལ་ནང་འགྱོ། ལགས། དེ་ལས་འདི་གསར་སྒྲུབ་ཀྱི་མ་དངུལ་འདི་མང་ཤོས་ར་འདི་གནང་སྦྱིན་དང་དེ་ལས་འདི་ཕར་བུ་ལོན་ལེན་འབདཝ་འདི་འབག་འོང་སྟེ་འབདཝ་འདི་ང་བཅས་ར་འབྲུག་རྒྱལ་ཁབ་ནང་རྩིས་ཆད་ཐོན་མི་འདི་ཨ་ནི་བཟུམ་ཅིག་ཨིན་ཟེར་ཞུ་ནི་སྦེ་ལགས། ད་རྩིས་ཆད་འདི་ཏེ་སྤྱི་ལོ་2020དང་ཏེ་2001ལུ་རྩིས་ཆད་ག་དེམ་ཅིག་འདུག་ཟེར་བ་ཅིན་འདི་རྩིས་ཆད་ས་ཡ་11000ཐེར་འབུམ་11ལྷག་ཙམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ལགས། ཏེ་ཨ་ནི་ཟེར་ཞུ་ནི་སྦེ་ལགས་རྩིས་ཆད་འདི། ད་མ་པ་ད་ལྟོ་གསུང་གྲོས་གནངམ་ད་འདི་རྩིས་ཉོག་གི་སྐོར་ལས་གནངམ་མས་པ་ལགས། ད་རྩིས་ཉོག་འདི་ཏེ་ངོ་མ་ར་འདི་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་འདི་རྩིས་ཉོག་ནང་ཡང་འདི་ཏེ་དབྱེ་ཁག་འདྲཝ་མ་འདྲཝ་འདུག། ཏེ་འདི་ཡང་ཏེ་གཡོ་ཟོལ་དང་ཏེ་ངན་ལྷད་ཏེ་ཁྲིམས་ལུགས་དང་མ་གནས་པ་དེ་ལས་ཏེ་ཆད་སྐྱོན་དང་ཏེ་ནོར་འཁྲུལ་ཚུ་ལུ་ཏེ་རྩིས་ཉོག་ཟེར་ཏེ་ཏེ་ཨ་ནི་འདི་ཏེ་ཨི་རེ་གུ་ལ་རི་ཊི་ཟེར་མས་པ་ལགས། ཕའི་ནན་ཤལ་ཨི་རེ་གུ་ལ་རི་ཊི། ད་ཅི་གི་འདི་ཏེ་ཌི་ཕི་ཤེན་སི་ཨ་ནི་བ་ཇེཊ་ཌི་ཕི་སིཊ་གི་ཨོར་ཌི་ཕི་སིཊ་གི་ཏེ་གསུང་འདི་གུ་ཏེ་ཨ་ནི་སྦེ་འགྱོ་འགྱོཝ་བཟུམ་ཅིག་ཨ་ནི་སྦེ་མཇལ་ཡི་ཟེར་ཏེ་ངེའི་ཁ་ཐུག་ལས་ཨ་ནི་སྦེ་ཞུ་མི་འདི་འདི་ཨིན། ད་རྩིས་ཉོག་གི་སྐོར་ལས་ཞུ་དགོ་པ་ཅིན་འདི་ད་རྩིས་ཉོག་འདི་ཏེ་ད་ཅི་དེ་ནང་ཁྲི་འཛིན་གྱིས་ཡང་ཏེ་རྩིས་ཉོག་གི་སྐོར་ལས་ཞུ་དེས་པ་ལགས། ཏེ་ཨ་ནི་རྩིས་ཉོག་གི་ནང་འབད་བ་ཅིན་འདི་ཏེ་ལོ་ལྟར་བཞིན་དུ་ཐོན་ཏེ་ཨ་ནི་སྦེ་ཐོན་འབདཝ་ད་ཏེ་ཕྱག་ལཱ་གནངམ་ད་ཏེ་ལ་ལུ་འདི་ཏེ་ངོ་མ་སྦེ་ར་འདི་ཏེ་ངན་ལྷད་ཀྱི་དབང་དུ་ཐལ། གཡོ་ཟོལ་འབད་བ་ཅིན་འདི་ཏེ་མ་པ་ར་ཏེ་ཤེས་ཅི་མཐོང་ཅི་འབདཝ་འདི་འབད་འབདཝ་གི་ལཱ་ཨིན་པས་པ་ལགས། ཏེ་ལ་ལུ་ཁྲིམས་ལུགས་དང་ལམ་ལུགས་ཏེ་ཡང་ཅིན་འབད་ནི་འདི་དངུལ་འབྲེལ་གྱི་ལམ་ལུགས་དང་མ་གནས་པར་ཏེ་ཡང་ཅིན་འབད་ནི་སྲིད་བྱུས་ལམ་ལུགས་ལུ་མ་གནས་པར་ཏེ་ཨ་ཙི་ཏེ་འཛོལ་བ་རེ་ཐོན་མི་འབད་བ་ཅིན་འདི་ཚུ་ཏེ་ཕྱག་ལཱ་གནངམ་ད་ཨ་ཙི་ཐོནམ་ཨིན་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ད་ཏེ་ད་གསུང་གྲོས་གནང་སྟེ་ལེགས་བཅོས་འབད་དེ་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱིས་ལོ་ལྟར་བཞིན་དུ་ཏེ་རྩིས་ཞིབ་གནང་ཞིནམ་ལས་དེ་ལས་ཏེ་ཨ་ནི་རྩིས་ཆད་ཐོན་ཨ་ནི་རྩིས་ཉོག་ཐོན་མི་ཚུ་ཏེ་རྩིས་ཉོག་ཚུ་ཐོན་མི་ཚུ་ཡང་ཏེ་སེལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་སེལ་ར་འགྱོ་འབདཝ་ད་ཏེ་མ་དངུལ་འདི་ཡང་ཏེ་དུས་ཅི་བཟུམ་ཅིག་ནང་འབད་བ་ཅིན་ཏེ་རྩིས་ཉོག་གི་འདི་ཏེ་ཧ་ལམ་ཅིག་ཐེར་འབུམ་བཞི་ལྷགཔ་ཅིག་ཐོན་མི་འདི་2020དང་21གི་ནང་ཐེར་འབུམ་བཞི་ལྷགཔ་ཅིག་ཏེ་རྩིས་ཉོག་ཐོན་མི་འདི་ཏེ་ཕྱེད་ཀ་འདི་ལོག་ཐོབ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། འདི་ཚུ་ག་ར་ཏེ་མ་པ་ཏེ་ག་ར་ཏེ་མ་དངུལ་འདི་ལོག་ཅི་འབད་འབདཝ་ཨིན་ན་ཟེར་བ་ཅིན་ལོག་ཅི་མེན་པས་ཟེར་ཞུ་ནི་སྦེ་ཨིན་ལགས། འདི་ག་ཅི་སྨོ་ཟེར་བ་ཅིན་ཏེ་ཡང་ཅིན་འབད་སྔ་གཡར་སྦེ་བཏང་དེ་ལས་ཕར་ལཱ་གྲུབ་འབྲས་མ་ཐོན་པར་ཏེ་ཨ་ནི་ནང་འབདཝ་ད་ཏེ་ཀོན་ཊེཀཊ་དང་གཅིག་ཁར་ཏེ་ཁག་འབག་དང་གཅིག་ཁར་ལཱ་འབདཝ་ད་ཏེ་ལཱ་འབད་མི་འདི་ཁག་འབག་དང་གཅིག་ཁར་འབད་འབདཝ་ད་རེ་ཅིག་སྐབས་འདི་ཏེ་ཡང་ཅིན་འབད་ཁག་འབག་གིས་ར་ཏེ་ལཱ་འབད་མ་ཚུགསཔ་འབདཝ་ད་ཨ་ནི་སྦེ་ཐོན་འབདཝ་ད་འདི་ནང་རྩིས་ཉོག་སྦེ་ཐོན་རྐྱབ་ཨ་ནི་བཟུམ་ཅིག་འབད་འབདཝ་ད་ཏེ་ཨ་ནི་ཚུ་ཨིན་པས། འདི་ཚུ་སེལ་འབདཝ་ད་ཕྱེད་ཀ་ཅིག་འདི་ཏེ་ཨ་ནི་ད་ལྟོ་ཟླཝ་10གྱི་ནང་འཁོད་ནང་ར་ཏེ་ཨ་ནི་རྩིས་ཉོག་འདི་སེལ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་བཟུམ་ཅིག་ཏེ་གྲུབ་འབྲས་འདི་ཨ་ནི་སྦེ་ཐོན་ཏེ་ར་འདུག་ཟེར་ཞུ་ནི། ལགས་ལགས་ལགས། བཀའ་དྲིན་ཆེ། ད་མ་པ་འདི་ནང་ལུ་ད་ང་བཅས་རྩིས་ཉོག་དང་རྩིས་ཆད་ཀྱི་ད་རྩིས་ཆད་ཀྱི་ལྟག་མ་ང་བཅས་ད་རུང་ལོ་རྒྱུས་སོ་སོ་སྦེ་ཞུ་གེ་ཟེར་ཞུ་ནི་ལགས། ད་རྩིས་ཉོག་ནང་ལུ་ཅིག་ང་བཅས་ར་ཚོགས་ཁང་ནང་ལུ་ཞུ་ཡང་ཞུ་སྟེ་ད་ལ་ལུ་ཅིག་ད་འོས་འབབ་ར་མེདཔ་བཟུམ་སྦེ་ད་རྩིས་ཉོག་འདི་གནམ་མེད་ས་མེད་ད་མ་དངུལ་འབོར་ཆེ་དྲགས་སྦེ་བཏང་ད་འདི་མི་འདི་ཁྲིམས་ནང་བཙུགས་བཞག་ཨ་ནི་བཟུམ་སྦེ་འབདཝ་ད་ལུ་ད་ལོག་སྟེ་གིས་ཚུར་གཞུང་གི་ཁ་ཐུག་ལས་ད་ལེན་ཐབས་ཀྱི་ཐབས་ལམ་ར་མེད་པར་སྦེ་ཨ་ནི་བཟུམ་གྱི་སྟབས་མ་བདེཝ་གི་གནས་སྟངས་འདི་ཚུ་ལེ་ཤ་ར་ ཡོད་པའི་གི་ལོ་རྒྱུས་སྦེ་ར་གོ་ཡི་ལགས། ཨ་ནི་འབདཝ་ད་ཨ་ནི་ཅིག་ག་དེ་སྦེ་ར་ཡོད་ག། ད་འདི་བཟུམ་གྱི་འབད་བ་ཅིན་འདི་གི་ཐབས་ཤེས་ཅིག་ག་དེ་སྦེ་ད་ཚོགས་ཆུང་གི་ཁ་ཐུག་ལས་འབད་རུང་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཅིག་ད་ག་དེ་སྦེ་སྟོན་གནང་དོ་ག། འདི་ཚུ་ཡང་གསུང་གྲོས་རྒྱས་ཤིང་རྒྱས་པ་ར་གནང་ས་ང་ར་གིས་དེ་སྦེ་མཇལ་ཡི་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་མ་པ་ད་ནཱ་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དྲི་བ། ང་བཅས་མི་སེར་ལུ་ཨ་ནི་སེལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ན་ཧིང་ཨ་ནི་སྦེ་ར་བྱུང་ཡི་ལགས། ད་མང་ཤོས་ཅིག་ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རྩོད་རྙོགས་ལེ་ཤ་ཅིག་ར་ཏེ་ཨ་ནི་སྦེ་ད་ལ་ལུ་ཁྲིམས་ཀྱི་འདུན་ས་ད་ཅི་ང་ཞུ་དོ་བཟུམ་སྦེ་ཁྲིམས་ཀྱི་འདུན་སར་བསྐྱལ། ཏེ་ཁྲིམས་ཀྱི་ཡར་ལས་གྲོས་ཆོད་བཏོན་འབད་རུང་ཏེ་མི་མི་འབག། ཏེ་ལ་ལུ་ག་དེ་སྦེ་འདུག་གོ་ཟེར་ན་ཁྲིམས་ཀྱི་འདུན་ས་ལས་གྲོས་ཆོད་བཏོན་ཚརཝ་ཅིག་ཏེ་མི་ག་ཚུ་མི་འབག། མི་སིང་པར་སོན་ཟེར། ལ་ལུ་ཨ་ནི་སྦེ་འདུག་ཟེར་ཞུ་ནི། ཏེ་ལ་ལུ་མི་ཡོད་རུང་ཁོང་ལས་ཐོན་ཁུངས་ག་ཅི་མེད། ད་ཨ་ནི་བཟུམ་འབད་མི་ཚུ་ཏེ་ན་ཧིང་ང་བཅས་ཀྱི་ཚོགས་ཁང་ནང་ལུ་ང་བཅས་ར་གིས་གྲོས་འདེབས་གཞུང་ལུ་ཕུལ་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ཁ་ཐུག་ལས་ཅིག་ཨ་ནཱ་ཐབས་ཤེས་འདི་ག་དེ་སྦེ་ཡོད་གོ་ཟེར་བ་ཅིན་གལ་སྲིད་ག་དེམ་ཅིག་སྦེ་མི་འདི་རྩ་ལས་མེད་པ་ཅིན་ལགས། མི་འདི་གིས་ང་བཅས་གཞུང་ལུ་ཨ་ནི་མ་དངུལ་འབོར་ཆེ་ཏོག་ཏོ་སྦེ་སྤྲོད་དགོཔ་འདུག། དེ་འབདཝ་ང་བཅས་མི་འདི་རྩ་ལས་བདའ་མ་ཟུན་པ་ཅིན་ང་བཅས་ཀྱི་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལཝ་ད་ལགས། ཨེ་བི་ཌེནསི་ཨེཀཊ་དང་འཁྲིལཝ་ད་ང་བཅས་ཨ་ནཱ་ཅིག་རྩ་ཚན་ཅིག་སྡེ་ཚན་ཅིག་ག་དེ་སྦེ་སྨོ་ཟེར་བ་ཅིན་མི་ངོམ་འདི་ག་དེམ་ཅིག་སྦེ་མི་འདི་ཁོ་ལོ་དགུ་དེ་ཅིག་གིས་ཁོ་འཚོལ་མ་ཐོབ་ཟེར་ཡར་སོང་པ་ཅིན་ཨ་ནི་མི་འདི་ང་བཅས་མེདཔ་སྦེ་ཁོ་ཚེ་ལས་འདསཔ་སྦེ་རྩིཝ་ཨིན་མས་པ། ཨ་ནི་གི་བཅའ་ཁྲིམས་དང་འཁྲིལཝ་ད། ད་ཨ་ནི་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ང་བཅས་ན་ཧིང་གཞེས་ཧིང་ང་བཅས་གསུང་གྲོས་བྱུང་ཡི་ལགས། ཨ་ནི་འདི་ཚུ་ང་བཅས་ག་ར་ང་བཅས་ཀྱི་རྩིས་ཞིབ་དབང་འཛིན་ལུ་ཞུ་ཡི་ལགས། ཁོང་དང་ཡར་རོགས་ཁོང་རའི་གི་ལས་སྡེ་འདི་ཚུ་ག་ཏེ་གི་ཨ་ནི་ཡོད་པའི་གི་ལྟ་སྤྱོད་ཀྱི་ལས་ཁུངས་འདི་ཚུ་ལས་འཛིན་འདི་ཚུ་ག་ཨིན་ན་གསུང་གྲོས་གནང་ཞིནམ་ཨ་ནི་བཟུམ་ཡོད་མི་གི་རྩོད་རྙོགས་འདི་ཚུ་སོ་སོ་སྦེ་སེལ་ཞིནམ་སྦེ་ཨ་ནི་འདི་ཚུ་ང་བཅས་མར་ལུ་བཏང་ཞིནམ་སྦེ་རོགས་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་ཨ་ནི་འདི་ཚུ་འདི་ག་ར་ཆ་མེད་བཏང་ནི་གི་དབང་ཚད་འདི་ཏེ་རྩིས་ཞིབ་དབང་འཛིན་ལུ་ཡོད་ལགས། རྩིས་ཞིབ་དབང་འཛིན་གྱིས་རོགས་ཁོང་རའི་གི་བཅའ་ཁྲིམས་2018དང་འཁྲིལཝ་ད་ཨ་ནི་འདི་ཚུ་ང་བཅས་ཨིང་སྐད་ནང་མི་རའིཊ་ཨོཕ་ཟེར་སླབ་མས་ལགས། ཨ་ནི་འདི་ཚུ་ག་ར་རྩིས་ཞིབ་དབང་འཛིན་གྱི་ཕྱག་ལུ་ཡོད་ཟེར་ཞུ་ནི་ལགས། ཨ་ནི་འདི་ཚུ་ཁོང་གིས་ལག་ལེན་འཐབ་དགོ་ལགས། ད་དམ་ཅིག་ཨ་ནི་ལགས། ད་གཉིས་པ་ཅིག་ཟེར་ན་ཨ་ནི་ག་དེ་སྦེ་ཡར་སོང་མང་ཤོས་ཅིག་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན། མང་ཤོས་ཅིག་ང་བཅས་ད་ཅི་ཞུ་དོ་བཟུམ་སྦེ་ལགས། ཨ་ནི་བསྟར་སྤྱོད་འབད་ནི་ནང་ལགས། ཨིན་ཕོརསི་འབད་ནི་དང་གྲོས་ཆོད་བཏོན་བཞག། མི་འདི་ད་ཅི་ང་ཞུ་དོ་བཟུམ་ག་ཚུ་མིན་འདུག། མི་འདི་འཚོལ་གེ་ཟེར་སླབ་པ་ཅིན་ནཱ་ལས་ང་བཅས་ཀྱིས་རོགས་ཡར་ཁྲིམས་ཀྱི་འདུན་སར་བསྐྱལ། ཁྲིམས་ཀྱི་འདུན་ས་ལས་བསྟར་སྤྱོད་ཀྱི་དོན་ལས་མི་འཛིན་བཟུང་འབད་ནི་སྦེ་ཨེ་རེནསི་ཝ་རེནཊ་བཏང་ད་རུང་མི་མིན་འདུག་ལགས། ཏེ་ཕྱི་ལས་བལྟ་བ་ཅིན་མི་འདི་ང་བཅས་འབྲུག་རྒྱལ་ཁབ་ནང་ར་འདུག་ཟེར་ལ་ལུ་ཨ་ནེ་སྦེ་སླབ་མས། ལ་ལུ་གིས་སྦེ་སླབ་མས་མར་སི་ཀིམ་ལུ་འདུག་ཟེར། ལ་ལུ་གིས་ཨོསི་ཊེ་ལི་ཡ་འདུག་ཟེར། ཏེ་མི་འདི་འདུག་པ་ལགས། ད་ཨ་ནི་འབདཝ་ལས་འདི་གིས་ར་ང་བཅས་མི་འདི་ད་བསྟར་སྤྱོད་འབད་དགོ་པས་ཟེར་ང་བཅས་ན་ཧིང་གཞུང་ལུ་གྲོས་འདེབས་ཕུལ་མི་འདི་ར་ཨ་ནི་མས་ལགས། ད་གཞུང་གི་ཁ་ཐུག་ལས་འཛིན་སྐྱོང་གི་ད་ཨ་ནི་བསྟར་སྤྱོད་འབད་ནི་གི་ཕྱག་ལཱ་འདི་ང་བཅས་ཀྱི་རོགས་ཞི་རྩོད་དང་ཉེས་རྩོད་ཀྱི་བྱ་བའི་གནད་སྤྱོད་དང་འཁྲིལ་ཏེ་འབདཝ་ད་རོགས་འཛིན་སྐྱོང་གི་ཕྱག་ལཱ་ཨིན་པས། ཕྱག་གི་ཕྱག་ལུ་འདུག། ཏེ་ནཱ་བུ་གིས་ཨ་ནི་འབྲེལ་བ་ཡོད་པའི་ལས་འཛིན་ད་ཁྲིམས་སྲུང་འགག་སྡེ་མས། ཏེ་དྲང་ཁྲིམས་ལྷན་སྡེ་མས། ཁོང་དང་གཅིག་ཁར་གསུང་གྲོས་གནང་ཞིནམ་སྦེ་ཨ་ནི་བསྟར་སྤྱོད་འདི་ག་དེ་སྦེ་འབད་བ་ཅིན་འཚམས་པས་ག་ལེགས་ཤོམ་སྦེ་གཞུང་གི་ཁ་ཐུག་ལས་མཛད་གནང་ཟེར་ང་བཅས་ཀྱིས་གྲོས་འབུལ་ཕུལ་ཡི་ལགས། ཨ་ནི་དང་འཁྲིལ་ཏེ་མཛད་བཏང་པ་ཅིན་ང་བཅས་འབད་མ་ཚུགས་པའི་རྩ་ལས་མེད་ལགས། ད་ཅི་ང་ཞུ་དོ་བཟུམ་སྦེ་ང་བཅས་མི་ནཱ་ར་ཡོད་ལགས། མར་ལ་ལུ་ཅིག་ལ་ལུ་ཅིག་ནཱ་ལས་བརྒལ་ཏེ་ཕར་སྡོད་རུང་ཕར་ལས་ཕར་ད་ཅི་ང་ཞུ་དོ་བཟུམ་སྦེ་ལ་ལུ་ཨིན་ཌི་ཡ་ལུ་འབད་སི་ཀིམ་ལུ་སྡོད། ལ་ལུ་ནེ་པཱལ་ལུ་ཡོད་པའི་ལོ་རྒྱུས་འདུག། ལ་ལུ་ཨོསི་ཊེ་ལི་ཡ་ལུ་འདུག། ནི་ང་བཅས་ཀྱིས་ཐབས་གཞུང་གི་ཐབས་དང་གནས་སྐབས་བལྟ་སྟེ་འབད་བ་ཅིན་ང་བཅས་ནཱ་བསྟན་ར་བསྟན་ཚུགས་ཟེར་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ག་དེམ་ཅིག་སྦེ་ཁོང་ར་མེད་རུང་ད་རུང་ཨ་ནི་གྲུབ་རྗེས་ཀྱི་བཅའ་ཁྲིམས་དང་འཁྲིལ་ཏེ་སྦེ་ད་དཔེར་ན་མི་ངོམ་ཅིག་མེད་དེ་འབད་སོ་ཅི་རུང་ཁོ་ལུ་ཁོ་རའི་རྒྱུ་དངུལ་ཨེ་སེཊ་འདི་ཚུ་འོང་པ་ལགས། ཡང་ཅིན་ས་རྡོ་གཏེར་ས་ཁྱིམ་ཨ་ནི་འདི་ཚུ་ཡོད་པ་ཅིན་ཨ་ནི་གཞུང་གིས་ཏེ་ག་ར་ཨ་ནི་ཁོ་ར་གཞུང་གི་གཞུང་བཞེས་བཞེས་ཞིནམ་སྦེ་ཨ་ནི་ག་ར་ནེམ་གྱི་ཐོག་ལས་རིམ་ཨ་ནི་ང་བཅས་མི་མང་གི་ཏེ་རིན་བསྡུར་གྱི་ཐོག་ལས་སྦེ་ཨོག་ཤཱན་ཟེར་སླབ་མས་ལགས། ཨ་ནི་འདི་ཚུ་གནང་ཞིནམ་སྦེ་ཨ་ནི་ལས་ཏི་རུ་མ་དངུལ་ག་དེ་ཅིག་ཐོབ་མི་འདི་གཞུང་ལུ་བཙུགས། ཨ་ནི་ལྷག་འཕྲོ་རེ་ཡོད་པ་ཅིན་ཏེ་རོགས་མི་ནཱ་མེད་མི་གིས་ཏེ་ཡང་ཅིན་ཕོ་སྐྱེས་འདི་ནཱ་མེད་པ་ཅིན་ཕོ་སྐྱེས་ཀྱི་ཨམ་སྲུ་ནཱ་འོང་། ཨམ་སྲུ་འདི་ནཱ་མེད་པ་ཅིན་ཕོ་སྐྱེས་འོང་། ཨམ་སྲུ་ཨ་པ་དང་ཨའི་འདི་གཉིས་ཆ་ར་ནཱ་འོང་སྦེ་ཨ་ལུ་ཚུ་འོང་། ཨ་ནི་ཚུ་ལོག་སྤྲོད་སྦེ་ཨ་ནི་འདི་ཚུ་ག་ར་ད་ཐབས་ལམ་གནས་སྐབས་འདི་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་ག་ར་ད་ཅི་ཞུ་དོ་བཟུམ་སྦེ་ཏེ་རྩ་བ་ར་ང་བཅས་གཅིག་གིས་ད་ནཱ་གི་ཕྱག་ལཱ་ང་གིས་ངེ་གི་ལཱ་མས་ཟེར་ང་གིས་འབད་ཁྱོད་ཀྱི་ལཱ་མས་ཟེར་བཞག་མ་བཏང་བར་འབད་ཞིནམ་ང་བཅས་ག་ར་གཅིག་རུབ་ཀྱི་ཐོག་ལས་ལགས། ཨ་ནི་སྦེ་མཛད་བཏང་པ་ཅིན་འབད་མ་ཚུགས་པའི་རྩ་ལས་མེད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོའི་འདི་ནང་ལུ་ང་བཅས་རྩིས་ཆ་འདི་གུ་ར་ད་ལོ་རྒྱུས་ཨ་ནི་སྦེ་ར་གྲོས་བསྡུར་འབད་ལུས་ཅི་ལགས། ད་ང་བཅས་ཧ་ལམ་གནས་ཚུལ་གྱི་དུས་ཚོད་རན་ཆི། ཨ་ནི་འབདཝ་ད་བར་མཚམས་ཐུང་ཀུ་ཅིག་ལེན་སྦེ་ལོག་ལྟ་མ་འཕྲོ་མཐུད་དེ་གིས་སྦེ་ཏེ་ནཱ་ལུ་ད་ད་ཅི་ང་ཞུ་དོ་བཟུམ་སྦེ་ད་ང་བཅས་ར་ད་ལྟོ་རྩིས་རྙོག་འདི་གུ་མས། ལྟ་མ་འདི་ནང་རྩིས་ཆ་འདི་གུ་ལུ་ད་ད་རུང་འདི་ཚུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ལགས། ཨ་ནི་ལོག་འཕྲོ་མཐུད་ཕུལ་གེ་ཟེར་ཞུ་ནི། ཏེ་ད་ལྟོ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ཝེ་ཝེ་ཝེ། ཨ་མ། ག་ཅི་ར་འབད་ཡི་ཟེར། ཤིང་བཙུགས་ཞིནམ་ལས་ཆུ་བླུག་པའི་དེ་ལགས་མི་མཐོང་བོ། མ་པ་འདི་ཁྱོད་ཀྱིས་ཤིང་བཙུགས་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཤིང་བཙུགས་ས་གི་ས་གོ་འདི་མེན་འཛོལ་ར་འཛོལ་སོ་ནུག་སྨ་རེ། ག་དེ་སྦེ་ཨིན་ན་དེ་སྨོ་ལགས། ཁྱོད་ཀྱིས་སྟོང་ཕུ་གི་ར་ཏོ་འདི་སྒྲིང་སྒྲིང་སྦེ་བཏགས། ཁྱོད་ཀྱིས་ཤིང་འདི་ནཱ་ལས་ཡར་ད་གོ་ལེ་གོ་ལེ་གོ་ལེ་སྦེ་སྦོམ་འགྱོ་བའི་སྒང་ལས་ཨའི་ད་གློག་མེ་གི་ཐགཔ་འདི་ལུ་གནམ་མེད་ས་མེད་གནོད་པ་སྦོམ་ར་འདུག། ད་དེ་བ་འདི་འདི་ཉེན་ཁ་ག་ནི་མེད་པའི་ས་གོ་ཅིག་ནང་ལུ་སྦེ་སྦེ་སྦེ་བཙུགས་ད་སྨ་རེ། ང་བཟོད་ར་བཟོད་སོ་ནུག་ལགས། དགོངསམ་མ་ཁྲེལ་ལགས། མ་པ་གཞན་ཁྱོད་ར་ལུ་བལྟ་བ་ཅིན་འདི་ཧིང་ཚ་ཀ་ཀ་སྦེ་གོ་བ་བརྡ་སྤྲོད་འབད་བར་ཁྲེལ་ཁྲེལ་ར་འོང་དགོ་མནོ་སི་སི་འདུག། ཏེ་ད་རིས་ང་གཞན་ཁར་འགྱོ་དགོ་པས། ཡར་སོ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་འོག་གི་ཁ་རླངས་རྫས་འཕྲུལ་ཨམ་ལས་བོང་སྡེ་མ་རྒྱལ་སྲུང་ཨེ་ཀ་ཌེ་མི་གི་གློག་ཐག་ཀེ་ཝི་33གསརཔ་སྤྲིང་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་2རེས་གཟའ་ཉིམ་དྲོ་པ་ཆུ་ཚོད་10ལས་གློག་མེའི་ཨམ་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་གྱི་ཚེ་སྲོག་ལུ་གནོད་ཉེན་མི་འབྱུང་ནིའི་དོན་ལུ་གློག་ཐག་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་གཏེར་བཟོ་རིགཔ་གི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་10གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཡོངས་ཁྱབ་འཛིན་སྐྱོང་པ་ལས་འཛིན་གྱི་ཞབས་ཏོག་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཅི་ཅི་ཤོག། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཚུགས་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཚུགས་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་སྤྱི་ཚོགས་ལྷན་བཞུགས་ནང་ལུ་ངན་ལྷད་གདོང་ལེན་ལུ་འཛམ་གླིང་སྤྱི་ཚོགས་ཀྱི་མཐུན་འབྲེལ་འཕྲི་སྣོན་གུ་ལུ་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཁག་གཉིས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་དེ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་རུང་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་དེ་གིས་གོང་འཕེལ་གྱི་ལས་རིམ་ཚུ་ལུ་དོ་ཕོག་དོ་ཡོདཔ་ཨིན་མས། རྒྱལ་སྤྱི་ནང་ལུ་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོདཔ་བཟུམ་སྦེ་ར་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཐོབ་མི་དེ་ཡར་སེང་འགྱོ་སྟེ་ར་འདུག། ད་གནས་ཚུལ་ཁ་གསལ། ད་རེས་སྤྱི་ཚོགས་ལྷན་བཞུགས་ནང་ལུ་ངན་ལྷད་གདོང་ལེན་ལུ་འཛམ་གླིང་སྤྱི་ཚོགས་ཀྱི་མཐུན་འབྲེལ་འཕྲི་སྣོན་གུ་ལུ་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཁག་གཉིས་ཕུལ་མི་དེ་ཆ་འཇོག་གནང་ཡོདཔ་ཨིན་མས། ཏེ་གྲོས་འདེབས་གཉིས་པོ་དེ་ཡང་དང་པམ་དེ་མཐུན་འབྲེལ་གྱི་རྩ་ཚན་66པ་གཉིས་པའི་གི་ དགག་བྱ་དང་གཅིག་ཁར་ལུ་ལོག་སྟེ་ར་མཐུན་གྲོས་ནང་ལུ་འཛུལ་ནི་དང་ཏེ་གཉིས་པམ་འདི་སྤྱི་ལོ་2016ལུ་རྒྱབ་སྣོན་ཡིག་ཆ་ཚུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་གྱི་ཡིག་ཚང་ནང་ལུ་ཕུལཝ་ད་ཏེ་དགག་བྱ་ཐོ་བཀོད་འབད་མ་ཚུགས་པར་འཐུས་ཤོར་བྱུང་མི་འདི་ལུ་འགན་འཁྲི་བཀལ་ནི་འདི་ཨིན་མས། མཐུན་གྲོས་ཀྱི་རྩ་ཚན་66པ་གཉིས་པའི་ནང་ལུ་རྒྱལ་ཁབ་གཉིས་ཡང་ན་དེ་ལས་མང་བའི་བར་ན་མཐུན་གྲོས་དེ་དང་འབྲེལ་བའི་གི་གོ་དོན་འགྲེལ་ཐངས་དང་ཡང་ན་སྦྱོང་བརྗོད་འབད་ཐངས་ཚུ་རྒྱུ་མཚན་འདུས་པའི་གི་དུས་ཡུན་ནང་འཁོད་གྲོས་འཆམ་གྱི་ཐོག་ལས་འཁོན་འདུམ་འབད་མ་ཚུགས་པ་ཅིན་རྩོད་རྙོག་འདི་རྒྱལ་སྤྱིའི་ཁྲིམས་དོན་ལུ་བཏང་དགོ་ཟེར་བཀོད་དེ་འདུག། ཨིན་རུང་སྤྱི་ལོ་2015ལུ་སྤྱི་ཚོགས་ཀྱི་མཐུན་གྲོས་དེ་གི་དོན་ཚན་66པ་གཉིས་པའི་གུ་དགག་བྱ་བཀོད་དེ་སྦེ་རྒྱབ་སྣོན་ཆ་འཇོག་མཛད་གནང་ནུག། དེ་ལས་སྤྱི་ལོ་2016ལུ་གཞུང་གིས་རྒྱབ་སྣོན་ཡིག་ཆ་ཚུ་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་དྲུང་ཆེན་ཡིག་ཚང་ནང་ལུ་ཕུལཝ་ད་དགག་བྱ་འདི་ཐོ་བཀོད་འབད་ནི་ལས་འཐུས་ཤོར་ཡོདཔ་ཨིན་མས། ཤུལ་ལས་གཞུང་གིས་དགག་བྱ་གི་ཐོ་བཀོད་འབད་ནི་དཔའ་བཅམ་ཡོད་རུང་འབད་མ་ཚུགསཔ་ཨིན་མས། རྒྱལ་ཡོངས་ཚོགས་འདུ་གིས་ན་ཧིང་གནམ་བྱཱར་གྱི་ཚོགས་བཞུགས་ཀྱི་སྐབས་ལུ་རྩ་ཚན་དེ་གཉིས་གུ་དགག་བྱ་གི་ཆ་མེད་མཛད་ཡོད་རུང་རྒྱལ་ཡོངས་ཚོགས་སྡེ་གིས་ཆ་མེད་མཛད་མ་བཏུབ་ཨིན་མས། དེ་ལས་གནད་དོན་འདི་ཧེ་མའི་ཚོགས་ཐེངས་ཀྱི་སྐབས་ལུ་གསུང་གྲོས་བྱུང་ཡོདཔ་ད་དེ་གི་ཤུལ་ལས་མཉམ་འབྲེལ་ཚོགས་ཆུང་ཅིག་ཚོགས་ཏེ་སྦེ་གྲོས་འདེབས་ཁག་གཉིས་འདི་ཕུལ་ནུག། ད་རེས་ཚོགས་ཁང་གིས་གྲོས་འདེབས་ཁག་གཉིས་འདི་ཕུལ་བའི་གི་སྐབས་འཐུས་མི་ཚུ་ལས་བསམ་འཆར་འདྲཝ་མ་འདྲཝ་སྦེ་ཞུ་ཡོདཔ་ཨིན་མས། ཏེ་ད་ཧེ་མ་འབད་ཚེ་སྟབས་མ་བདེཝ་མཐོང་། ཏེ་ད་རེས་འདི་ཏེ་ཆོས་དབྱིངས་འདི་གུ་བཀལཝ་ད་ལུ་ཏེ་སྟབས་མ་བདེཝ་མེདཔ་སྦེ་ཡར་སོངམ་ད་ལུ་ཏེ་ང་བཅས་ར་གི་སྤྱི་ཚོགས་ཀྱི་ངོས་ལེན་མེན་པར་རང་འཐུས་མི་གི་རང་རང་སོ་སོ་གི་མནོ་ཐངས་འདི་ལུ་ཏེ་ད་ཀོ་ཤི་ཊན་ཅིག་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལགས་ད་ཨ་ནི་ཅིག་གུ་ཏེ་ད་ཧེ་མ་སྟབས་མ་བདེཝ་མཐོང་ཡི། ཏེ་ད་རེས་EIBདང་གི་རིན་ཀི་ལའི་མེཊ་ཕཱནཌ་འདི་གུ་ཏེ་ད་International Court of Justiceནང་ལུ་འགྱོ་སྟབས་མ་བདེཝ་མེད་པའི་གི་རི་ཛར་བེ་ཤཱན་མེད་པར་བཀོདཔ་ད་ལུ་ཏེ་ཨ་ནི་ནི་ད་མ་མཐུན་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཡོདཔ་ཅིག་ཧ་ལམ་ཨ་ནི་བཟུམ་གྱི་རྒྱལ་སྤྱི་གི་གན་ཡིག་དང་འགན་འཛིན་ཡོདཔ་ཅིག་45་46ཅིག་འདུག་ལགས། ཨ་ནི་གི་གྲས་ལས་ཨ་ནི་བཟུམ་སྦེ་རྒྱལ་སྤྱི་གི་ཁྲིམས་ཀྱི་འདུན་སར་འགྱོ་དགོ་མི་གི་གནད་དོན་འདི་17་18ཅིག་འདུག་ལགས། ད་ལྟོ་ཚུན་ཚོད་ང་བཅས་ཀྱིས་དེ་ལུ་དགག་བྱ་བཀོད་བཀོདཔ་ཕུད་རྡོག་ཅིག་མིན་ནུག་ཟེར་ཞུ་ནི་སྦེ། ད་རེས་ཀྱི་ཐད་ཁར་ཡོདཔ་ད་དང་པ་ཅིག་ལུ་ཏེ་ངན་ལྷད་བཀག་དམ་གྱི་ལོ་རྒྱུས་མས། མི་གཅིག་དང་གཉིས་ཀྱི་ཚོང་འབྲེལ་གཅིག་དང་གཉིས་ཀྱི་ལོ་རྒྱུས་འོང་ནི་མས་ཟེར། གཉིས་པ་ཟེརཝ་ད་ལུ་ང་བཅས་ཀྱི་ཡིག་ཆ་ངོ་མ་འདི་དགག་བྱ་མེད་པར་བཀོད་ཚར་ནུག་ཟེར། ཚོགས་ཁང་གིས་གྲོས་འདེབས་གཉིས་འདི་ཚོགས་རྒྱན་བཙུགས་ཏེ་སྦེ་ཐག་བཅད་ནི་སྦེ་ཚོགས་རྒྱན་བཙུགས་པའི་གི་སྐབས་ལུ་ཚོགས་ཁང་ནང་ལུ་འཐུས་མི་67ཡོད་ས་ལས་33གྱིས་རྒྱབ་སྐྱོར་ཕུལ་ཡོདཔ་ད་30གྱིས་རྒྱབ་སྐྱོར་མེདཔ་སྦེ་དེ་ལས་བཞི་གིས་འཛེམ་སྟེ་སྦེ་བཞུགས་ནུག། ཏེ་འཐུས་མི་23ལས་22ཀྱིས་རྒྱབ་སྐྱོར་མ་ཐོབ་མི་ལུ་བརྟེན་ཏེ་ཚོགས་ཁང་གིས་གྲོས་འདེབས་འདི་ཆ་མེད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ལགས་སོ། གོང་མ་ཏེ་ད་ཅི་གི་གྲོས་འདེབས་འདི་ཆ་འཇོག་ཏེ་ཆ་འཇོག་གནང་གནངམ་མེན་པར་ཆ་མེད་གནང་གནངམ་ཨིན་པས། ག་ར་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་གེ། པདྨ་དགའ་ཚལ་རྫོང་ཁག་དགའ་མོང་དང་ཤ་ལི་གཡུས་ཚན་ནང་ལུ་ཨིལ་མ་གི་ལཱ་འབད་མི་ཚུ་དུས་ཅི་ཡང་ཨིལ་མ་གི་ནང་ལུ་ནད་འབུབ་ལས་བརྟེན་ཏེ་གིས་སྦེ་ཁོང་གི་ཨིལ་མ་གི་ཐོན་ཤུགས་ལུ་ཐོ་ཕོག་ནི་ཨིན་པའི་གི་ཚ་གྱང་ལངས་ཏེ་འདུག། ཏེ་དེ་ཡང་ནད་འབུབ་འདི་གིས་གཡུས་ཚན་གཉིས་ཀྱི་ཁྱིམ་གུང་པ་20དེ་ཅིག་གི་གཡུས་གཞིས་ཚུ་ལུ་གནོད་པ་རྐྱབ་སྟེ་ཡོདཔ་ཨིན་མས། ཏེ་ཨིལ་མ་གི་ནད་འབུབ་འདི་གིས་སྦེ་རྒྱལ་ཁབ་ནང་འཁོད་ཀྱི་ཨིལ་མ་གི་ལཱ་འབད་མི་ཚུ་ལུ་ཨིལ་མ་ལས་བརྟེན་ཏེ་སྦེ་འོང་འབབ་བཟོ་ནི་ནང་ལུ་གདོང་ལེན་བྱུང་དོ་ཡོདཔ་སྦེ་བཤད་ཅི། ཤ་ལི་ལས་ཀུན་དགའ་དབང་མོ་འདི་ཨིལ་མ་བསྡུ་ནི་མེན་པར་ཨེ་ཤིང་བཀག་མི་ཚུ་ར་སྦེ་བཀོ་བའི་བསྒང་ར་ཨིན་མས། ཏེ་ཨིལ་མའི་ལཱ་རྒྱ་སྦོམ་སྦེ་འབད་མི་རྫོང་ཁག་ཚུ་ནང་ལུ་བཟུམ་སྦེ་དགའ་མོང་དང་ཤ་ལི་གི་མི་སེར་ཚུ་ཡང་ཨིལ་མའི་ནད་འབུབ་འདི་གིས་གནོད་པ་རྐྱབ་སྟེ་ལོ་གཉིས་སོང་ནུག། ད་རུང་ཁོང་སོ་ནམ་པ་ཚུ་གིས་སླབ་མི་ནང་ནད་འབུབ་འདི་གིས་ད་རེས་ནངས་པ་ཨེ་ཤིང་མངམ་སྦེ་ཤི་དོ་ཡོདཔ་སྦེ་བཤད་ཅི། ཨེ་ཤིང་ཚུ་ན་ཧིང་ཡང་ཤི། ཨིན་རུང་དུས་ཅི་བཟུམ་ཅིག་ཤི་ཤིཝ་མེད། ཨེ་ཤིང་ཚུ་ཤི་ནི་དེ་གིས་ཞིང་ཚུ་སྟོངམ་ར་ཐོན་དོ། ཏེ་ཧེ་མ་འབད་བ་ཅིན་ཨེ་མ་གུ་ནད་འབུབ་མེད་པའི་སྐབས་འོང་འབབ་ཉུང་ཤོས་ར་དངུལ་ཀྲམ་30000དེ་ཅིག་བཟོ་ཚུགས། ཀུན་དགའ་བཟུམ་སྦེ་གཞན་མི་སོ་ནམ་པ་ཚུ་ཡང་དུས་ཅི་ཨེ་མ་བཙོང་ནི་ཕར་བཞག་རང་བཟའ་ནི་ལང་ཚུགས་པར་ཡང་ལཱ་ཁག་བཏང་ནི་མས་ཟེར་ཨིན་མས། ད་རུང་མི་ལ་ལུ་ཅིག་གིས་ན་ཧིང་ཡང་ཨེ་མ་མ་པ་ལས་ར་བསྡུ་མ་ཚུགས་པར་ཡོདཔ་ད་ལ་ལུ་ཅིག་གིས་དུམ་གྲ་རེ་ལས་བརྒལ་བསྡུ་མ་ཚུགས་པར་ཡོདཔ་སྦེ་བཤད་ཅི། ང་བཅས་དངོས་ཐོག་གཙོ་བོ་ར་ཨེ་མ་དང་གཞན་མི་ཚོད་བསྲེ་གི་རིགས་དག་པ་ཅིག་ལུ་བརྟེན་དགོ། ཨིན་རུང་ད་རེས་ཨེ་ཤིང་ག་ར་ཤི་དོ་ཡོདཔ་ལས་འོང་འབབ་བཟོ་ཚུགས་པའི་རེ་བ་མེད། དུས་ཅི་ཨེ་མ་ག་ར་ཤི་དོ་ཡོདཔ་ལས་ང་བཅས་ལུ་འོང་འབབ་ཀྱི་དོན་ལས་ག་ཅི་ཡང་བཙོང་ནི་མེད། ཏེ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་དང་འཁྲིལ་བ་ཅིན་ཨེ་མའི་ནད་འདི་ཆརཔ་ཤུགས་སྦེ་རྐྱབ་ས་དང་ཆུའི་གཡུར་བ་མེད་ས་ལས་ཕར་སྐྱོ་སུ་ཅིག་སྦེ་འདུག་ཟེར་ཨིན་མས། མི་སེར་འདི་ཚུ་གིས་ཁོང་གིས་ཨ་ནི་ང་བཅས་ཨ་ནི་སོན་བཞགཔ་ད་ལགས། བཞགཔ་ད་ཁོང་གིས་ཏེ་ཨ་ནི་ཕར་སིཌ་ཀྱི་ཨ་ནི་ཧིསི་ཊོ་རི་འདི་ཚུ་གནམ་མེད་ས་མེད་ལྟ་ནི་མིན་འདུག་ལགས། ཨ་ནི་ཁོང་གིས་ག་ཏེ་གུ་ཏེ་ལས་ཨ་ནི་ཐོབ་མི་འདི་ཚུ་ར་བཞག་སྦེ་འབདཝ་ད་ཏེ་ཨ་ནི་གིས་ཅིག་དཀའ་ངལ་འདི་ཚུ་ནི་ལགས། ཏེ་ཨ་ནི་སིཌ་ཀྱིས་འབད་འབག་མི་འདུག་ལགས། ཏེ་ཨ་ནི་འདི་ང་བཅས་ནཱ་བཟུམ་ནང་འབད་བ་ཅིན་ཏེ་ང་བཅས་ཨ་ནི་སབ་སིསི་ཊེནསི་ཕར་མིང་འབད་ནི་འདི་ཨ་ནི་ཕརམ་ལེནཌ་འདི་ཆུང་ཀུ་འབད་ནི་འདི་ལགས། ཏེ་ཀོརོཔ་རོ་ཊེ་ཤཱན་ཅིག་གནམ་མེད་ས་མེད་འབད་མ་ཚུགས་དཀའ་ངལ་ཅིག་བྱུང་ནི་ལགས། ད་རུང་ཁོ་གིས་སླབ་མིའི་ནང་མི་སེར་ཚུ་གིས་སོ་ནམ་གྱི་ལཱ་འབད་ནི་ལུ་སྤྲོ་བ་མ་ཞན་པར་གཞན་མི་ལཱ་འབད་ཐངས་ཀྱི་ཐབས་ལམ་ཚུ་སྟོན་དགོཔ་འདུག་ཟེར་ཨིན་མས། ཀལ་ཅར་པེཀ་ཊིས་ཟེར་ཕར་ཤིང་མི་འདི་ཚུ་བཏོན་དགོ་སྨོ་ལགས། དེ་ལས་ཅིག་འདི་ཕར་ཕིལཌ་སེ་ནི་ཊེ་ཤཱན་ཟེར་ད་ཨ་ནི་འདི་ཚུ་འབད། དེ་ལས་ཕར་ཨ་ནི་བེཌ་འདི་ཚུ་ཨ་ཙི་རའིཛ་སྦེ་འབད་ནི་གི་འབད་དེ་ཧེ་མ་དེ་འབདཝ་ད་ཏེ་ང་བཅས་ད་ལྟོ་བྷུ་ཊཱན་ནང་འདི་ཨ་ནི་བི་ལའིཊ་རེ་སི་ཊེནཊ་ཝེ་རའི་ཊི་ཨ་ནི་ཕར་སིཌ་ཟེར་ག་ཅི་ལོ་སིཌ་མེན་འདི་གིས་ལགས་ཨ་ནི་དཀའ་ངལ་འདི་འདུག་ཞུ་ནི་ལགས། དགའ་མོང་དང་ཤ་ལི་གཡུས་ཚན་གཉིསཔོ་འདི་ས་ཁ་དམའ་ས་འབདཝ་ལས་གཞན་མི་གཡུས་ཚན་ཚུ་དང་ཕྱདཔ་ད་ཨེ་མ་ཧ་སུ་ཅིག་སྦེ་བསྡུ་ཚུགས་ནི་འདི་གིས་གོང་ཚད་ཡང་མཐོ་སུ་ཐོབ་ཚུགས་དོ་ཡོདཔ་ཨིན་མས། ཨིན་རུང་ཨེ་མའི་ནད་གཞི་འདི་ཐབས་ལམ་ཅིག་མ་བཏོན་པ་ཅིན་ཨེ་མའི་ལཱ་འབད་མི་ཚུ་གིས་ལོ་ནམ་ཤར་ར་ཨེ་མ་གི་ལཱ་འབད་དེ་འོང་འབབ་ལེགས་ཤོམ་ཅིག་བཟོ་མི་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་ཨིན། ཏེ་ཁོང་ཆ་ཁྱབ་མི་སེར་དང་གཞུང་གི་བར་ན་ལུ་ཟམ་བཟུམ་སྦེ་ལཱ་འབད་མི་ཅིག་ཨིན་རུང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་འདི་གིས་གོང་འཕེལ་གྱི་ལས་རིམ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་རྫོང་ཁག་ངང་ལམ་ལུ་ཡང་ངོ་ཚབ་ཅིག་མེདཔ་ལས་ཁྲོམ་གོང་འཕེལ་དང་འབྲེལ་བའི་གི་ལཱ་ཚུ་འབད་ནི་ནང་ལུ་གདོང་ལེན་བྱུངམ་མས་ཟེར་བཤད་ཅི། པདྨ་དགའ་ཚལ་ལུ་ངང་ལམ་ཁྲོམ་འདི་ཧེ་མ་རྫོང་ཁག་ཁྲོམ་སྡེ་སྦེ་ངོས་འཛིན་འབད་ནི་གི་འོས་འབབ་ཡོདཔ་སྦེ་རྩིས་ཏེ་ཡོད་རུང་ད་རེས་ཁྲོམ་འདི་བདག་མེད་ཚར་ཅིག་སྦེ་ལུས་ཡོདཔ་ཨིན་མས། ཨིན་རུང་མི་ཚུ་གིས་ནམ་ཅིག་གི་ཚེ་ཁྲོམ་འདི་རྒྱལ་ཁབ་ཀྱི་ཁྲོམ་སྦོམ་ཚུ་བཟུམ་སྦེ་འགྱོ་བའི་རེ་བ་བསྐྱེད་དེ་སྒྲིང་ཁྱིམ་ཚུ་རྐྱབ་དོ་ཡོདཔ་ཨིན་མས། ལོ་གཅིག་ཧོང་ལས་ཁྲོམ་འདི་གི་ཁ་ལས་ས་གནས་གཞུང་ནང་ལུ་ངོ་ཚབ་ཅིག་མེད་མི་འདི་གིས་གོང་འཕེལ་གྱི་ལཱ་ལུ་ཐོ་ཕོག་སྟེ་འདུག། ཏེ་སྤྱི་ལོ་2015ལུ་སྤྱི་ཚོགས་ཀྱིས་ངང་ལམ་ཁྲོམ་འདི་པདྨ་དགའ་ཚལ་གྱི་ཡན་ལག་ཁྲོམ་སྦེ་ངོས་འཛིན་གནང་ནུག། ཡར་རྒྱས་འགྱོ་བའི་གི་ནམ་དུས་ལུ་ད་ལཱ་འཆམ་འཆམ་ག་ཅི་ར་འབད་རུང་ད་ང་བཅས་ཀྱི་ནཱ་ཆུ་གི་འབད་རུང་ང་བཅས་ཀྱི་ནཱ་ལམ་སེལ་གྱི་འབད་རུང་ནི་ག་ར་བལྟ་དགོཔ་འདི་འཐུས་མི་ཅིག་མེད་པ་ལས་བརྟེན་ཏེ་གིས་སྦེ་ནི་ག་ར་ལཱ་འདི་འཕྲོ་མཐུད་སྦེ་འབད་མི་ཚུགས་པས་ཟེར་ཞུ་ནི་ཨིན། ང་བཅས་ནཱ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་འཆར་གཞི་གོང་འཕེལ་ལས་སྣ་འདི་ཚུ་ག་ཅི་ར་བརྩམས་ཏེ་ར་འབད་རུང་ར་ཏེ་ནཱ་འཐུས་མི་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་རྒེད་འོག་ཚོགས་སྡེ་དང་ལྷག་པར་དུ་རྫོང་ཁག་ཚོགས་འདུ་ལུ་ཡང་ཏེ་ངང་ལམ་ཁྲོམ་སྡེ་དང་ལྷག་པར་དུ་ནཱ་ས་གནས་ཀྱི་ཡར་རྒྱས་གོང་འཕེལ་གྱི་ལས་སྣ་འདི་ཚུ་ཏེ་ག་ར་ཚུད་མ་ཚུགས་པའི་གི་དཀའ་ངལ་དང་ཏེ་གདོང་ལེན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། ད་རེས་ཁྲོམ་འདི་ཁ་ལུ་ཁོང་རའི་ཁ་ཐུག་ལས་ཚོགས་པ་ཅིག་བཏོན་ཏེ་ཡོད་རུང་ས་གནས་གཞུང་གི་ངོ་ཚབ་གཞན་མི་ཚུ་བཟུམ་སྦེ་ཚོགས་པ་གིས་ཁྲོམ་གྱི་ངོ་ཚབ་སྦེ་རྫོང་ཁག་ཚོགས་འདུ་ནང་གྲལ་ཁར་གཏོགས་མི་ཆོགཔ་ཨིན་མས། ཚོགས་པ་འདི་གི་ལཱ་འགན་ཟེར་རུང་ཁྲོམ་གྱི་མི་སེར་ཚུ་ལུ་འཛོམས་འདུ་དང་གཞན་གཞུང་འབྲེལ་གྱི་ལཱ་ཚུ་གི་སྐོར་ལས་བརྡ་སླབ་ནི་འདི་ཨིན་མས། ང་བཅས་ཀྱི་ནཱ་ཚོགས་པ་བདག་ཏེ་ཅིག་ཁོང་གིས་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་ནི་འདི་ཁོང་ར་གིས་ག་འབད་ཚུགས་མི་འདི་འབད་དོ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ལུ་འཕྲོད་བསྟེན་སྲིད་བྱུས་དང་འབྲེལ་བའི་གི་ནི་ཕྱག་ལཱ་ཚུ་འཐོན་འོངམ་ད་ལུ་ད་ཁོང་ག་ར་ནི་ལུ་གནམ་མེད་ས་མེད་ཅིག་ཉམས་མྱོང་མེད་ནི་འདི་གིས་ནི་ཕྱག་ལཱ་ཚུ་ནི་དང་འབྲེལ་ཏེ་མཛད་མི་ཚུགས་པས་ཟེར་ཞུ་ནི་སྦེ་ཨིན། ཚོང་པ་ཆ་ཁྱབ་ད་རེས་ཁྱིམ་རྐྱབ་པའི་སྒང་ཨིན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཁྲོམ་སྡེ་ཁ་པ་འབད་དེ་འབད་རུང་ར་ཏེ་ཡར་རྒྱས་གོང་འཕེལ་འདི་གདོང་ཁ་སྦེ་འབདཝ་ད་ལུ་ཏེ་ང་བཅས་ནཱ་ཏེ་ཁྲོམ་སྡེ་ངོ་ཚབ་ཅིག་ཏེ་བཙག་འཐུ་ཅིག་གནང་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ངང་ལམ་གྱི་མི་སེར་ཆ་ཁྱབ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྤྱི་ལོ་2016ལུ་མངོན་མཐོ་ཁྲིམས་ཀྱི་འདུན་ས་གིས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ཚུ་ནང་བཙག་འཐུ་འདི་ཕར་འཕུལ་རྐྱབ་དགོ་པའི་བཀའ་རྒྱ་ཅིག་གནང་བའི་ཤུལ་ལྷན་ཚོགས་ཀྱིས་བཙག་འཐུ་ཚུ་འགོ་འདྲེན་འཐབ་མ་ཚུགས་ཟེར་ཨིན་མས། ཏེ་ལྷན་ཚོགས་དང་འཁྲིལ་བ་ཅིན་ཁོང་གི་འགན་ཁུར་འདི་རྒྱལ་ཁབ་ནང་རང་མོས་དང་རྣམ་དག་གི་བཙག་འཐུ་འགོ་འདྲེན་འཐབ་ནི་འདི་ཨིན་ཟེར་བཤད་ཅི། བཙག་འཐུ་ལྷན་ཚོགས་ཀྱིས་སྦེ་ཨ་ནི་རྫོང་ཁག་ཁྲོམ་སྡེ་ཨིན་ཨ་ནི་ཡན་ལག་ཁྲོམ་སྡེ་ཨིན་ཟེར་ང་བཅས་ཀྱིས་ངོས་འཛིན་འབད་ནི་འདི་ང་བཅས་ལུ་དབང་ཚད་མེད་ཞུ་ནི་སྦེ། ང་བཅས་ཀྱིས་འདི་རོགས་སྤྱི་ཚོགས་ཀྱིས་སྦེ་ཡར་ལས་ཨ་ནི་ཨ་ནི་ས་གོ་ཨ་ནི་ཨ་ནེམ་ཅིག་ཨིན་ཟེར་སླབ་སྦེ་ཏེ་སྤྱི་ཚོགས་ཀྱིས་སྦེ་ངོས་འཛིན་གནང་སྟེ་སྦེ་ང་བཅས་ལུ་བཀའ་རྒྱ་གནང་མི་འདི་དང་འཁྲིལ་ཏེ་སྦེ་དེ་ལས་ཨ་ནི་ཁར་ལུ་ལཱ་འབད་ནི་འདི་འབདན་ཏེ་ང་བཅས་ལུ་དབང་ཆ་ང་བཅས་ལུ་ཡོད། ང་བཅས་འགན་ཁུར་ཨིན། ཏེ་ཨ་ནི་ཁར་ང་བཅས་ཀྱིས་ཕྱག་ཞུ་དོ་ཞུ་ནི་སྦེ། མངོན་མཐོ་ཁྲིམས་ཀྱི་འདུན་ས་ལས་བཙག་འཐུ་ལྷན་ཚོགས་ལུ་གནང་མི་བཀའ་རྒྱ་འདི་ནང་ཁྲོམ་སྡེ་དང་ཡན་ལག་ཁྲོམ་སྡེ་གསརཔ་ཚུ་ནང་ས་གནས་གཞུང་གི་བཙག་འཐུ་འདི་ཕར་འཕུལ་རྐྱབ་དགོཔ་སྦེ་ཨིན་མས། དེ་འབདཝ་ལས་ད་ལས་ཕར་མངོན་མཐོ་ཁྲིམས་ཀྱི་འདུན་ས་ལས་ཡན་ལག་ཁྲོམ་ཚུ་ངོས་འཛིན་འབད་བའི་བཀའ་རྒྱ་ཅིག་མ་གནངམ་ཚུན་ཚོད་ངང་ལམ་ཁྲོམ་ཁ་ལས་ས་གནས་གཞུང་གི་ངོ་ཚབ་ཅིག་མེད་པར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། དགེ་ལེགས་ཕུག་ཁྲོམ་ཁ་ལུ་སྣུམ་འཁོར་གྱི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོད་རུང་སྣུམ་འཁོར་བཞག་སའི་གི་ས་གོ་འདི་ཚད་གཅིག་ལས་བརྒལ་མེདཔ་ཨིན་མས། ཏེ་དེ་གིས་སྦེ་གླ་འཁོར་བཏང་མི་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་གླ་འཁོར་བཏང་མི་ཚུ་གིས་སླབ་མི་ནང་ལུ་ས་གོ་ལངམ་སྦེ་མེདཔ་ལས་ཁོང་གི་སྣུམ་འཁོར་ཚུ་ས་གོ་གཞན་ཁ་ལས་ཕར་ཡང་བཞག་དགོཔ་ཐོནམ་མས་ཟེར་བཤད་ཅི། དགེ་ལེགས་ཕུག་ལུ་གླ་འཁོར་300དེ་ཅིག་གི་རྩིས་ཡོདཔ་ད་ཉིནམ་རིན་ཆད་མེད་པར་གླ་འཁོར་དེད་གཡོགཔ་ཚུ་གླ་འཁོར་བཞག་ས་མ་ཐོབ་པའི་དཀའ་ངལ་བྱུང་སྟེ་སྦེ་འདུག། ཏེ་ད་རེས་དགེ་ལེགས་ཕུག་ཁྲོམ་ཁ་ལུ་ཆུ་ཚོད་འཁོར་ལོའི་གདོང་ཁ་དང་འབྲུག་གི་དངུལ་ཁང་གི་རྒྱབ་ཁར་གླ་འཁོར་150དེ་ཅིག་ལས་བརྒལ་བཞག་སའི་ས་གོ་མེདཔ་ཨིན་མས། དེ་གིས་སྦེ་གཞན་མི་གླ་འཁོར་ཚུ་ཁྲོམ་སྐོར་ར་རྐྱབ་ཅི་ར་ས་གོ་འཚོལ་འགྱོ་དགོ་པས་ཟེར་བཤད་ཅི། གྱངས་ཁ་མང་ནི་འདི་གིས་པར་ཀིང་གི་ཐད་དུ་ལྷོདཔ་ད་ལུ་བཞག་ས་ས་གོ་མེད་པར་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ལྷོད་པའི་སྐབས་སུ་ལུ་ལཱ་ཡང་མི་ཐོབ་པས། གཉིས་པ་ལྷོད་པའི་སྐབས་སུ་ལུ་ཏེ་ལཱ་མ་ཐོབ་སྟེ་འབད་ཟེར་རུང་ཡང་བཞག་ནི་གི་ས་གོ་མེད་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་ཐོནམ་མས་ཟེར་ཞུ་དོ་ལགས། ཁྲོམ་འདི་ཁ་ཐུག་ལས་དེ་སྦེ་ར་བཀའ་གནང་ཡི། ཏེ་ང་བཅས་དེ་སྦེ་ག་དེ་ཅིག་སྦེ་ཨ་མི་འདི་ང་བཅས་ཀྱི་པར་ཀིང་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་གནམ་མེད་ས་མེད་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། དང་པ་ཅིག་ལུ་ཏེ་ད་ང་བཅས་ཀྱི་ནཱ་ཁྲོམ་གྱི་སྦུག་ན་ཨིན་ལགས་ཨ་ནི་འདི། གཉིས་པ་ཅིག་ལུ་ལྷོདཔ་ད་ལུ་ང་བཅས་ཏེ་ད་མར་ལས་ད་ཕུན་ཚོགས་གླིང་འགྱོ་རུང་འདྲ་བསམ་རྫོང་འགྱོ་རུང་འདྲ་ཏེ་རྫོང་ཁག་གཞན་ག་ཏེ་ར་འགྱོ་རུང་འབད་རུང་ཏེ་ཨ་མི་ནང་ལུ་སྟབས་བདེ་བས་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཟླཝ་གཉིས་ལྷགཔ་ཅིག་དེ་སྦེ་ར་ཐོན་ནི་ཨིན་རུང་ད་རེས་དགེ་ལེགས་ཕུག་ཁྲོམ་སྡེ་ཡིག་ཚང་གིས་སྣུམ་འཁོར་ཊཱག་བཞག་སའི་ས་གོ་འདི་གླ་འཁོར་བཞག་སའི་ས་གོ་སྦེ་བཟོ་བའི་བསྒང་ར་འདུག། མ་དངུལ་དངུལ་ཀྲམ་ས་ཡ་18དེ་ཅིག་བཏང་སྟེ་གླ་འཁོར་བཞག་སའི་ས་གོ་བཟོ་མི་འདི་དུས་ཅི་སྤྱི་ཟླ་8པའི་ནང་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་པས། སྣུམ་འཁོར་ཊཱག་བཞག་ས་གི་ས་གོ་ཅིག་ང་བཅས་ད་རེས་ཡར་རྒྱས་བཏང་དོ་ཟེར་ཞུ་ནི་ཨིན་ལགས། ཊེག་སི་བཞག་ས་འདི་ཏེ་དེ་ཡང་ཏེ་ནངས་པ་གནངས་ཚེ་ང་བཅས་ཡར་རྒྱས་འབད་དགོ་ཟེར་ཞུ་ནི་འདི་ག་ར་ཤུབས་ཤུབས་བཏང་ལགས། ཏེ་ཤུབས་འབདཝ་ད་ལུ་ཏེ་ད་རེས་སྣུམ་འཁོར་ཊེག་སི་བཞག་ནི་གི་ས་གོ་ཅིག་ཡང་ཏེ་ད་རེས་ང་བཅས་ཊཱག་པར་ཀིང་ཏེ་ལེགས་ཤོམ་སྦེ་གྲུབ་འབྲས་བྱུང་འབདཝ་ད་ནི་ནཱ་ང་བཅས་ཀྱིས་བཞག་ནི་གོ་སྐབས་ཨིན་ལགས། ཏེ་སྣུམ་འཁོར་བཞག་སའི་ས་གོ་འདི་བཀྲ་ཤིས་གླིང་འདེམས་ཁོངས་ནང་བཟོ་གྲྭ་ཞབས་ཏོག་ལྟེ་བའི་ས་གོ་ནང་ལུ་སྤོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་སྙན་ཞུ་ཕུལཝ་ཨིན། འབྲུག་དང་རྒྱ་གར་རྒྱལ་ཁབ་གཉིས་ཁྱིམ་ཚང་རྒྱལ་ཁབ་འབདཝ་ལས་ཏེ་རྒྱལ་ཁབ་གཉིས་ཀྱི་བར་ན་གཉེན་ཆ་ཡི་ལམ་སྲོལ་འདི་ཡང་ཧ་ལམ་ཅིག་ཆ་འདྲ་སུ་སྦེ་ཡོདཔ་ཨིན། ཏེ་ད་རེས་རྒྱ་གར་ལས་སྐྱེས་ལོ་17ལང་མི་ཞབས་ཁྲ་འཐེན་མི་བུམོ་ཅིག་གིས་འབྲུག་པའི་གི་ཞབས་ཁྲ་འཐེན་ནི་ཡོད་མི་འདི་ཐིམ་ཕུག་ལུ་ཡོད་པའི་རྒྱ་གར་གཞུང་ཚབ་ཡིག་ཚང་ནང་ལུ་གསལ་སྟོན་འབད་ཡི། ད་རུང་བུམོ་འདི་གིས་ཁ་སྐད་མ་འདྲཝ་121ནང་ལུ་ཞབས་ཁྲ་ཚུ་འཐེན་ཏེ་ཡོདཔ་ལས་འཛམ་གླིང་མིང་གཏམ་དྲག་ཤོས་ཀྱི་ཐོ་བཀོད་ནང་ལུ་ཚུད་དེ་ཡོདཔ་ཨིན་མས། ལྟོ་དང་ཚོདམ་ཟེར་མི་ཞབས་ཁྲ་འདི་གི་མོ་སྐད་འདི་སུ་ཇ་ཏ་ས་ཏིཤ་གིས་འཐེན་ཏེ་ཡོདཔ་ད་ཕོ་སྐད་འདི་འབྲུག་ལས་ཧེམ་ལཱལ་རྡོ་རྗེ་གིས་འཐེན། ཇི་ནེས་ཝོརལཌ་རེ་ཀོཌ་ནང་ལུ་ཏེ་ང་བཅས་ར་འབྲུག་པའི་གི་ཞབས་ཁྲ་འདི་བཟོ་གནང་ཟེར་སླབ་མི་འདི་གདམ་ཁ་རྐྱབ་སྦེ་ཏེ་མོ་གིས་འདི་འཐེན། ཏེ་ཨ་ནི་ཞབས་ཁྲ་འདི་ང་བཅས་ར་ནཱ་འབྲུག་གི་འབྲུག་མི་ག་ར་གིས་མོ་ལུ་རྒྱབ་སྐྱོར་མཛད། ག་ར་གིས་ཐུགས་ཁར་འབབ། ག་ར་གིས་ད་མོ་ལས་ཞབས་ཁྲ་ཅིག་གསརཔ་ཅིག་ད་འབྲུག་པའི་གི་ཞབས་ཁྲ་མོ་ར་གི་སྐད་ནང་དགོ་ནི་གི་དང་འདོད་ཡོདཔ་ལས་བརྟེན་ཏེ་དེ་ལས་མོ་དང་མོ་ར་གི་ཨ་པ་དང་ང་བཅས་ཕེསི་བུཀ་གི་ཐོག་ལས་སྦེ་ཏེ་ང་བཅས་ཚར་གཅིག་ཁ་ཅིག་སླབ་སྦེ་ཏེ་ཞབས་ཁྲ་ཅིག་བཟོ་དགོ་པས་སླབ་ཅི་ཟེར་ཞུ་ནི་ཨིན་ལགས། འཛམ་གླིང་ནང་ལུ་ད་ཇི་ནེས་ཝོརལཌ་རེ་ཀོཌ་བཞག་མི་བུམོ་ད་སུ་ཇ་ཏ་དང་གཅིག་ཁར་ཞབས་ཁྲ་འཐེན་ནི་གོ་སྐབས་ཐོབ་འབདཝ་ད་ལུ་གནམ་མེད་ས་མེད་སྐལ་བ་བཟང་ཡི་ལགས། ཏེ་ནང་འཁོད་ནང་ལས་གནམ་མེད་ས་མེད་འདྲོག་ཡི་ལགས། ག་དེ་སྦེ་འབད་ཚུགས་ག། ད་མོ་ཟེར་མི་འཛམ་གླིང་ནང་ལུ་གནམ་མེད་ས་མེད་མིང་གཏམ་ཅིག་ལྟེམ་ལྟེམ་མས། ད་ག་དེ་སྦེ་འབད་ཚུགས་ག་ཟེར་མནོ་སྟེ་གིས་ཏེ་ལགས། ཨིན་རུང་ད་ང་རའི་ཁ་ཐུག་ལས་རྩ་འགེངས་དགོ་པས་ཟེར་མནོ་སྟེ་ཞབས་ཁྲ་སྦྱང་བ་མ་བཏུབ་བཏུབ་སྦེ་འབད་འབད་ར་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཞབས་ཁྲ་འཐེན་མི་ཨམ་སྲུ་དེ་གིས་འཛམ་གླིང་གི་མིང་གཏམ་དྲག་ཤོས་ནང་ལུ་ཚར་གཉིས་ཐོ་བཀོད་འབད་དེ་ཡོདཔ་ད་དེ་ཡང་དང་པམ་དེ་མོ་གིས་རྫོང་ཁའི་ཞབས་ཁྲ་བརྩིས་ཏེ་ཁ་སྐད་མ་འདྲཝ་121ནང་ལུ་ཞབས་ཁྲ་འཐེན་ཡོད་མི་དེ་ཨིན་མས། དེ་ལས་གཞན་མི་ཅིག་དེ་མོ་ར་ཨ་ལུ་སྦེ་སྡོད་པའི་སྐབས་དངོས་མཐོང་ནང་དུས་ཡུན་རིངམོ་སྦེ་ཞབས་ཁྲ་འཐེན་ཡོད་མི་ལུ་བརྟེན་ཏེ་ཨིན་མས། ད་རེས་བུམོ་དེ་དུ་བཱའི་ལུ་སློབ་རིམ་12པའི་ནང་དཔེ་ཆ་ལྷབ་དོ་ཡོདཔ་སྦེ་བཤད་ཅི། My journey of singing songs in different languages. ང་གིས་སྐད་སོ་སོ་ནང་ཞབས་ཁྲ་འདི་དང་པ་ར་ཇ་པཱན་གྱི་ཁ་སྐད་ནང་ལུ་འཐེན་ཡི། ཞབས་ཁྲ་འདི་ཇ་པཱན་ལས་ང་རའི་ཆ་རོགས་ཀྱིས་ཞབས་ཁྲ་འཐེན་སྡོད་པའི་སྐབས་མོ་ལས་ལྷབ་ཅི། དེ་སྒང་ཆ་རོགས་དེ་གིས་ངེའི་བརྗོད་སྒྲ་འདི་དག་ཏོག་ཏོ་འདུག་ཟེར་སླབ་དེས། དེ་ལས་ཚུར་ང་གིས་ཁ་སྐད་གཞན་མི་ཚུ་ནང་ཡང་ཞབས་ཁྲ་འཐེན་ནི་གི་སེམས་ཤུགས་ཐོབ་ཅི། དེ་གི་ཤུལ་ལས་ར་ཨ་རབ་ཀྱི་ཞབས་ཁྲ་འཐེན་ནི་ལྷབ་སྟེ་ཡུདཔ་ཅིག་ལས་འཛམ་གླིང་མིང་གཏམ་དྲག་ཤོས་ནང་ལུ་ཚུད་ཚུགསཔ་སྦེ་འབད་ནི་གི་དཔའ་བཅམ་སྟེ་མཐའ་མཇུག་ཁར་ང་གིས་ཐོ་བཀོད་དང་པ་འདི་འབད་ཚུགས་ཅི། And that's how I got my first world record at the age of 12. ང་ཆ་མི་སེམས་འདི་བུ་རིང་གི་མེན་ན། ང་ཤོ་མི་སེམས། བུམོ་འདི་གིས་མཇུག་ལས་མཇུག་སུ་ཡང་མཉམ་རུབ་ཀྱི་ཞབས་ཁྲ་ཚུ་འཐེན་ནི་གི་རེ་བ་འདུག། ཏེ་མོ་གིས་ཁ་སྐད་སོ་སོ་གི་ཞབས་ཁྲ་121འབད་ས་ལས་ད་རེས་འབདཝ་ད་ཁ་སྐད་132ཀྱི་ཞབས་ཁྲ་ཚུ་འཐེན་ཚུགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་སྤྱི་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་དང་བསྟུན་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ཡང་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཀོ་བིཌ་19ཐོབ་མི་གསརཔ་མ་ཐོན་པར་ཉིནམ་100ལྷགཔ་ཅིག་སོང་བའི་གི་ཤུལ་ལུ་ད་རེས་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་སྦེ་བཤད་ཅི། འདས་པའི་ཉིན་ཞག་གཅིག་ནང་རྒྱ་གར་ལུ་མི་སྟོང་ཕྲག་17ལྷགཔ་ཅིག་ལུ་ནད་གཞི་ཀོ་བིཌ་19ཐོབ་ཡོདཔ་སྦེ་བརྟག་དཔྱད་བྱུང་ནུག། དེ་ཡང་ཁ་ཙ་དང་ཕྱདཔ་ད་ད་རེས་ནད་གཞི་ཐོབ་མི་འདི་སྟོང་ཕྲག་གཅིག་མ་ལངམ་ཅིག་གི་རྩིས་མར་ཕབ་སོང་སྟེ་སྦེ་འདུག། ཏེ་རྒྱ་གར་གྱི་གསོ་བའི་ལྷན་ཁག་དང་འཁྲིལ་བ་ཅིན་བདུན་ཕྲག་གཉིས་ཀྱི་རིང་ཉིནམ་རེ་ནང་ལུ་ནད་གཞི་ཐོབ་མི་གི་གྱངས་ཁ་འདི་བརྒྱ་ཆ་78གྱི་རྩིས་ཡར་སེང་སོང་སྟེ་ཡོདཔ་ཨིནམ་མ་ཚད་ཤི་རྐྱེན་བྱུང་མི་ཡང་བརྒྱ་ཆ་101མ་ལངམ་ཅིག་གིས་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་བང་ལ་དེཤ་ལུ་ཡང་ནད་གཞི་ཀོ་བིཌ་19ཐོབ་མི་ཡར་སེང་སོང་སྟེ་ཡོདཔ་ལས་མི་ཚུ་གིས་ཟ་ཁང་དང་ཚོང་འབྲེལ་ལྟེ་བ་ཚུ་བརྩིས་ཏེ་མི་མང་འཛོམས་ས་ལས་ཕར་ཁ་རས་སྤུ་དགོཔ་སྦེ་སླབ་སྟེ་འདུག། ཏེ་བང་ལ་དེཤ་ལུ་ཁ་ཙ་ཚུན་ཚོད་འབདཝ་ད་ཉིནམ་བཞི་གི་རིང་ཉིནམ་རེ་ལུ་མི་སྟོང་ཕྲག་གཉིས་ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ནད་གཞི་ཐོབ་མི་ཚུ་ཡང་མང་ཤོས་ཅིག་རྒྱལ་ས་ཌ་ཀ་ལུ་ཨིནམ་ད་རྒྱལ་ཁབ་འདི་ནང་ནད་གཞི་ཐོབ་མི་འདི་བརྒྱ་ཆ་15ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་བཤད་ཅི། ཏེ་ནད་གཞི་ཐོན་མི་ལས་ཚུར་ད་ལྟོ་ཚུན་ཚོད་བང་ལ་དེཤ་རྒྱལ་ཁབ་ནང་ལུ་མི་ས་ཡ་གཉིས་མ་ལངམ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། དེ་ལས་ཐའི་ལེནཌ་རྒྱལ་ཁབ་ནང་ལུ་ཡང་ནད་ཡམས་ཀྱི་སྒྲིག་གཞི་ཚུ་ཡར་ཆག་བཏང་ནི་འགོ་བཙུགས་པའི་ཤུལ་ལུ་ནད་གཞི་ཐོབ་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཐའི་གི་བརྡ་བརྒྱུད་དང་འཁྲིལ་བ་ཅིན་ཉིནམ་རེ་ནང་ལུ་མི་སྟོང་ཕྲག་གཉིས་ལྷགཔ་ཅིག་ལུ་ནད་གཞི་འདི་ཐོབ་དོ་ཡོདཔ་སྦེ་བཀོད་ནུག། དེ་ལུ་འགོ་དཔོན་ཚུ་གིས་སླབ་མིའི་ནང་དེ་སྦེ་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་མི་དེ་ཡང་མི་མང་ས་གོ་ནང་ལས་ཕར་ལུ་ཁ་རས་སྤུ་མ་དགོཔ་སྦེ་བཟོ་མི་དང་ཆང་ཁང་དང་སྤྲོ་སྟོན་ཁང་ཚུ་ལོག་སྟེ་སྒོ་ཕྱེ་མི་དེ་གིས་ཨིནམ་སྦེ་བཤདཔ་ཨིན་མས། ཨིན་རུང་ནད་གཞི་འདི་ལུ་བརྟེན་མི་ལུ་ཤི་རྐྱེན་འབྱུང་ནི་གི་གནས་ཚད་འདི་དེ་ཅིག་སྦེ་ར་འདུག་ཟེར་ཨིན་མས། ཏེ་བལ་པོ་གི་གསོ་བའི་ལྷན་ཁག་དང་འཁྲིལ་བ་ཅིན་ཁ་ཙ་རྒྱལ་ཁབ་འདི་ནང་ལུ་མི་36ལུ་ནད་གཞི་ཀོ་བིཌ་19ཐོབ་མི་ཚུ་དང་ད་ལྟོ་ཚུན་ཚོད་མི་སྟོང་ཕྲག་98མ་ལངམ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་ཁ་ཙ་ནད་གཞི་འདི་ལུ་བརྟེན་ཏེ་མི་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་མེད་ཟེར་ཨིན་མས། དེ་དང་གཅིག་ཁར་འབྲུག་ལུ་ཡང་སྤྱི་ཟླ་དྲུག་པའི་སྤྱི་ཚེས་1ལས་ད་ལྟོ་ཚུན་ཚོད་མི་140ལྷགཔ་ཅིག་ལུ་ནད་གཞི་ཀོ་བིཌ་19ཐོབ་ཡོདཔ་སྦེ་བརྟག་དཔྱད་བྱུང་ནུག། ཨིན་རུང་གསོ་བའི་ལྷན་ཁག་དང་འཁྲིལ་བ་ཅིན་ནདཔ་ཅིག་ཡང་སྨན་བཅོས་འབད་དགོཔ་མ་ཐོན་ཟེར་ཨིན་མས། ཏེ་ལུང་ཕྱོགས་རྒྱལ་ཁབ་ཚུ་ནང་ལུ་ནད་གཞི་ཐོབ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་བརྟེན་ལྷན་ཁག་གི་ཁ་ཐུག་ལས་མི་ཚུ་གིས་ནད་གཞི་བཀག་ཐབས་ཀྱི་ཐབས་ལམ་ཁ་རས་སྤུ་ནི་དང་ལགཔ་ཆུ་འཁྱུ་སྟེ་གཙང་སྦྲ་བསྟེན་དགོཔ་ཨིན་མས། རྒྱལ་ཁབ་ནང་ལུ་ནད་གཞི་ཐོན་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་མི་སྟོང་ཕྲག་60མ་ལངམ་ཅིག་ལུ་ནད་གཞི་འདི་ཐོབ་ཡོདཔ་མ་ཚད་མི་21ལུ་ཤི་རྐྱེན་ཡང་བྱུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ད་རེས་སྤྱི་ཚོགས་ལྷན་བཞུགས་ནང་ལུ་ངན་ལྷད་གདོང་ལེན་ལུ་འཛམ་གླིང་སྤྱི་ཚོགས་ཀྱི་མཐུན་འབྲེལ་འཕྲི་སྣོན་གུ་མཉམ་འབྲེལ་ཚོགས་ཆུང་གིས་གྲོས་འདེབས་ཁག་གཉིས་ཕུལ་མི་འདི་ཆ་མེད་བཏང་ཡི། དམངས་གཙོའི་རིང་ལུགས་ནང་ལུ་ཁག་ཆེ་ཤོས་ཅིག་ས་གནས་གཞུང་གི་འགོ་ཁྲིདཔ་ཚུ་ཨིན་རུང་ས་གནས་ལ་ལུ་ཅིག་ནང་ལུ་ངོ་ཚབ་ཚུ་མེད་ནི་དེ་གིས་གོང་འཕེལ་གྱི་ལས་རིམ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། རྒྱལ་སྤྱི་ནང་ནད་གཞི་ཀོ་བིཌ་19ཐོབ་མི་གི་གྱངས་ཁ་ཡར་སེང་འགྱོ་དོ་བཟུམ་སྦེ་རྒྱ་གར་དང་བང་ལ་དེཤ་ལུ་ཡང་ནད་གཞི་ཐོབ་མི་འདི་ཡར་སེང་འགྱོ་སྟེ་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ས་གནས་ཁག་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་ས་གནས་ཁག་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ཏེ་ད་ལྟོ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ལོ་ལྟར་རྩིས་ཞིབ་སྙན་ཞུ་གི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཝེ་ཝེ་ཝེ། ཨ་མ། ག་ཅི་ར་འབད་ཟེར། ཤིང་བཙུགས་ཞིནམ་ལས་ཆུ་བླུག་པའི་དེ་ལགས་མི་མཐོང་བོ། མ་པ་འདི་ཁྱོད་ཀྱིས་ཤིང་བཙུགས་ནི་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། དེ་འབདཝ་ད་ལུ་ཤིང་བཙུགས་ས་གི་ས་གོ་འདི་མེན་འཛོལ་ར་འཛོལ་སོ་ནུག་སྨ་རེ། ག་དེ་སྦེ་ཨིན་ན་ཏེ་སྨོ་ལགས། ཁྱོད་ཀྱིས་སྟོང་ཕུ་གི་ར་ཏོ་འདི་སྒྲིང་སྒྲིང་སྦེ་བཏགས། ཁྱོད་ཀྱི་ཤིང་འདི་ནཱ་ལས་ཡར་ད་གོ་ལེ་གོ་ལེ་གོ་ལེ་སྦེ་སྦོམ་འགྱོ་བའི་སྒང་ལས་ཨའི་ད་གློག་མེ་གི་ཐགཔ་འདི་ལུ་གནམ་མེད་ས་མེད་གནོད་པ་སྦོམ་ར་འདུག། ད་དེ་བ་འདི་ཉེན་ཁ་ག་ནི་ཡང་མེད་པའི་ས་གོ་ཅིག་ནང་ལུ་སྦེ་སྦེ་སྦེ་བཙུགས་ད་སྨ་རེ། ང་འཛོལ་ར་འཛོལ་སོ་ནུག་ལགས། གོ་མ་ཁྲོད་ལགས། མ་པ་གཞན་ཁྱོད་ར་ལུ་བལྟ་བ་ཅིན་འདི་ཧིང་ཚ་ཁ་ཁ་སྦེ་གོ་བ་བརྡ་སྤྲོད་འབད་བར་ཁྲེལ་ཁྲེལ་ར་འོང་དགོ་མནོ་སི་སི་འདུག། ཏེ་ད་རིས་ང་གཞན་ཁར་འགྱོ་དགོ་པས། ཡར་སོ་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་མོང་སྒར་རྫོང་ཁག་འོག་གི་ཁ་རླངས་རྫས་འཕྲུལ་ཨམ་ལས་བོང་སྡེ་མ་རྒྱལ་སྲུང་ཨེ་ཀ་ཌ་མི་གི་གློག་ཐག་ཀེ་ཝི་33གསརཔ་བསྐྲུན་ཡོད་མི་དེ་སྤྱི་ཟླ་7པའི་སྤྱི་ཚེས་2རེས་གཟའ་ཉིམ་དྲོ་པ་ཆུ་ཚོད་10ལས་གློག་མེའི་ཨམ་བཏང་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་གྱི་ཚེ་སྲོག་ལུ་གནོད་ཉེན་མི་འབྱུང་ནིའི་དོན་ལུ་གློག་ཐག་གི་ཉེ་འདབས་ལས་ཕར་འགྱོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་རྐྱེན་ངན་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མི་འབག་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཡོངས་ཁྱབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་གཏེར་བཟོ་རིགཔ་གི་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་10གྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་ཡོངས་ཁྱབ་འཛིན་སྐྱོང་པ་ལས་འཛིན་གྱི་ཞབས་ཏོག་སྡེ་ཚན་ནང་ལུ་བཙུགས་གནང་ཟེར་ཨིན་མས། ཁ་ཚིག་གན་ཡིག་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.smcl.bt གི་ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཧེ་ཇོ་མི་འཁྲུགས་ལྷ་ཁང་གི་ཉེ་འདབས་ལུ་སྒོ་ཕྱེ་སྟེ་ཡོད་པའི་འབདཔ་རྡོ་རྗེ་ཟ་ཁང་འདི་ནང་ལས་བཞེས་སྒོའི་རིགས་ཚུ་ག་ར་ཐོབ་ཚུགསཔ་མ་ཚད་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་དང་ཞག་ཉལ་སའི་ཁང་མིག་ཚུ་ཡང་གོང་ཚད་རན་ཏོག་ཏོ་སྦེ་ཕུལ་དོ་ཡོདཔ་ཨིན། ཝེ་ཝེ་ཝེ། སྡོད་སྡོད་ཁོ་རེ། ཞ་ཞ་ཞ། ཝ། ནཱ་བུ་ག་ཅི་འབད་ཡོད་སོང་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའེ་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་དེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་པུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱིས་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་དེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའེ་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བ། ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་ རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཏེ་ལོ་ལྟར་རྩིས་ཞིབ་སྙན་ཞུ་གུ་ལུ་ཏེ་ང་བཅས་ར་དམངས་ཚོགས་ཆུང་གིས་ཏེ་སྙན་ཞུ་ཕུལ་མི་འདི་ཏེ་འདི་གུ་ལུ་ང་བཅས་གྲོས་བསྡུར་གྱི་ལས་རིམ་འབདཝ་ད་དེ་ནང་ཏེ་ང་བཅས་གྲོས་བསྡུར་མང་ཤོས་ཅིག་ཏེ་ང་བཅས་རྩིས་དཔྱད་བྱུང་མི་དང་རྩོད་རྙོགས་བྱུང་མི་འདི་གུ་ལུ་ཏེ་ལོ་རྒྱུས་སླབ་འབདཝ་ད་འདི་ཚུ་ཧ་ལམ་ཅིག་ད་ང་བཅས་ར་མི་སེར་ཚུ་གིས་ཧ་གོ་ཚུགསཔ་སྦེ་ཏེ་ང་བཅས་ད་འདི་ཚུ་ཁ་གསལ་སྦེ་ཏེ་མདོར་བསྡུས་ཅིག་སྦེ་ཏེ་ཕུལ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ད་ལྟོ་ར་འབད་རུང་ཡང་ད་མ་གཞི་ཨ་ནི་གི་དོན་ཚན་འདི་འདི་གུ་ར་ཨིན། ཨ་ནི་ཨིན་རུང་ཡང་ད་འདི་ནང་དོན་ཉིད་ལས་ད་ང་བཅས་ད་རེས་མི་སེར་གྱིས་ཧ་གོ་དགོཔ་ཁག་ཆེཝ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ཁ་གསལ་སྦེ་ཕུལ་ནི་གི་ཏེ་གྲོས་བསྡུར་འདི་ཚུ་དེ་སྦེ་འབད་གེ་ཟེར་ཞུ་ནི། དེ་འབདཝ་ལས་ཏེ་ད་རེས་ང་རའི་སྐུ་མགྲོན་འདི་ཚུ་ཏེ་ལོགས་སུ་སྦེ་ང་གིས་ངོ་སྤྲོད་ཞུ་དགོཔ་མེད་ལགས། ད་ཅི་ལས་ཞུ་ཚར་ཡི། ད་དུས་ཚོད་འཕྲོ་བརླག་འགྱོ་ཡི་ཤེས་ཅི་ལས་མེད། དེ་འབདཝ་ལས་ཕྲང་ཕྲང་ས་ར་ད་ང་བཅས་ར་ནཱ་དམངས་ཚོགས་ཆུང་གི་ཁྲི་འཛིན་ལུ་སྦེ་ད་ད་ཅི་ཁྲི་འཛིན་གྱིས་ད་ཅི་གསུངས་ཏེ་ད་ང་བཅས་ར་མི་སེར་གྱིས་ཧ་གོ་དགོཔ་ཁག་ཆེ་ཏོག་ཏོ་དག་པ་ཅིག་གསུང་ནི་ཡོད་ཟེར། དང་པ་ར་ཨ་ནི་ཅིག་ད་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཀྱི་ད་ང་བཅས་མི་སེར་གྱིས་ལེགས་ཤོམ་སྦེ་ཁ་གསལ་ཏེ་གི་སྦེ་མཁྱེན་དགོཔ་ག་ཅི་ར་ཡོད་ག་ཨ་ནི་ཅིག་བཅུད་བསྡུས་ཅིག་སྦེ་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ཞུ་ནི། མི་སེར་གྱིས་ད་ལྟོ་ཨ་ནི་གསན་གནང་དགོ་ནི་ཡང་ཅིན་འབདན་ཧ་གོ་གནང་དགོ་མི་འདི་གནམ་མེད་ས་མེད་ཚ་ག་ཚ་གྱང་ལང་དགོ་མི་གི་གནས་སྟངས་ཡང་མེན་ཟེར་ཞུ་ནི་ལགས། ལགས། རྩོད་རྙོགས་འདི་ཚུ་དང་རྩིས་དཔྱད་འདི་ཚུ་ཨ་ནེམ་ཅིག་སྦོམ་ཡོད་ཡོད་མཐོང་དོ་བཟུམ་སྦེ་ཁ་ཚ་གྱང་བཞེས་ཏེ་འོང་པ་ལགས། ཏེ་ག་ཟེར་བ་ཅིན་ཨ་ནི་ལྐོག་ཟ་དང་ངན་ལྷད་ཀྱི་ཨ་ནི་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་3དེ་ཅིག་ར་ཨིན་ཟེར་ཞུ་ནི་ལགས། ལགས། ཨ་ནི་འདི་ཏེ་ད་ང་བཅས་དྲང་ཁྲིམས་ལྷན་སྡེ་དང་དེ་ལས་གཞུང་གཡོགཔ་འདི་ཚུ་གིས་ཨ་ཙི་ཙ་ལེགས་ཤོམ་སྦེ་འགན་བླངས་པ་ཅིན་ཏེ་ང་བཅས་རི་ཀ་བར་འབད་ཚུགས་ཟེར་ཞུ་ནི། ཏེ་ཨ་ནི་གཞན་མི་རྩོད་རྙོགས་ཐོན་མི་འདི་ཚུ་འདི་ཨ་ནི་ཨིན་ལགས། ཤོརཊ་ཕོལསི་ལེབ་སེསི་ཨ་ནི་ཁྲིམས་ལུགས་འདི་གཅིག་ཁར་ལཱ་གནམ་མེད་ས་མེད་འབད་མ་ཚུགས་མི་རུལསི་འདི་ཚུ་ཨ་ཙི་ཕོ་ལོ་འབད་མ་ཚུགས་མི་ལགས། སྨོ་ལགས། ས་གནས་ཀྱི་གནས་སྟངས་ལྟ་ཡི་ལྟ་ཡི་ཨ་ནི་འབད་ནི་འདི་གིས་གནམ་མེད་ས་མེད་ཚ་གྱང་བཞེས་དགོཔ་མེད་ཟེར་ཞུ་ནི་ལགས། ད་རུང་ཨ་ནི་བུ་ལོན་གནམ་མེད་ས་མེད་སྦོམ་དཔེ་འབད་བ་ཅིན་ད་ལྟོ་ཨ་ནི་གློག་མེ་ལས་འགུལ་གྱི་བརྒྱ་ཆ་ལས་འབད་བ་ཅིན་73ཡོད་ཟེར་ཨ་ནི་ང་བཅས་ཁ་ཙ་ཁ་ཉིནམ་སྤྱི་ཚོགས་ནང་གསུང་གྲོས་གནང་ཡི་སྨོ་ལགས། ལགས། ཏེ་ཨ་ནི་གིས་ཡང་ཚ་གྱང་བཞེས་ཏེ་འོང་། ཏེ་གློག་མེ་ལས་འགུལ་གྱི་འདི་གློག་མེ་ལས་འགུལ་ཁོང་ར་གིས་ར་ལོག་བཏབ་ཚུགས་པ་ལགས། ཏེ་ད་རུང་ཨ་ནེམ་ཅིག་སྦོམ་བརྒྱ་ཆ་ལས་73ཡོད་དེ་འབད་རུང་གློག་མེ་ལས་འགུལ་གྱི་རྩོད་རྙོགས་འདི་ཨ་ནི་བརྒྱ་ཆ་ལས་བལྟ་བ་ཅིན་ཏེ་30ཡང་མིན་འདུག་ལགས། 29%ཙམ་ཅིག་ཨིན་མས་ལགས། 29ཙམ་ཅིག། སོ་ཨ་ནི་འབད་ནི་འདི་གིས་སེལ་ཚུགས་མི་གི་རྩོད་རྙོགས་འདི་ཚུ་ར་འགྱོཝ་མས་ཟེར་ཞུ་ནི་ལགས། ཚ་གྱང་ལང་དགོཔ་མེད་ཟེར་ཞུ་ནི། ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་མ་པ་ད་ལྟོ་ང་བཅས་ར་ཁྲི་འཛིན་གྱི་ཁ་ཐུག་ལས་ཏེ་ལེགས་ཤོམ་སྦེ་ར་ཁ་གསལ་རྐྱབ་གནང་སྟེ་ད་ང་བཅས་ད་རེས་མ་དངུལ་གྱི་དབང་དུ་བཏང་སྟེ་འབད་བ་ཅིན་གནམ་མེད་ས་མེད་ཐེར་འབུམ་ཐེར་འབུམ་སྦེ་ལོ་རྒྱུས་སླབ་སྟེ་འབད་འབདཝ་ད་ལུ་དེ་ནང་ལུ་ང་བཅས་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་ད་དེ་རྩོད་རྙོགས་འདི་ཚུ་སྦོམ་སྦེ་ར་ཡོདཔ་བཟུམ་སྦེ་དེ་སྦེ་མཇལཝ་མས་པ་ལགས། ཨ་ནི་འབདཝ་ད་ད་ལྟོ་ཁ་གསལ་རྐྱབ་གནང་འབདཝ་ད་ལུ་ད་ང་བཅས་ར་ད་མང་ཤོས་ཅིག་ཏེ་ལོག་སྟེ་གིས་ཏེ་ང་བཅས་ར་གིས་འབད་ཚུགས་པའི་གི་སེལ་ཚུགས་པའི་གི་གནས་སྟངས་གུ་ཡོད་འབདཝ་ད་ད་འདི་ཚུ་ཨ་ཙི་ཙི་ད་སེམས་དགའ་ཏོག་ཏོ་ཅིག་འོང་ནི་མས། ཨིན་རུང་ཡང་ད་ང་བཅས་ར་གཞལམ་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ད་འདི་ཅིག་ག་དེ་སྦེ་ཨིན་ན་ད་གནམ་མེད་ས་མེད་ཐུགས་དང་མ་ལྡནམ་བཟུམ་ཅིག་སྦེ་ང་ར་གིས་དེ་ཨ་ནི་གུ་ད་ང་བཅས་ར་ད་རེས་ང་བཅས་ད་འཐུས་མི་ཚུ་གིས་གསུང་གྲོས་གནང་སྤྱི་ཚོགས་ནང་ལུ་གསུང་གྲོས་གནང་འབདཝ་ད་འདི་ཏེ་གནམ་མེད་ས་མེད་འཇམ་ཏོང་ཏོ་སྦེ་ད་འདི་ཚུ་སེལ་ཚུགས་པའི་གི་ཨིན་ཟེར། ཏེ་ལོགས་ཅིག་ཁ་ཐུག་ལས་ཨ་ནི་སྦེ་མཇལ་ད་འབདཝ་ད་ལུ་ད་འདི་རྩོད་རྙོགས་འདི་ཚུ་ཧ་ལམ་ལོ་ངོ་མང་རབས་སྦེ་ཨ་ནི་སྦེ་ལུས་ཏེ་གིས་སྦེ་འབདཝ་ད་ལུ་ཨ་ནི་གིས་ཨ་ཙི་ཙི་ང་བཅས་ལེགས་ཤོམ་སྦེ་ད་ཅི་ནཱ་གིས་གསུང་ཡང་གསུངས་ཏེ་ང་བཅས་རྒྱུན་སྐྱོང་དང་འདི་ཚུ་གིས་སྦེ་འབདཝ་ད་ལུ་ད་འདི་ཚུ་ང་བཅས་ར་ད་རྩིས་དཔྱད་འདི་ཚུ་ག་དེ་སྦེ་བྱུང་མི་ན་མི་ཤེས། ཏེ་རྒྱུན་སྐྱོང་གི་ཁ་ཐུག་ལས་ང་བཅས་ར་ནང་ན་ལས་ཁྲལ་བསྡུ་མི་དང་འདི་ཚུ་གིས་ད་ནཱ་གབ་མ་ཚུགསཔ་བཟུམ་ཅིག། ཏེ་གཞན་ཁ་ལས་བུ་ལོན་ལེ་ཤ་སྦེ་ལེན་འབདཝ་ད་ལུ་ཏེ་བུ་ལོན་ལེན་དགོ་པའི་གནང་སྦྱིན་གྱི་མ་དངུལ་འདི་ཚུ་ཏེ་ང་བཅས་ར་གསར་སྒྲུབ་ཀྱི་དོན་ལུ་འདི་ཚུ་ག་ར་ཏེ་ཕྱི་ཁ་ལས་ཡང་རོགས་ལས་ལྷང་དགོ་པས། ཡང་ཅིན་སྐྱིན་འགྲུལ་ཞུ་དགོ་པས། ཨ་ནི་འབདཝ་ད་འདི་ཚུ་གིས་ད་རུང་ཧེང་སྐལ་ཐེབས་མི་འགྱོ་ག་མནོ་གི་ང་བཅས་ཚ་གྱང་ལང་ནི་མི་སེར་འདི་ཚུ་ཚ་གྱང་ལང་པའི་གཞི་ཅིག་མས་པ་ལགས། ཨ་ནི་འབདཝ་ད་འདི་ཚུ་གུ་ཅིག་ཁ་གསལ་ཅིག་རྐྱབ་གནང་ཚུགས་པ་ཅིན་ལགས་ག་དེ་སྦེ། ལགས་སོ་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་རྩིས་དཔྱད་གུ་ཨིན་པས། ད་རྩིས་དཔྱད་གུ་འབད་བ་ཅིན་འདི་ཏེ་སྤྱི་ལོ་2018དང་19གི་ནང་ཕྱེཝ་ད་འདི་ནང་ཕྱེཝ་ད་ཏེ་སྤྱི་ལོ་2020དང་21གི་ནང་འབད་བ་ཅིན་འདི་རྩིས་དཔྱད་འདི་བརྒྱ་ཆ་ལས་69ཏེ་ཡར་སེང་འགྱོཝ་ཨིན་པས་ཟེར་ཞུ་ནི་སྦེ་ལགས། ལགས། ཏེ་ད་ཅི་ཞུ་དོ་བཟུམ་ཅིག་ར་ཨིན། རྩིས་དཔྱད་ཟེར་མི་འདི་ད་ངོ་མ་ར་ཏེ་རང་གི་ནང་འཁོད་ནང་ལས་ཐོན་མི་ཐོན་ཁུངས་འདི་ཏེ་ཉུང་དྲགས་ཅིག་སྦེ་ཏེ་ཟད་འགྲོ་འདི་མངམ་སྦེ་འགྱོ་ནི་སྦེ་འབདཝ་ད་རྩིས་དཔྱད་ཐོནམ་ཨིན་པས་ཟེར་ཞུ་ནི་སྦེ་ལགས། ཏེ་དོགས་སེལ་འདི་ཏེ་གཅིག་འདི་ཏེ་སྲིད་བྱུས་འདི་ད་ལྟོ་རྐྱངམ་ཅིག་ཐོན་ཐོནམ་ཨིན་ན་ཟེར་བ་ཅིན་ཏེ་འདི་ཡང་ཏེ་རོགས་ཕྲང་སྟེ་ར་ཞུ་དགོ་སྨོ་ལགས། ཏེ་སྲིད་བྱུས་འདི་ཏེ་ང་བཅས་ར་རྒྱལ་ཁབ་འདི་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ནང་འབད་ནི་འདི་གིས་སྲིད་བྱུས་འདི་ཧེ་མ་ཡང་ཐོན་ཏེ་ར་སྡོད་ནུག་ཟེར་ཞུ་ནི་སྦེ་ལགས། ཏེ་ད་ལྟོ་ཨ་ཙི་ཏེ་སྲིད་བྱུས་འདི་ཡར་འཕར་འགྱོཝ་ད་འབདན་ཏེ་ཨ་ཙི་ང་བཅས་ནང་འཁོད་ཀྱི་ཐོན་སྐྱེད་འདི་འབབ་ཡར་སོ་ནུག་པ་ལགས། ཏེ་འདི་འབབ་འགྱོ། ཏེ་སྲིད་བྱུས་འདི་ཡར་འཕར་འགྱོ། ཏེ་འདི་འབདཝ་ད་བུ་ལོན་ཡར་འཛེགས་དགོ་པས་ལགས། ཏེ་སྲིད་བྱུས་འདི་ཏེ་ཡང་ཅིན་འབདན་བུ་ལོན་གྱིས་སྦེ་ར་བསུབ་དགོ་པས། ཡང་ཅིན་འབདན་གནང་སྦྱིན་གྱིས་སྦེ་བསུབ་དགོ་པས། ཕྱིའི་རྒྱལ་ཁབ་ལས་གནང་སྦྱིན་འབད་བ་ཏེ་བུ་ལོན་འབད་རུང་ཡང་ཅིན་འབདན་ཕྱིའི་རྒྱལ་ཁབ་ལས་ལེན་དགོ་པས། ཡང་ཅིན་འབདན་ཏེ་རང་གི་ནང་འཁོད་ཀྱི་དངུལ་ཁང་ཚུ་ལས་ལེན་དགོ་པས་ཟེར་ཞུ་ནི་སྦེ་ལགས། ཡང་ཅིན་འབདན་མི་མང་ལས་འབད་བ་ཏེ་ཏེ་ཊེ་ཟ་རི་བོནཌ་དང་ཨ་ནི་ཚུ་ཨ་ནི་བཏང་དོ་བོ་ལགས། གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་འབདཝ་ད་ཐེར་འབུམ་8དེམ་ཅིག་གི་ཏེ་ཊེ་ཟ་རི་བིལ་ར་ཏེ་ཨ་ནི་སྦེ་ཨ་ནི་བོནཌ་དང་ཨ་ནི་ཚུ་ཨ་ནི་སྦེ་ཨ་ནི་འབད་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྲིད་བྱུས་འདི་ཨ་ནི་སྦེ་བསུབ་དགོ་པས་ཟེར་ཞུ་ནི་སྦེ་ལགས། ཏེ་ད་ཅི་ཞུ་དོ་བཟུམ་འབད་བ་ཏེ་རང་གི་ནང་འཁོད་ཀྱི་ཐོན་སྐྱེད་ཀྱི་འཛིན་སྐྱོང་གི་མ་དངུལ་ལམ་འབད་བ་ཏེ་ཏེ་འདི་འདུག། ཏེ་འདི་འབདཝ་ད་ཏེ་གསར་སྒྲུབ་ཀྱི་མ་དངུལ་ཏེ་ཕྱག་ལཱ་གསརཔ་འབད་ནི་གི་ཏེ་ག་ར་ཏེ་གསར་སྒྲུབ་ཀྱི་མ་དངུལ་འདི་ཏེ་ཕར་ཚུར་ལས་ཏེ་ཨ་ནི་སྦེ་ར་འཚོལ་དགོ་པས། བུ་ལོན་ལེན་འབད་བ་ཏེ་ཨ་ནི་སྦེ་འབད་དགོ་པས། ད་ངོ་མ་འདི་ར་ཏེ་ཚ་གྱང་འདི་ར་ཏེ་ད་ཏེ་བུ་ལོན་ལེན་ཏེ་ཕར་ཚུར་ལས་འབད་བ་ཏེ་ཏེ་ང་བཅས་ཀྱི་ཏེ་མ་རྩ་ཤི་སུ་འདི་ཏེ་ག་ར་ཏེ་ལེགས་ཤོམ་སྦེ་བཏང་པ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྒྱུ་ནོར་བཟོ་ནི་གི་འདི་ནང་བཏང་པ་ཅིན་ཏེ་སྲིད་བྱུས་འཐེན་བུ་ལོན་ལེན་རུང་ཏེ་ཚ་གྱང་གནམ་མེད་ས་མེད་ལང་དགོཔ་མིན་འདུག་པ་སྨོ་ལགས། ཏེ་ཨ་ནི་ལས་འགུལ་ཚུ་སྒྲུབ་འབདཝ་ད་ཏེ་འདི་ཚུ་གིས་ཏེ་རྒྱུ་དངུལ་ཏེ་འབྲུག་རྒྱལ་ཁབ་ལུ་ཏེ་རྒྱུ་དངུལ་ཐོན་འབད་བ་ཏེ་ཨ་ནི་བཟུམ་ཅིག་བུ་ལོན་ཚུ་ཡང་ཏེ་ཤུལ་ལས་བཏབ་ནི་ཨིན་པས། ཏེ་ད་ལྟོ་འབད་བ་ཅིན་ཏེ་མ་པ་ཏེ་ང་བཅས་གློག་མེ་ལས་འགུལ་འབད་བ་ཅིན་ཏེ་ཧེ་མ་ཤི་བཙུགས་མི་སྦེ་ཏེ་གསརཔ་འདི་ད་ལྟོ་ཨ་ཙི་ཅིག་ཡང་བཙུགས་མ་ཚུགས། དེ་ལས་ཏེ་སྤུ་ན་གཙང་ཆུ་དང་པ་ནང་འབད་བ་ཅིན་ཏེ་ད་ཨ་ཙི་ས་རུད་ཐོན་ཏེ་རང་བཞིན་གྱི་རྐྱེན་ངན་རེ་ཐོན་འབད་བ་ཏེ་ཕར་འགྱངས་འབད་བ་ཏེ་ལུས་འབདཝ་ད་ཏེ་ཚ་གྱང་ཨ་ཙི་ལངམ་ཨིན་པས། ཏེ་མ་སྤུ་ན་གཙང་ཆུ་དང་པ་འདི་ཏེ་ག་དེ་མགྱོགས་མགྱོགས་ཏེ་གཞུང་གི་ཁ་ཐུག་ལས་ཏེ་མཛད་མཛད་ས་ར་འདུག། ཏེ་མཛད་དེ་ར་འབད་རུང་ཏེ་མ་རྒྱ་གར་གཞུང་དང་གཅིག་ཁར་ཏེ་མཐུན་འབྲེལ་གྱི་ཐོག་ལས་འབད་བ་ཏེ་གསུང་གྲོས་གནང་སྟེ་ཏེ་ནི་གྲོས་ཐག་ཏེ་ག་དེ་མགྱོགས་མགྱོགས་འབད་བ་ཏེ་ཨ་ནི་སྤུ་ན་གཙང་ཆུ་དང་པ་ཡང་ཏེ་མཇུག་བསྡུ་ཚུགས་པ་ཅིན་ཏེ་འདི་གིས་འབྲུག་རྒྱལ་ཁབ་ལུ་ཏེ་ཕན་པ་སྦོམ་སྦེ་ར་འབྱུང་ནི་ཨིན་པས་ཟེར་ཞུ་ནི་སྦེ་ལགས། ཏེ་ཨ་ནི་ངོ་མ་འདི་ར་ཏེ་སྲིད་བྱུས་འཐེན་ཏེ་བུ་ལོན་འདི་ཡར་འཛེགས་ཏེ་ར་འབད་རུང་ཏེ་འཛེགས་ནི་འཛེགས་ས་ར་འདུག་སྨོ་ལགས། འཛེགས་ཏེ་ར་འགྱོ་སྟེ་འདུག། ཏེ་མ་པ་ངོ་མ་འདི་ར་ཏེ་ང་བཅས་ཀྱི་ཨིན་བེསི་མེནཊ་མ་རྩ་ཤི་སུ་འདི་ཏེ་ག་ཏེ་བཏང་དོ་ག་ཏེ་ཨ་ནི་གིས་ར་འབྱུང་ཟེར་ཞུ་ནི་སྦེ་ལགས། འདི་ནང་འདི་ཏེ་མ་རྩ་ཤི་སུ་འདི་ཏེ་རྒྱུ་དངོས་འབྲུག་རྒྱལ་ཁབ་ནང་རྒྱུ་དངོས་བཟོ་ནི་གི་དོན་ལས་ཨ་ནི་བཟུམ་ཅིག་ནང་གཞི་རྟེན་མཁོ་ཆས་ཏེ་ག་ར་ལམ་སེལ་ནང་བཏང་ནི་དང་དེ་ལས་GSB ཚུ་བཏང་ནི་ཨ་ནི་བཟུམ་ཅིག་འབད་འབད་རུང་འདི་གིས་འབད་འབད་དེ་མི་ཚུ་ལུ་ཕན་པ་འབྱུང་། ཏེ་ཕན་པ་འབྱུང་ཞིནམ་ལས་ཏེ་སོ་ནམ་ཐོན་སྐྱེད་ཚུ་ཡང་ཏེ་ཡར་འཕར་བཏང་འབད་འབད་དེ་ཚོང་འབྲེལ་ཡང་འཐབ་འབད་འབད་ད་འདི་གིས་ཡང་ཏེ་ཕན་པ་འབྱུང་ཟེར་མནོཝ་མས་ལགས། ད་ངོ་མ་ར་ཏེ་མ་རྩ་ཤི་སུ་ཏེ་གསརཔ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ཏེ་རྒྱུ་ནོར་བཟོ་ནི་གི་ནང་ཏེ་ཤུགས་བཏོན་དགོཔ་ཏེ་ཨ་ནི་སྦེ་མཇལཝ་ཨིན་པས་ཟེར་ཞུ་ནི་སྦེ་ཨིན། ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་ཁ་གསལ་རྐྱབ་གསུང་གནང་མི་འདི་ལུ་ད་ཅིག་སྤ་རོ་ཆོས་སྲིད་འཐུས་མི་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ནི་རྩིས་ཆས་ལས་བརྟེན་པའི་གི་རྩོད་རྙོག་དང་དེ་བཟུམ་སྦེ་ང་བཅས་གཞན་དང་གཞན་ཨ་ནི་ཚུ་ད་ང་བཅས་མི་ངོམ་གྱི་དབང་དུ་བཏང་པ་ཅིན་འདི་ད་ཅི་ནཱ་གིས་གསལ་རི་རི་སྦེ་གསུང་གནང་སྟེ་ད་འདི་ཚུ་ག་དེ་སྦེ་འབད་ནི་ན། ད་ནཱ་ལུ་ལ་ལུ་ཅིག་ང་བཅས་ར་ལས་ཁུངས་དང་ལས་སྡེ་ལྷན་ཁག་འདི་ཚུ་ཨ་ནི་ཚུ་ཡང་ཚུད་དེ་འདུག་པ། ཨ་ནི་འབདཝ་ད་ལུ་ད་འདི་ནང་ཡོད་མི་གི་འགོ་དཔོན་འདི་ཚུ་སོ་ཡང་མྱོང་ཨ་ནི་བཟུམ་འབདཝ་ད་འདི་ཚུ་ཅིག་ག་དེ་སྦེ་ཅིག་ད་འགན་འཁྲི་ཅིག་ག་དེ་སྦེ་བཀལ་གནང་དོ་ག་ཟེར་ཨ་ནི་བཟུམ་ད་ང་བཅས་ར་ལས་ཁུངས་དང་ལྷན་སྡེ་ཨ་ནི་བཟུམ་ཚུ་ནང་ལས་ཕར་སྟབས་མ་བདེ་བའི་གནས་སྟངས་འདི་ཚུ་ལེ་ཤ་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས་བཀའ་དྲིན་ཆེ་ལགས་སྦེ་སོང་། ད་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་མི་སེར་གྱིས་དེ་ལུ་གོ་བ་སྤྲོད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་ཏེ་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ལགས། ད་མ་པ་ཨ་ནི་མ་གཞི་ང་བཅས་ན་ཧིང་ང་ར་ཁྲི་འཛིན་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་ཞུ་ང་བཅས་ཨ་ནི་ཚུ་ལག་ལེན་འཐབ། ང་བཅས་རྫོང་ཁག་མང་རབས་ཅིག་ནང་འགྱོ་སྟེ་ལས་ཁུངས་ལས་སྡེ་འདི་ཚུ་གསུང་གྲོས་གནང་བའི་སྐབས་ལུ་ཏེ་ལྷག་པར་དུ་ང་བཅས་ར་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཁོང་གིས་ཨ་ནི་ང་བཅས་ཀྱི་འགན་ཁག་དང་འགན་འཁྲི་བཀལ་ནི་གི་ཨེ་ཀའུན་ཊེ་བི་ལི་ཊི་ཕིག་སེ་ཤཱན་གྱི་ཁོང་གི་བཅའ་ཡིག་ཅིག་བཅའ་ཡིག་དང་སྒྲིག་གཞི་2016གི་ཡོད་པས་ལགས། 2018འདི་འོང་པས་ལགས། 2018ཀྱི་ཨ་ནི་དང་འཁྲིལ་ཏེ་སྦེ་ད་ལྟོ་ཁོང་གིས་ཧེ་མ་ལས་གཞན་ཨ་ཙི་ཅིག་བསྟར་སྤྱོད་མ་འབད་ཡར་སོ་ཡི་ལགས། ད་ཨ་ནི་ང་བཅས་ཀྱིས་ན་ཧིང་ལས་འགོ་བཙུགས་ཏེ་ཁོང་དང་རྩིས་ཞིབ་དབང་འཛིན་དང་ང་བཅས་གསུང་གྲོས་གནང་། ད་འདི་ཚུ་ག་ར་བསྟར་སྤྱོད་ལེགས་ཤོམ་སྦེ་འབད་དགོ་པས་ལགས། ད་དུས་ཅི་ལས་ཁོང་གིས་ཡང་རྩིས་ཞིབ་དབང་འཛིན་ནང་འབད་རུང་ཁོང་རའི་ཡར་ལས་གཞི་བསྒྱུར་ལེ་ཤ་ཅིག་རི་ཕོརམ་ལེ་ཤ་ཅིག་བྱུང་སྟེ་ད་འདི་ཚུ་ག་ར་བསྟར་སྤྱོད་འབད་ནི་ཁོང་འགོ་བཙུགས་ད་ཟེར་ཞུ་ནི་ལགས། ཨ་ནི་བཙུགས་པའི་སྒང་ལས་ད་ཅི་ནཱ་སློབ་དཔོན་ཚེ་དབང་ཁྱོད་ར་གིས་གསུངས་དོ་བཟུམ་སྦེ་ར་ཨིན། ད་ཨ་ནཱ་འབད་སྒང་ལས་ང་བཅས་ཧེ་མ་འབད་བ་ཅིན་ང་བཅས་མར་ཚོགས་ཁང་ནང་ང་བཅས་ཆ་རོགས་ཚུ་གིས་ཞུ་ཡི་ལགས། འགན་ཁག་དང་འགན་འཁྲི་ང་བཅས་ཡར་ལཱ་འབད་མི་འདི་མར་འགན་འཁྲི་ག་གིས་མ་ཤེས་པའི་མི་འདི་ལུ་འགན་འཁྲི་ཨ་ནི་གུ་བཀལ་བཞག་སྟེ་ཨ་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ག་ནི་ཅིག་སླབ་བཟུམ་སྦེ་ཐོག་འདི་སྤྱ་ཁ་གིས་ཟ་ཏེ་འབབ་འདི་མར་གྱི་སྤྱ་མ་གིས་ཞུ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་ང་བཅས་ཚད་ནི་སྲིད་པས་པ་ལགས། ཡར་གྱི་ཕྱག་ལཱ་འདི་ཡར་ཐོག་ཁར་སྡོད་མི་འདི་གིས་མཛད་བཞག། ཏེ་མར་གྱི་ང་བཅས་འགན་ཁག་དང་འགན་འཁྲི་འདི་མར་ཉམ་ཆུང་འདི་ཚུ་ལུ་བཀལ་འདུག། ཨ་ནི་འདི་ཚུ་ང་བཅས་ད་ལེགས་བསྒྱུར་འབད་ཞིནམ་ལས་ཨེ་ཀའུན་ཊེ་བི་ལི་ཊི་ཕིག་སེ་ཤཱན་ཟེར་འགན་ཁག་དང་འགན་འཁྲི་འདི་ད་ང་བཅས་དཔེར་ན་རྫོང་ཁག་ནང་འབད་ན་དྲག་ཤོས་རྫོང་བདག་འདི་ཚུ་ར། ཨ་ནི་བཟུམ་སྦེ་ང་བཅས་ད་ལྷན་ཁག་ནང་འབད་ན་ཏེ་ང་བཅས་ཀྱི་དྲག་ཤོས་དྲུང་ཆེན་འདི་ཚུ་ར། ཏེ་ཨ་ནི་བཟུམ་སྦེ་ང་བཅས་ལས་ཁུངས་ནང་འབད་ན་དྲག་ཤོས་མདོ་ཆེན་འདི་ཚུ་ར། ཏེ་ང་བཅས་ར་གི་མར་ཏེ་ཁོང་ར་གི་ལས་སྡེ་ནང་འབད་ན་འཛིན་སྐྱོང་མདོ་ཆེན་འདི་ཚུ། ཨ་ནི་འདི་ཚུ་ང་བཅས་བཀལ་འབད་སྒང་ལས་ད་ནཱ་ལས་ཕར་འདི་ཨ་ཙི་ཅིག་ཨ་ནི་བཟུམ་ཚུ་ག་ར་ད་ཅི་ནཱ་གསུངས་དོ་བཟུམ་སྦེ་ལས་ང་བཅས་འགན་ཁག་དང་འགན་འཁྲི་བཀལ་ནི་གི་ལྷག་པར་དུ་རོགས་རྩིས་ཞིབ་དབང་འཛིན་ཁ་ཐུག་ལས་ཨ་ནི་འདི་ཚུ་ལེགས་ཤོམ་སྦེ་བསྟར་སྤྱོད་འབད་སྒང་ལས་འདི་ང་འབད་བ་ཅིན་འདི་ནཱ་ལས་ཕར་འདི་ད་གནམ་མེད་ས་མེད་ལེགས་ཤོམ་སྦེ་འགྱོ་འོང་མནོ་བའི་རེ་བ་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཏེ་ལྷག་པར་དུ་ད་ད་ཅི་ནི་དང་གཅིག་ཁར་ཞུ་ནི་དང་གཅིག་ཁར་ད་ཅི་ང་བཅས་ནཱ་ང་རའི་ཆ་རོགས་ཀྱིས་ད་ཏེ་ང་བཅས་ཁྲི་འཛིན་གྱིས་ཞུ་དེས། ཏེ་ཨ་ནི་སྤུ་ན་གཙང་ཆུ་གི་ལས་འགུལ་དང་པ་འདི་ཨ་ནི་ང་བཅས་ཀྱི་ད་རྩིས་ཆ་གི་ཏེ་རྩིས་ཆ་གི་ཐོག་ལས་འབདཝ་ད་ཨ་ནི་སྤུ་ན་གཙང་ཆུ་གི་ཚུ་ཨ་ནི་ང་ར་གིས་ད་རེས་གོ་སྐབས་ཅིག་ལེན་སྦེ་ཏེ་ད་མི་སེར་གྱིས་མཁྱེན་དགོཔ་འདི་ཁག་ཆེ་ལགས། ང་ར་གིས་ཁ་ཙ་ཁ་ཉིནམ་ཚོགས་ཁང་ནང་ཁ་ཙ་ཁ་ཉིནམ་ཚོགས་ཁང་ནང་ཞུ་ཡི། ན་ཧིང་གི་ཚོགས་ཁང་ནང་ཞུ་ཡི་ཟེར་ཞུ་ནི་ལགས། སྤུ་ན་གཙང་ཆུ་ལས་འགུལ་དང་པ་གི་རྐྱངམ་གཅིག་ར་ང་བཅས་ལུ་སྤུ་ན་གཙང་ཆུ་འདི་དང་པ་གི་ལས་འགུལ་འདི་ཨ་ནི་གི་མོ་ཌེལ་འདི་བཞི་འདི་འབདན་40 60ཨིན་ལགས། 40འདི་ང་བཅས་ཀྱི་ཏེ་རོགས་རྒྱ་གཞུང་གི་ཁ་ཐུག་ལས་ང་བཅས་ལུ་ཁོང་གིས་གྲོགས་རམ་འབད་ཡི་ལགས། ཏེ་60འདི་ང་བཅས་ལས་སྐྱེད་ལེན་འདི་ལས་སྐྱེད་འདི། ཨ་ནི་ལེན་འབདཝ་ད་ང་བཅས་ཀྱིས་ཧ་གོ་དགོཔ་འདི་ང་བཅས་ཀྱི་སྤུ་ན་གཙང་ཆུ་གི་གློག་མེ་ལས་འགུལ་འདི་ཉིནམ་གཅིག་ཕྱིས་སོང་པ་ཅིན་ལགས། ཉིནམ་གཅིག་རིང་ད་ང་བཅས་ཀྱི་IDC ཟེར་ལགས། Interest During Construction། ང་བཅས་ཀྱིས་ལཱ་འབད་བའི་གི་སྐབས་ལུ་གི་སྐྱེད་འདི་རྐྱངམ་གཅིག་ར་ང་བཅས་ས་ཡ་13.55 ས་ཡ་13ལྷགཔ་ཅིག་ཉིན་ལྟར་བཞིན་དུ་ང་བཅས་འབྲུག་རྒྱལ་ཁབ་ལུ་གྱོང་གུད་ཕོག་དོ་ཟེར་ཞུ་ནི་ལགས། དང་པ་ཅིག་ཨ་ནི་ལགས། གཉིས་པ་ཅིག་ནང་ང་བཅས་ཀྱི་རེ་ཝེ་ནིའུ་ལོསི་ཟེར་སླབ་མས་ལགས། ང་བཅས་ར་གི་འོང་འབབ་འགྱངས་མི་འདི་ག་དེམ་ཅིག་སྦེ་ང་བཅས་སྤུ་ན་གཙང་ཆུ་འདི་ཧེ་མ་འབད་བ་ཅིན་གནམ་ལོ་2016ནང་ང་བཅས་ཀྱིས་ཀོ་མི་ཤཱན་ཟེར་སླབ་མི་འགོ་བཙུགས་བཙུགསཔ་ཨིན་མས་ལགས། ད་དུས་ཅི་འབདཝ་ད་གནམ་ལོ་2023ཡར་སོ་ཡི་ལགས། ད་ནཱ་ཕར་མེད་ལགས། ད་ནི་ང་བཅས་སྤུ་ན་གཙང་ཆུ་ནང་ལྷོད་དགོ་ལས་ང་བཅས་ཀྱི་ཆུ་བྱ་འདི་སྐོར་ལས་ཆུ་བྱ་འདི་མ་འགྲིག་པས། ད་ཨ་ནི་སྤུ་ན་གཙང་ཆུ་ད་ཅི་ང་ར་ཞུ་དོ་བཟུམ་འོང་འབབ་རེ་ཝེ་ནིའུ་ལོསི་ཉིན་ལྟར་བཞིན་དུ་ས་ཡ་62.53། ང་བཅས་ད་ལྟོ་མང་སྡེ་ཆུ་གི་ཕར་གྱི་ཊ་རིཕ་ཕར་གྱི་ཨ་ནི་ཁོང་གི་གོང་ཚད་གུ་ང་བཅས་ཕབ་བཏང་ན་ཨ་ནི་རེ་ང་བཅས་ལུ་འབྲུག་རྒྱལ་ཁབ་ལུ་ང་བཅས་ལུ་མ་དངུལ་ལུ་གྱོང་གུད་འགྱོ་དོ་ཟེར་ཞུ་ནི་ལགས། ཨ་ནི་འདི་ཚུ་ང་བཅས་ར་གི་ཨ་ནི་ལས་འགུལ་འདི་ཚུ་ག་ར་དུས་ཚོད་ནང་ང་བཅས་སྒྲུབ་ཚུགསཔ་འབད་བ་ཅིན་ང་བཅས་ཀྱིས་ཨ་ནི་ཅིག་ང་བཅས་འབྲུག་རྒྱལ་ཁབ་ལུ་འོང་འབབ་འོངམ་ལས་འོང་པ་ཅིག་འདི་ང་བཅས་ད་ལྟོ་ཨ་ནི་རྩིས་ཆ་འདི་འཐེན་དགོཔ་རྩ་ལས་མི་སྲིད་ནི་མས་ཟེར། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་ཁ་ཐུག་ལས་ང་བཅས་ཀྱིས་ད་འབྲུག་གཞུང་ལུ་ང་བཅས་ཀྱིས་གསོལཝ་བཏབ་དོ་ལགས། ག་ར་ཁོང་རྒྱ་གར་གཞུང་དང་གཅིག་ཁར་ད་ཅི་ད་ང་རའི་ཆ་རོགས་ཞུ་དོ་བཟུམ་སྦེ་གསུང་གྲོས་འདི་ཚུ་མ་བཏུབ་བཏུབ་སྦེ་གནང་ཞིནམ་ད་ཨ་ནི་འདི་ཚུ་ད་སྤུ་ན་གཙང་ཆུ་དང་པ་གི་འབད་རུང་ད་ཌེམ་དང་ཆུ་བྱ་དང་བ་རཱཇ་ཟེར་ད་ད་རེས་ནངས་པ་བ་རཱཇ་ཟེར་མི་འདི་མ་པ་ཌེམ་བཟུམ་ཆུ་བྱ་བཟུམ་མས་ར། ཆུ་བྱ་ཆུང་ཀུ་ཅིག་ཨ་ནི་བཟུམ་ཅིག་རྐྱབ་ནི་གི་ཏེ་ཁོང་གིས་ལས་འགུལ་འབད་དོ། ཨིན་དེ་འབད་སོང་ཅི་རུང་ཆུ་བྱ་སྦེ་ཨ་ནི་ང་བཅས་བ་རཱཇ་འདི་རྐྱབ་སྟེ་འབད་རུང་ལོ་བཞི་ལྷགཔ་ཅིག་འགོར་ནི་མས་ལགས། རོགས་མཁས་མཆོག་འདི་ཚུ་དང་གཅིག་ཁར་ང་ར་གིས་ཁོང་ལུ་བསྟུན་གྲོས་རྐྱབ་འབདཝ་ད་ཨ་ནི་ལོ་བཞི་ལྷགཔ་ཅིག་འགོར་ནི་མས། དེ་ལས་ནི་གི་མ་དངུལ་འདི་འབད་རུང་ས་ཡ་17.65དེ་ཅིག་འགྱོ་འོང་ཟེར་ཁོང་གིས་ཨ་ནི་ཐོ་བཀོད་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་འདི་ཚུ་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་ད་ལྟོ་ལེགས་ཤོམ་སྦེ་འཕྲལ་དང་འཕྲལ་ར་གསུང་གྲོས་གནང་ཞིནམ་སྦེ་ཨ་ནི་འདི་ཚུ་ང་བཅས་ཀྱིས་ཕྱག་ལཱ་འདི་ཚད་ལྡན་དུ་མཛད་མ་ཚུགས་པ་ཅིན་མ་འོངས་པ་ལུ་ང་བཅས་ཀྱི་བུ་ལོན་འདི་ཚུ་ཨ་ནི་གནམ་མེད་ས་མེད་ཡར་ཕར་འགྱོ་ནི་གི་ག་ར་གི་ས་ཆ་ནི་ཨིན་ལགས། ད་ཅི་ད་ང་རའི་ཆ་རོགས་ཀྱིས་ཞུ་དེ་རྩིས་ཆ་ཟེར་ང་བཅས་ཕིསི་ཀཱལ་ཌེ་ཕི་སིཊ་ཟེར་ཨ་ནི་འདི་ཚུ་ནཱ་ལས་ཕར་འཐོན་ཏེ་ར་སྡོད་འོང་ལགས། ཨ་ནི་མེན་པ་ཅིན་ཨ་ནི་འདི་ཚུ་ང་བཅས་ཀྱིས་ཏེ་གཞུང་དང་གཞུང་གི་ཨིན་རུང་གསུང་གྲོས་མ་གནང་མེད་མེད་གནང་སྟེ་ར་འདུག་ཟེར་ཞུ་ནི་ལགས། ཨིན་དེ་འབད་སོང་ཅི་རུང་ད་ལྟོ་ག་ར་གིས་ཏེ་སྙན་སེང་དང་འོང་ཨ་ནི་འདི་ཚུ་ང་བཅས་ཀྱིས་ཚར་གཅིག་ལེགས་ཤོམ་སྦེ་གསུང་གྲོས་གནང་ཞིནམ་སྦེ་ཚད་ལྡན་ཚུ་འབད་ཚུགས་པ་ཅིན་ང་བཅས་འབྲུག་རྒྱལ་ཁབ་ནང་འདི་ཏེ་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་གི་རྒྱལ་ཁབ་ཨིན། ནཱ་ལས་ཕར་འབད་རུང་ཏེ་ཡོདཔ་ཅིག་ཁ་ལས་ཏེ་ལོ་ལྔ་དེ་དྲུག་དེ་ཅིག་རྒྱབ་ལས་ཏེ་ང་བཅས་རྒྱལ་ཁབ་འདི་ ཏེ་ང་བཅས་ར་ད་ང་བཅས་ར་སའུཐ་ཨིསཊ་ཨེ་ཤི་ཡ་ཟེར་སླབ་མས། ཨ་ནཱ་ང་བཅས་ཀྱི་གནམ་མེད་ས་མེད་ཡར་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་ནང་འགྱོ་ཚུགས་པའི་གི་ཏེ་རེ་བ་དང་སྨོན་ལམ་འདི་ང་རའི་ཁ་ཐུག་ལས་བསྐྱེད་དེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་གིས་ཧིང་སངས་ས་སྦེ་ཁ་གསལ་རྐྱབ་གསུང་གནང་མི་འདི་ལུ་ད་ད་རེས་ནཱ་བུ་གིས་གསུང་ས་མཇལ་འབདཝ་ད་ལུ་ད་ད་རེས་ང་བཅས་ར་ག་ཅི་ར་ལོག་ཤུལ་ལས་རང་གི་བུ་གཞི་གི་སྟེང་ཁ་ལུ་ད་འདི་ཚུ་གནམ་མེད་ས་མེད་ད་དཀའ་ངལ་ཅན་ཅིག་སྦེ་མཇལ་ནི་གི་ཨ་ནི་བཟུམ་སྦེ་ཚོརཝ་མས་ལགས། ང་ར་གིས་ཅིག་ནཱ་ང་བཅས་གཞལམ་སྒང་ཡེ་ཤེས་ཅན་གྱི་འཐུས་མི་ལུ་ཅིག་ཞུ་ད་གེ་ལགས། ད་འདི་ཚུ་ང་བཅས་རང་བཞིན་ཐོན་སྐྱེད་གུ་ཡང་གནམ་མེད་ས་མེད་ཅིག་ད་ལོ་རྒྱུས་འདི་ཚུ་སླབ་ས་ཅིག་གོ་ཡི་ལགས། ད་ང་བཅས་ད་རེས་ཀྱི་རྩིས་ཆས་དང་རྩིས་ཉོ་གུ་ལྷོདཔ་ད་ལུ་ཨ་ནི་ཚུ་ཅིག་ག་དེ་སྦེ་གསུང་གྲོས་ཅིག་ག་དེ་སྦེ་བྱུང་ཡི་ག་ཟེར་ཚོགས་ཁང་ནང་ལུ་ལགས། ད་འདི་ཚུ་ང་བཅས་ར་ད་མི་སེར་འདི་ཚུ་མང་ཤོས་ཅིག་ད་ང་བཅས་རྒྱལ་ཁབ་ག་ར་གིས་ཤེས་ད་རང་བཞིན་གནས་སྟངས་ལས་བརྟེན་རྒྱལ་ཁབ་བརྟེན་སྡོད་མི་རྒྱལ་ཁབ་ཅིག་འབདཝ་ད་འདི་ཚུ་ཡང་ལོ་རྒྱུས་བྱུང་ཡི་ལགས། ད་འདི་དེ་སྦེ་ད་རྩིས་ཆས་དང་འབྲེལ་ཡོད་པའི་གི་ལོ་རྒྱུས་ཅིག་ག་དེ་སྦེ་ཐོན་ག་ཟེར་དེ་ནང་ལུ། ད་རང་བཞིན་ཐོན་སྐྱེད་དང་འབྲེལ་བའི་གི་རྩིས་ཆས་ཚུ་ཡང་འདི་ལས་སྡེ་རྩིས་ཞིབ་ཀྱི་ནང་འདི་ཨིན་པ་ཅིན་འདི་འདི་ནང་འདི་རྩིས་ཞིབ་མེན་པར་རྩིས་ཉོ་ཨིན་པས་ཟེར་ཞུ་ནི་སྦེ་ལགས། ད་རྩིས་ཞིབ་འབད་བ་ཅིན་འདི་བ་ཇེཊ་ཌེ་ཕི་སིཊ་ཨིན་པས། དེ་ལས་འདི་རྩིས་ཉོ་འབད་བ་ཅིན་འདི་ཨི་རེ་གུ་ལ་རི་ཊིས། ཏེ་བ་ཇེཊ་སི་པེནཌ་འབདཝ་ད་ཨི་རེ་གུ་ལ་རི་ཊི་ཐོན་མི་ཚུ་ཨིན་པས་ཟེར་ཞུ་ནི་སྦེ་ལགས། ད་མ་པ་རང་བཞིན་ཐོན་སྐྱེད་གོང་འཕེལ་ཚད་འཛིན་ཚད་ནང་ཡང་འདི་འདི་ནང་འདི་ཏེ་རྩིས་ཉོ་དང་ཚུ་འདི་ཏེ་ཨ་ཙི་ཨ་ཙི་འདུག་ཟེར་ཞུ་ནི་སྦེ་ལགས། ཏེ་ལས་སྡེ་ག་ར་ནང་འདུག། ཏེ་ཨ་ནི་བཟུམ་ཅིག་ཐོན་མི་འདི་ཡང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ག་དེ་སྦེ་ཞིབ་ཏོ་བྱུང་ནུག་ཟེར་བ་ཅིན་འདི་ཏེ་གྲོས་འདེབས་ཡང་ཕུལ་ནུག། ཞིབ་ཏོ་བྱུང་ཞིནམ་ལས་ཏེ་གྲོས་འདེབས་འདི་ག་དེ་སྦེ་ཕུལ་ནུག་ཟེར་བ་ཅིན་འདི་ནང་འཁོད་ཀྱི་ཚད་འཛིན་འདི་ལེགས་བཅོས་འབད་དགོཔ་འབདཝ་ད་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཏེ་ཨ་ནི་འདི་ཏེ་ལེགས་བཅོས་འབད་འབད་དེ་ཏེ་ཨ་ནི་ནང་འགན་ཁུར་དང་འགན་འཁྲི་ཏེ་སྒྲིང་སྒྲིང་འབད་འབད་དེ་ཏེ་ཨ་ནེ་སྦེ་འབད་དགོཔ་འབད་འབད་དེ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ཤེས་རྟོགས་ཨ་ནེ་སྦེ་བྱུང་འབད་འབད་དེ་ཏེ་གྲོས་འདེབས་ཨ་ནེ་སྦེ་ཕུལ་ཏེ་འདུག་ཟེར་ཞུ་ནི་སྦེ་ལགས། དེ་ནང་ཏེ་ཐེབས་འབད་འབད་དེ་ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ཏེ་དམངས་སྲིད་ཚོགས་ཆུང་གི་ཁ་ཐུག་ལས་འབད་རུང་ཏེ་ལོ་ལྟར་གྱི་ཕྱོགས་བསྒྱུར་གྱི་ཏེ་འགན་ཡིག་ནང་ར་བཙུགས་ཏེ་ཏེ་གཙོ་རིམ་སྒྲིག་སྟེ་ར་ཏེ་ཨ་ནི་འདི་ཏེ་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཚུ་ཡང་ཏེ་ཨིམ་པུརུབ་འབད་དགོཔ་འབད་འབད་དེ་ཏེ་ཨ་ནི་བཟུམ་ཅིག་གྲོས་འདེབས་ནང་ཚུད་དེ་ཡོད་ཟེར་ཞུ་ནི་སྦེ་ལགས། འདི་ཞུ་དགོ་མི་གི་གནད་དོན་འདི་ཡང་ཏེ་ཨ་ཙི་ཁ་གསལ་སྦེ་ཞུ་དགོ་ཟེར་ཞུ་ནི་སྦེ་ལགས། ད་2020དང་21ལུ་ཏེ་རྩིས་ཆས་འདི་ཏེ་བ་ཇེཊ་ཌེ་ཕི་སིཊ་འདི་ཏེ་ཐེར་འབུམ་11དེམ་ཅིག་ཨིན་པས་ཟེར་ཞུ་ནི་སྦེ་ལགས། ཏེ་2021དང་གཉིས་ཀྱི་ནང་ལྷོད་པ་ཅིན་ཏེ་འཆར་དངུལ་ནང་ཏེ་རྩིས་ཆས་འདི་ཐེར་འབུམ་17ཨིན་ཟེར་ཞུ་ནི་སྦེ་ལགས། ཏེ་དུས་ཅི་གི་ལོ་ནང་ཏེ་ད་ལྟོ་ཨ་ནི་ཆ་འཇོག་གྲུབ་ཡོད་པའི་གི་འཆར་ལོ་ནང་འབད་བ་ཅིན་ཏེ་2022དང་གསུམ་ལུ་འབད་བ་ཅིན་ཏེ་ཐེར་འབུམ་22ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་རྩིས་ཆས་འདི་ཏེ་ག་ར་ཏེ་ད་ཅི་ཞུ་དོ་བཟུམ་ཅིག་ཕྱིའི་རྒྱལ་ཁབ་ལས་ཏེ་གྲོགས་རམ་ཚུ་ཡང་ཅིན་འབདན་ཏེ་བུ་ལོན་ཚུ་ཡང་ཅིན་འབདན་ཏེ་ནང་འཁོད་ལས་བུ་ལོན་ཚུ་འབདཝ་ད་འདི་བསུབ་དགོ་ཟེར་ཞུ་ནི་སྦེ་ལགས། འདི་ག་ར་ཏེ་ང་བཅས་ར་གསར་སྒྲུབ་ཀྱི་ཕྱག་ལཱ་གནང་ནི་གི་དོན་ལས་ཏེ་འཕྲལ་གྱི་ཏེ་མི་སེར་གྱི་ཕན་ཐབས་ལུ་དང་ཏེ་ཕུགས་ལུ་ཏེ་སོན་ཐབས་ཀྱི་དོན་ལས་ཏེ་ག་ར་ཕྱག་ལཱ་གནང་ནི་གི་དོན་ལས་འདི་ཏེ་བུ་ལོན་ཚུ་འདི་ཏེ་ཨ་ནེ་སྦེ་གནངམ་ཨིན་པས། འདི་གནངམ་ད་ཏེ་རྩིས་ཉོ་འདི་ཨི་རེ་གུ་ལ་རིཊིས་ཏེ་ཨ་ནི་འདི་ཏེ་ག་དེ་མང་མང་ག་དེ་ཉུང་ཉུང་བཟོ་ནི་གི་དོན་ལས་འདི་ཏེ་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ཏེ་སྒྲིང་སྒྲིང་སྦེ་ཏེ་ཨ་ནི་ཡང་ཏེ་བཟོ་བ་ཅིན་ཏེ་འདི་གིས་ཏེ་སྔོན་འགོག་འབད་ནི་གི་པི་རི་ཝེན་ཤཱན་ཏེ་ཨ་ནི་རྩིས་ཉོ་འདི་པི་རི་ཝེན་ཤཱན་འབད་ནི་འདི་སྔོན་འགོག་འབད་འདི་ཡང་འབད་ཚུགས་པས། དུས་ཚོད་ཁར་འདི་བདའ་ཟུན་ཚུགས་པས། ཏེ་ཨ་ནི་ཌི་ཊེག་ཤཱན། ལགས། ཌི་ཊེག་ཤཱན་འབད་ཚུགས་པས། དེ་ལས་འདི་ལེགས་བཅོས་འབད་ནི་ཡང་ཏེ་ཨ་ནི་ཨིན་ཊར་ནཱལ་ཀོན་ཊོལ་མེ་ཀ་ནི་ཛམ་ནང་ཤུགས་བཏོན་དགོ་པས་ཟེར་དེ་རུང་རྩིས་ཞིབ་དབང་འཛིན་གྱིས་ཡང་ཏེ་འདི་ཤེས་རྟོགས་ཡང་ཨ་ནེ་སྦེ་བྱུང་ནུག། གྲོས་འདེབས་ཡང་ཨ་ནེ་སྦེ་ཕུལ་ནུག། ཏེ་ང་བཅས་ར་གི་རྒྱལ་ཁབ་ནང་ཡང་ཏེ་གཞུང་སྐྱོང་ལེགས་ལྡན་གྱི་གཞི་བསྒྱུར་འདི་ཏེ་ཊཱནསི་ཕོར་མེ་ཤ་ནཱལ་ཅེན་ཇེས་འདི་ཏེ་ད་ལྟོ་འབྲུག་རྒྱལ་ཁབ་ནང་འགྱོ་བའི་སྒང་ཨིན་པས་ཟེར་ཞུ་ནི་སྦེ་ལགས། འདི་ལེགས་ཤོམ་འགྱོ་ནི་གི་ཏེ་སྨོན་ལམ་ཡོད་ཡོད་ཟེར་ཏེ་ག་ར་རེ་བ་འབད་རུང་ཏེ་ག་ར་གིས་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་ཏེ་སྤྱི་མཐུན་གྱི་ཐོག་ལས་འབད་དེ་ཆ་ཅིག་ཞུ་འབད་བ་ཅིན་ཏེ་ང་བཅས་ཀྱིས་སེལ་མ་ཚུགས་པའི་གི་དཀའ་ངལ་མི་འོང་ཟེར་ཏེ་མར་འགོ་ལས་འགོ་ལས་འབད་དེ་ཕབ་ཚུགས་ཟེར་ཞུ་ནི་སྦེ་ལགས། ལགས། ད་ནཱ་གིས་གསུང་ས་ལྟཝ་ད་ལུ་ད་འདི་ཚུ་ང་བཅས་ར་གིས་ད་འབདཝ་ད་འབོར་ཆེ་ཏོག་ཏོ་སྦེ་ར་ཡར་སེང་ཡར་སོང་ནུག། ཨ་ནི་འབདཝ་ད་འདི་ཚུ་ད་རེས་ནད་ཡམས་ལས་བརྟེན་ཏེ་གིས་སྦེ་བྱུང་བྱུངམ་འདུག་ག་ལགས། ག་དེ་སྦེ་འདུག་ལགས། ནཱ་ཁྲི་འཛིན་ཁ་ཐུག་ལས་ལགས། ད་ང་བཅས་ད་མ་དངུལ་འདི་ཚུ་གནམ་ཐོག་ལྷང་སི་སི་སྦེ་ད་ལོ་ལྟར་བཞིན་དུ་ཡར་སེང་འགྱོ་ནུག་ལགས། རྩིས་ཆས་དང་འདི་ཚུ་གི་ད་དེ་སྦེ་འབད་བ་ཅིན་ང་བཅས་ར་ཚོགས་ཆུང་ནང་ལས་ཕར་ད་གསུང་གྲོས་གནང་འབདཝ་ད་འདི་རྐྱེན་ཅིག་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ག་ལགས། ལགས། གཅིག་འདི་ཨིན་ལགས། ནད་ཡམས་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཨ་ནི་མི་མང་འགྲོ་སོང་པབ་ལིཀ་ཨེགསི་པེན་ཌི་ཅར་མངམ་འབད་དགོཔ་ཐོན་ཅི་སྨོ་ལགས། ཏེ་ཨ་ནི་ཧེ་མ་གི་ཨ་ནི་ཀེ་པི་ཊལ་ཨེགསི་པེན་ཌི་ཅར་འདི་ཨ་ནེ་སྦེ་ར་སྡོད་ཡི། དེ་གི་ལྟག་ལུ་དོ་རུང་རི་ཀ་རེནཊ་ཨེགསི་པེན་ཌི་ཅར་ཡར་སེང་འགྱོ་ཡི། དེ་ལས་ཨ་ནི་གོང་འཕེལ་གྱི་ལཱ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་འབད་མ་ཚུགས་སྨོ་ལགས། པྲོ་ཇེཀཊ་ཧེ་མ་ལས་འཆར་གཞི་ཡོད་མི་འདི་ཚུ་ཡང་འབད་མ་ཚུགས། ཨ་ནི་གིས་སྦེ་ར་ཨ་ནི་ཅིག་ཟེར་མངམ་ཌེ་ཕི་སིཊ་ཨིན་ཏེ་འབད་རུང་དེ་ལས་བུ་ལོན་མངམ་ལེན་དགོཔ་ཐོན་ཏེ་སྦེ་ཨ་ནི་གཅིག་འདི་ཀོ་ཝིཌ་19གིས་སྦེ་ར་ཨིན་ཟེར་ཞུ་ནི་ལགས། ལོ་གཉིས་དེ་ཅིག་ང་བཅས་ལུ་གནམ་མེད་ས་མེད་ལཱ་ཁག་བཏང་ཡི་སྨོ་ལགས། དཀའ་ངལ་འོང་ཡི། སོ་གཅིག་འདི་ཨ་ནི་གིས་ཨིན། ཏེ་སོ་སོ་འདི་ཨ་ཙི་མ་པ་ལཱ་འབདཝ་ད་ཨ་ཙི་རེ་སྤྱི་རྙོག་འདི་ཚུ་འདི་ཐོན་ཏེ་ར་སྡོད་འོང་སྨོ་ལགས། ཏེ་ག་ནི་ཡང་སྤྱི་རྙོག་མ་པ་ལས་མ་ཐོན་ནི་ཨ་ནི་གནས་སྟངས་དགོ་པ་ཅིན་ཏེ་ལཱ་ར་མ་འབད་བར་སྡོད་དགོ་པས་སྨོ་ལགས། ཏེ་ཨ་ཙི་རེ་རིསཀ་ཊེཀ་འབད་དགོ་པས་པ་ལགས། རིསཀ་ཊེཀ་འབདཝ་ད་འདི་ཨ་ཙི་རེ་ཐོན་ར་སྡོད་པས། ཏེ་གནམ་མེད་ས་མེད་སེམས་ཤི་དགོ་པའི་མེད་ཟེར་འབྲུག་མི་ཡོངས་ལུ་ཞུ་ནི། ཏེ་ཨ་ནི་ག་ར་ང་བཅས་རྩ་འགེངས་སྦེ་སྤྱི་གཟིགས་དབང་འཛིན་དེ་ལས་གཞུང་གི་ལས་སྡེ་དང་ཞི་གཡོགཔ་འདི་ཚུ་དེ་ལས་ང་བཅས་དམངས་སྤྱི་ཚོགས་ཀྱིས་ཡང་རྒྱབ་སྐྱོར་ཕུལ་སྦེ་ག་དེ་དྲག་དྲག་ད་མ་འོངས་པ་ནང་འདི་ལོ་ལྟར་བཞིན་དུ་ཡར་སེང་ནི་མེན་པར་ཉུང་ཤོས་བཟོ་ནི་གི་ང་བཅས་རེ་ཆ་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ད་ལགས་ང་བཅས་དུས་ཚོད་ཚང་ཡར་འགྱོ། ད་ཨ་ནི་འབདཝ་ད་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ཏེ་ངེའི་དྲི་བ་ནང་མ་ཚུདཔ་ང་བཅས་ར་མི་སེར་གྱིས་མཁྱེན་དགོཔ་ད་ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས་ད་ང་བཅས་ར་ནཱ་ཚོགས་སྡེ་གི་འཐུས་མི་ཁ་ཐུག་ལས། ལགས་བཀའ་དྲིན་ཆེ། ལེགས་སྦེ་ཚང་ད་ནཱ་འགྱོ་ར་ད་ང་བཅས་ཁ་ཐུག་ལས་ད་ང་བཅས་དམངས་ཚོགས་ཆུང་ཁ་ཐུག་ལས་མི་སེར་ཡོངས་ལུ་ད་ལྷག་པར་དུ་ང་བཅས་ར་གི་ཏེ་ང་བཅས་ར་གི་འཛིན་སྐྱོང་གི་འཐབ་མི་ག་ཅི་ར་ད་ལྟོ་སྐབས་སུ་བབས་པའི་གཞུང་ཨིན། ད་ཨ་ནཱ་ལུ་ང་བཅས་ཁ་ཐུག་ལས་གསོལ་ཐབ་ད་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་དམངས་ཚོགས་ཆུང་གི་ཁ་ཐུག་ལས་ང་བཅས་ཀྱི་ཕྱག་ལཱ་འདི་ཚུ་ང་བཅས་ར་གི་རྩ་ཁྲིམས་ཆེན་པོའི་གི་ཚོགས་ཆུང་ཅིག་ཨིན་ལགས། དེ་ལས་བརྟེན་ཏེ་ང་བཅས་ཀྱི་ཕྱག་ལཱ་འདི་ཚུ་ག་དེ་དྲག་དྲག་ང་བཅས་རྩ་འགེངས་ཏེ་ར་འབད་དོ་ཟེར་ཞུ་ནི། དེ་ད་ད་དྲང་སྟེ་འབད་རུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཁོང་རའི་གི་འགན་ཁག་དང་འགན་འཁྲི་རྩ་ཁྲིམས་ཆེན་པོའི་གི་གཙུག་སྡེ་ཅིག་ཨིནམ་ལས་བརྟེན་ཏེ་ཁོང་གིས་འདི་ལུ་ག་ར་རོགས་བརྩི་བཀུར་བསྐྱེད་དེ་སྦེ་ར་ཕྱག་ལཱ་འདི་ཚུ་གནང་སྟེ་ར་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ང་བཅས་རའི་ལས་འཛིན་དང་ཏེ་རོགས་ག་ར་ཁོང་རའི་གི་ལས་ཁུངས་ཁག་ཡོད་མི་ཚུ་གིས་ག་ར་ཕྱག་ལཱ་གནང་སྟེ་ར་ཡོད། ཨ་ནི་བཟུམ་སྦེ་ད་ང་རའི་ཁ་ཐུག་ལས་འབད་རུང་ད་མི་སེར་ཚུ་ཁ་ཐུག་ལས་འབད་རུང་ཏེ་ང་བཅས་ཀྱིས་ད་རེས་ནངས་པ་ཨ་ནི་བཟུམ་སྦེ་ནཱ་རྩིས་ཞིབ་ཀྱི་རྩིས་ཁྲའི་རྩིས་ཞིབ་ཀྱི་ཆེ་ཨ་ནི་སྦེ་ཡར་སོ་ཡི་ཟེར་སྤུ་ན་གཙང་ཆུ་ནང་ཨ་ནི་སྦེ་འདུག་ཟེར་ཨ་ནི་སྦེ་འབད་ནུག། ཏེ་ལ་ལུ་རྣམ་རྟོག་ལང་དགོཔ་མི་ཤེས། ཏེ་ནི་ལང་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་རུང་སྐབས་སུ་བབས་པའི་གཞུང་གི་ཁ་ཐུག་ལས་འབད་རུང་ཕྱག་ལཱ་འདི་ཚུ་མ་ཐུབ་ཐུབ་སྦེ་གསུང་གྲོས་འདི་ཚུ་ཞིབ་ཞིབ་སྦེ་གནང་། ག་ར་རྒྱལ་ཁབ་དང་རྒྱ་གར་རྒྱལ་ཁབ་དང་གཅིག་ཁར་འབད་རུང་གསུང་གྲོས་འདི་ཚུ་གནང་། སྤུ་ན་གཙང་ཆུ་ཐད་ཁར་ལས་ནཱ་ནི་ཚུ་ཡང་ག་ར་གནང་། དེ་དང་སྦྲགས་ཏེ་སྦེ་གཞན་མི་ང་བཅས་ཀྱི་རྩིས་ཞིབ་ཀྱི་རྩིས་ཕར་ང་བཅས་རྩིས་ཆེ་སྒྲིག་ནི་འདི་ཚུ་ཡང་རོགས་གཞུང་གི་ཁ་ཐུག་ལས་ཐབས་དང་གནས་སྐབས་མ་འདྲཝ་བསྟན། ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་ང་ར་གི་གོང་འཕེལ་གྱི་ཕྱག་ལཱ་འདི་ཚུ་ནང་ང་བཅས་ཐོ་མ་ཕོག་ནི་བརྟེན་ལས། ལྷག་པར་དུ་ད་ཅི་ཞུ་དོ་བཟུམ་སྦེ་ལོ་གཉིས་ལྷགཔ་ཅིག་འདི་ང་བཅས་ཀྱི་ནད་ཡམས་འདི་གིས་སྦེ་ཏེ་ཧ་ལམ་ཅིག་ང་བཅས་ཀྱི་གསར་སྒྲུབ་ཀྱི་ལཱ་ནང་འབད་ནི་གནམ་མེད་ས་མེད་འབད་མ་ཚུགས་ལགས། ཨ་ནི་འབད་ནི་འདི་གིས་ད་ཅི་ང་བཅས་ཀྱི་ནཱ་ཞུ་དོ་བཟུམ་སྦེ་ང་བཅས་ནཱ་རྩིས་ཆེ་ནང་ང་བཅས་ཀྱི་ནཱ་གསར་སྒྲུབ་ཀྱི་མ་དངུལ་ལས་གནམ་མེད་ས་མེད་ང་བཅས་གཡོག་བཀོལ་མ་ཚུགས་པས་ཟེར་མི་ཨ་ནི་མེན་པ་ལགས། ང་བཅས་ཨ་ནི་ནད་ཡམས་འདི་གིས་སྦེ་དེ་ལས་ད་རེས་ག་ར་ཨ་ནི་སྦེ་འབད་དགོ་ལགས། ཨ་ནི་འབད་ལས་བརྟེན་ཏེ་ཏེ་མི་སེར་འདི་ཚུ་ཡང་མ་པ་ཐུགས་ཚ་གྱང་འདི་བཞེས་ད་འོང་། ད་ལོ་གཉིས་དེ་ཅིག་ཨ་ནི་སྦེ་ཡར་སོ་ད་ནཱ་ལས་ཕར་ག་དེ་སྦེ་འགྱོ་འོང་ཟེར་མནོ་སྟེ། ད་ཨ་ནི་འབད་ནི་ག་ར་ཚ་གྱང་བཞེས་མ་བཏང་། ཏེ་རོགས་གཞུང་གི་ཁ་ཐུག་ལས་རྩ་འགེངས་ཏེ་ཏེ་ང་བཅས་ཁ་ཐུག་ལས་འབད་རུང་ང་བཅས་ད་ཅི་ཞུ་དོ་བཟུམ་སྦེ་རྩོད་རྙོག་གི་ཐད་ཁར་ལྷོདཔ་ད་ཨ་ནི་ཅིག་ཏེ་རྩིས་མ་ཆད་པར་མ་དངུལ་གཞུང་ལུ་བཏབ་དགོཔ་འདུག་ཟེར་སླབ་རུང་འབད་རུང་ཨ་ནི་འདི་ཚུ་ཡང་ང་བཅས་ར་ག་ར་ཐབས་དང་གནས་སྐབས་བཟློག་ཐབས་འདི་ཚུ་བསྟེན་ཞིནམ་ལས་སྦེ་ཏེ་གཞུང་ལུ་མི་སེར་ག་ར་གཅིག་ཁར་སྦེ་ང་བཅས་ཕྱག་ལཱ་གནང་། ལྷག་པར་དུ་ང་བཅས་དྲང་ཁྲིམས་ལྷན་སྡེ་ནང་ཡང་མ་བཏུབ་བཏུབ་སྦེ་གསུང་གྲོས་འདི་ཚུ་གནང་ཡི་ཟེར་ཞུ་ནི་ལགས། ཨ་ནི་འབད་ནི་རུང་ཁོང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ། ང་བཅས་ཀྱི་རྩོད་རྙོག་ཡང་ཁྲིམས་ཀྱི་གདན་ས་ཡོད་མི་འདི་ཚུ་ཡང་ཁོང་རའི་ཁ་ཐུག་ལས་གནམ་མེད་ས་མེད་བསྟར་སྤྱོད་འབད་ནི་ཨིན་རུང་འདྲ་ག་ཅི་ར་འབད་རུང་འདྲ་རྩིས་ཞུ་བྱིན་ནི་འདི་ཚུ་འབད་རུང་ག་ར་དམིགས་བསལ་གྱི་རུང་ཁོང་རའི་གི་ཁྲིམས་ཀྱི་གདན་ས་བཙུགས་ཏེ་ཨིན་རུང་ཁོང་གི་ཁ་ཐུག་ལས་ཨ་ནི་འདི་ཚུ་ག་ར་གྲོགས་རམ་འབད་འབད་དགོ་ལས་འདི་ད་ནཱ་ལས་ཕར་འདི་ང་ར་གིས་བལྟཝ་ད་འདི་ཏེ་ལེགས་ཤོམ་སྦེ་ར་འགྱོ་འོང་ཟེར་མནོ་དོ་ཟེར་ཞུ་ནི་ལགས། ལྷག་པར་དུ་ང་བཅས་ད་ཅི་ཞུ་དོ་བཟུམ་སྦེ་ད་མཇུག་ར་ང་བཅས་འབྲུག་རྒྱལ་ཁབ་ནང་ད་ལྟོ་བཟུམ་ཅིག་འབད་ང་བཅས་ར་གི་ལེགས་སྒྱུར་གྱི་ཨ་ནི་བཟུམ་གནམ་མེད་ས་མེད་རི་ཕོརམ་སྦོམ་སྦེ་འགྱོ་ནི་འདི་ཏེ་མ་འོངས་པ་ལུ་འདི་ང་བཅས་ག་ར་ལེགས་ཤོམ་སྦེ་ར་འགྱོ་ནི་གི་རེ་བ་དང་སྨོན་ལམ་འདི་ང་ར་གིས་བསྐྱེད་དོ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་ལགས་ནཱ་འཐུས་མི་ཁ་ཐུག་ལས་ལགས། ལགས་ལགས། བཀའ་དྲིན་ཆེ། ད་ངེའི་ཁ་ཐུག་ལས་ད་ཞུ་ནི་ཟེར་རུང་ཨ་ནི་ར་ཨིན་ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་འདི་ཏེ་མ་འོངས་མངོན་གཟིགས་ཅན་གྱི་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་རིམ་བྱོན་གྱི་ཏེ་ལམ་སྟོན་དང་བཀའ་སློབ་ཏེ་ཐུགས་ཀྱི་དགོངས་བཞེད་ཚུ་ཏེ་ང་བཅས་ར་གིས་སྤྱི་རུབ་ཀྱི་ཐོག་ལས་འབད་དེ་སྒྲུབ་ཚུགས་པ་ཅིན་ཏེ་མི་སེར་གྱི་རེ་བ་རེ་འདུན་སྒྲུབ་ནི་ཟེར་རུང་འདི་ར་ཨིན་ཟེར་ཞུ་ནི་སྦེ་ལགས། ཏེ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་འདི་ཨ་ནི་གཞུང་སྐྱོང་ལེགས་ལྡན་གྱི་ཏེ་གཞི་བསྒྱུར་ཏེ་སྦོམ་སྦེ་ར་ཏེ་མཛད་ནི་ཨིན་པས། འདི་ནང་འདི་ང་བཅས་ག་ར་གིས་ཏེ་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་ག་དེ་དྲག་དྲག་འབད་དེ་གཅིག་མཐུན་གྱི་ཐོག་ལས་འབད་དེ་ འབད་བ་ཅིན་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ད་ལྟོ་འབད་རུང་ཏེ་དགའ་ལྡན་ལྷའི་ཞིང་ཁམས་བཟུམ་སྦེ་ར་འདི་ཡོད། ཏེ་ནཱ་ལས་ཕར་ད་འབད་རུང་འདི་ཏེ་དེ་བ་དྲགཔ་སྦེ་སྦེ་ཏེ་འགྱོ་ནི་མ་གཏོགས་ཏེ་ལེགས་ཤོམ་སྦེ་འགྱོ་ནི་གི་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་མཇུག་ར་ལགས་ད་ང་བཅས་ཁྲི་འཛིན་གྱི་ཁ་ཐུག་ལས་ལགས་ད་ད་རེས་ཀྱི་ང་བཅས་ནཱ་ལས་རིམ་གྱི་བཅུད་བསྡུ་བཟུམ་ཅིག་སྦེ་གནང་གེ་ལགས། ད་ང་བཅས་ནཱ་གསུང་གྲོས་གནངམ་ད་འབྲུག་མི་ཡོངས་ཚར་གཅིག་ཡང་ཞུ་ཞུཝ་འོང་སྨོ་ལགས། ཚར་གཅིག་ཞུ་ཞུཝ་འོང་། ད་ཨ་ནི་འདི་གནམ་མེད་ས་མེད་བཞེས་མི་དགོ་པས་ཟེར་ང་ལོག་ཅི་ར་ཞུ་ནི། ག་ཅི་ཟེར་བ་ཅིན་ད་ཅི་ཞུ་ཡི། ཨ་ནི་སྤྱི་ནོར་འདི་ཚུ་བལྟཝ་ད་ལགས་མཇལཝ་ད་ལགས་མ་པ་ཐེར་འབུམ་བཞི་དེ་ཅིག་ཡོད་དེ་ར་འབད་རུང་སྨོ་ལགས། ན་ཧིང་ཚུན་ཚོད་ཀྱི་ཨ་ནི་སྤྱི་གཟིགས་ཀྱི་སྙན་ཞུ་ནང་ལགས་ཨ་ནེམ་ཅིག་ཡོད་དེ་ར་འབད་རུང་ངན་ལྷད་དང་ལྐོག་ཟ་གི་འདི་བརྒྱ་ཆ་ལས་འབད་བ་ཅིན་གསུམ་ར་ཨིན་མས། ཏེ་ཨ་ནི་འདི་ག་དེ་དྲག་དྲག་སེལ་ཚུགས་མི་ཅིག་ར་ཨིན་ཟེར་ཞུ་ནི། ཏེ་སོ་སོ་ཨ་ནི་ལཱ་འབདཝ་ད་ལགས་ད་ཅི་ང་བཅས་མཉམ་རོགས་འདི་ཚུ་གིས་ག་ཅི་ཞུ་ཡི་ཟེར་བ་ཅིན་ཨ་ནི་འགན་འཁྲི་བཀལཝ་ད་མང་ཤོས་ཅིག་ར་ཨ་ནི་འགོ་ཁྲིདཔ་འདི་ཚུ་གིས་ཕྱག་ལཱ་བཞེས། ཏེ་ཨ་ནི་འགན་འཁྲི་འདི་འོག་ལུ་འོག་གི་འདི་ཚུ་ལུ་བཀལ་བཞག། ག་ར་ནང་གནས་སྟངས་ཨ་ནི་མེན་མས་ཟེར་ཞུ་ནི་ལགས། ལ་ལུ་ཅིག་ནང་འདི་ཨུལ་ཊ་སོ་སོ་སྦེ་འདུག་ལགས། ག་དེ་སྦེ་འདུག་ཟེར་བ་ཅིན་ལཱ་འདི་འོག་གི་འགོ་དཔོན་འདི་ཚུ་གིས་འབད། འགོ་ཁྲིདཔ་འདི་ཚུ་གིས་ག་ནི་ཡང་མ་མཁྱེན་སྨོ་ལགས། ཏེ་འགན་འཁྲི་ཡང་འགོ་ཁྲིདཔ་འདི་ཚུ་གི་མིང་ཐོག་མཚན་གུ་ད་བཀལ་བཞག། ཏེ་ཁོང་གི་ནུས་ཤུགས་འདི་ད་ཌའི་རེཀཊ་དང་སུ་པར་ཝའི་ཛ་རི་ཨེ་ཀའུན་ཊེ་བི་ལི་ཊི་ཁོང་གི་མཚན་གུ་བཀལ་བཞག། ཁོང་གིས་གནས་སྟངས་ཧ་མ་གོ། ཨ་ནི་བཟུམ་གྱི་གནས་སྟངས་ཡང་མཇལ་ཡི་ཟེར་ཞུ་ནི་ལགས་སོ། འགོ་ཁྲིདཔ་ག་ར་གིས་ཨ་ནི་མེན་མས་ཟེར་ཞུ་ནི། སོ་ག་དེ་དྲག་དྲག་ད་མ་འོངས་པ་འདི་པོ་ཟི་ཊིབ་སྦེ་ར་ལེགས་ཤོམ་སྦེ་ར་འགྱོཝ་མས་ཟེར་ཞུ་ནི། ད་ཅི་དོ་རུང་གློག་མེ་ལས་ཀྱི་སྐོར་ལས་ཡང་ཨ་ནི་སྦེ་གསུང་གྲོས་བྱུང་ཡི། Interest during construction ས་ཡ་61དེ་ཅིག་འགྱོཝ་མས། ཉིནམ་རེ་ལུ་ནངས་པ་གནངས་ཚེ་ཁོང་གིས་ཨ་ནི་འོང་འབབ་བཟོ་ནི་འགོ་བཙུགས་ལས་འདི་ཨ་ནི་ལས་ལོག་ལྟབ་གསུམ་ལྟབ་ཉིནམ་རེ་ལུ་ཉིན་ལྟར་བཞིན་དུ་བཟོ་འོང་ཟེར་ཞུ་ནི་ལགས། ཨ་ནི་ཅིག་གོ་སྐབས་ཡོད་ང་བཅས་ལུ། ཨ་ནི་འབད་ནི་འདི་གིས་གནམ་མེད་ས་མེད་ཚ་གྱང་ལང་དགོཔ་གི་གནས་སྟངས་ཡང་མེན། དེ་འབདཝ་ད་ང་བཅས་ག་ར་རུབ་སྦེ་རྩ་འགེངས་ཏེ་ད་རྩིས་ནོར་དཔོན་ག་དེ་དྲག་དྲག་སེལ་ནི་གི་དེ་ལས་ཕྱི་རྒྱལ་ཁབ་ལས་ཡང་ག་ཏེ་ལས་འབད་རུང་བུ་ལོན་ནི་གནམ་མེད་ས་མེད་མ་ལེན་པར་ང་བཅས་ར་ནང་འཁོད་ཀྱི་འོང་འབབ་བཟོ་ནི་གི་ཨིན་ཊར་ནཱལ་ཌོ་མེསི་ཊིཀ་རེ་ཝེ་ནིའུ་བཟོ་ནི་ཤུགས་བཏོན་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་ད་རེས་ནཱ་ཁྲི་འཛིན་གྱིས་གཙོས་པའི་གི་འཐུས་མི་གཉིས་ཁ་ཐུག་ལས་ཏེ་ད་རེས་ང་བཅས་ར་རྩོད་རྙོག་དང་འབྲེལ་བའི་གི་ཏེ་འདི་ཚུ་གུ་ཏེ་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ང་ར་ཡང་ཧིང་སངས་ས་སྦེ་ཧ་གོ་ཚུགསཔ་ཅིག་དེ་བཟུམ་སྦེ་ར་ཏེ་ང་བཅས་རྒྱང་མཐོང་གཟིགས་ཞུ་མི་ཚུ་གིས་ལེགས་ཤོམ་སྦེ་ར་གསན་གསནམ་འོང་ལགས། ད་ང་བཅས་ཚོགས་ཁང་ནང་ལུ་ཏེ་ཧ་ལམ་ཉིན་གྲངས་གཉིས་དེ་ཅིག་རིང་ཏེ་གསུང་གྲོས་གནང་མི་འདི་ད་རེས་བཅུད་བསྡུ་སྟེ་གི་སྦེ་ཏེ་ང་བཅས་མི་སེར་གྱིས་གོ་བ་འཇམ་ཏོང་ཏོ་སྦེ་ཏེ་ཧ་གོ་ཚུགསཔ་སྦེ་གསུང་གནང་མི་ལུ་བཀའ་དྲིན་ཆེ། དེ་ནང་ཉིད་ལས་མ་གཞི་ང་བཅས་ད་མ་དངུལ་གྱི་ལོ་རྒྱུས་སླབ་སྟེ་གི་སྦེ་འབདཝ་ད་ས་ཡ་དང་ཐེར་འབུམ་གྱི་ལོ་རྒྱུས་སླབ་འབདཝ་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་གནམ་མེད་ས་མེད་བརྒྱ་ཆ་ལས་བརྒལ་ཏེ་ཡོདཔ་བཟུམ་སྦེ་ཏེ་ང་བཅས་ར་གིས་འདི་དེ་སྦེ་ཚོར་སྣང་བྱུངམ་ཨིན་རུང་ཏེ་འཐུས་མི་ཚུ་གིས་ཕྱག་ལཱ་གནང་སྟེ་གི་སྦེ་འདི་གི་གནས་སྟངས་ཧ་གོ་སྟེ་གི་སྦེ་ད་རེས་ནཱ་ཁ་གསལ་རྐྱབ་གནངམ་ད་ལུ་ད་འདི་ཚུ་ག་ར་ད་མ་པ་ཨིན་ནི་འདི་བུ་ལོན་མས། ཨིན་དེ་འབད་ཟེར་རུང་ད་འདི་སངས་མ་ཚུགས་པའི་བུ་ལོན་མེན་པས། ཏེ་ག་ར་ང་བཅས་མི་སེར་ཚུ་ལུ་ད་དེ་སྦེ་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ཅི་ག་ལུ་ད་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་ད་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། ལེགས་པས། གཞུང་གཡོགཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་སྨོ། ང་ནཱ་ལུ་གློག་མེ་གི་ཀཝ་བལྟཝ་མེན་པར་ཏེ་ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོཝ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་སྨོ་ཏེ། ཤིང་ཡར་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལེགས་པས། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ནཱ་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པས་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་ལེགས་པས། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། Bhutan Resorts Private Limited ཨ་མོན་ཀོ་ར་གིས་གསལ་བསྒྲགས་འབད་མི་ནང་ལྔ་སྲུང་ངོ་ཚབ་གཉིས་དང་གློག་མེ་བཅུག་མི་གཅིག་ཨེ་སི་འཕྲུལ་རིགཔ་གཅིག་དེ་ལས་ཤིང་བཟོ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་ལྔ་སྲུང་ངོ་ཚབ་ཀྱི་དོན་ལུ་མཐོ་རིམ་ཤེས་ཚད་མཐར་འཁྱོལ་མི་དང་གཞན་མི་ས་སྟོང་ཚུ་གི་དོན་ལུ་སློབ་རིམ་བརྒྱད་པ་མཐར་འཁྱོལ་བའི་ཁར་བཟོ་རིག་སྦྱོང་བརྡར་སྤེལ་ཁང་ནང་ལས་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྒྲ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡོག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་བདུན་པའི་སྤྱི་ཚེས་10ཉིན་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཐིམ་ཕུག་ཨ་མོན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་བདམས་ཐོན་དྲི་ལན་གྱི་སྐོར་ལས་བརྡ་བསྐུལ་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེའི་བཟོ་བཀོད་དང་ཨ་མ་ཆུ་ས་གནས་ས་གོ་འཆར་གཞིའི་རྟེན་གཞི་བཟོ་བཀོད་ཁ་གསལ་དེ་ཟིན་བྲིས་མཐའ་དཔྱད་ནང་ལྷོད་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་སྤྱི་ཟླ་བདུན་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་9དང་སྐར་མ་30ལུ་ཚོགས་ནི་ཟེར་ཨིན་མས། དེ་འབདཝ་ལས་ཨ་མ་ཆུ་ས་གནས་ས་གོ་འཆར་གཞི་ནང་ཚུད་མི་ས་ཡི་ཇོ་བདག་ཚུ་ངེས་པར་དུ་བཅའ་མར་གཏོགས་དགོཔ་དང་གཞན་མི་དང་འདོད་ཅན་གྱི་གཞུང་དང་སྒེར་ལས་འཛིན་དེ་ལས་བཟོ་གྲྭ་ཚུ་གིས་ཡང་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་177655*1དང་ཡང་17253695གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་ཐིམ་ཕུག་ཁྲོམ་སྡེ་ནང་འཁོད་ཀྱི་མི་སེར་ཡོངས་ཀྱི་དོན་ལུ་མཱསི་ཨེཆ་པའི་ལོ་རི་བརྟག་དཔྱད་འབད་ནི་གི་ལས་རིམ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་1ལས་འགོ་བཙུགས་ཡོད་མི་དེ་སྤྱི་ཟླ་བདུན་པའི་གི་སྤྱི་ཚེས་20ཚུན་འགོ་འདྲེན་འཐབ་ནི་ཨིན་མས། དེ་སྐྱེས་ལོ་18ལས་75གི་བར་ན་འབད་མི་ཚུ་གིས་ཆབ་གསང་རྒསཔ་གི་དཔེ་ཚད་སྤྲོད་ནི་གི་དོན་ལུ་དཔེ་ཚད་ཀྱི་ཧོད་ཚུ་ཐིམ་ཕུག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་དང་ཡང་ན་རང་སོའི་ཉེ་འདབས་ཀྱི་དཔེ་ཚད་བསྡུ་ལེན་ས་ཁོངས་ཚུ་ནང་ལས་ལེན་གནང་ཟེར་ཨིན་མས། དཔེ་ཚད་ཚུ་ཡང་བསྡུ་ལེན་འབད་བའི་ཉིན་གྲངས་གཉིས་ཀྱི་ནང་འཁོད་བརྟག་དཔྱད་འབད་ཐབས་ལུ་རང་སོའི་དཔེ་ཚད་བསྡུ་ལེན་ས་ཁོངས་ནང་ལུ་ལྷོད་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་གསོ་བའི་ལྷན་ཁག་གི་མི་སྡེ་བརྡ་བརྒྱུད་དང་ཡོངས་འབྲེལ་ཁ་བྱང་ཚུ་ནང་ལུ་གཟིགས་གནང་ཟེར་ཨིན་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་ཨེན་པི་ཨེལ་ཡར་སེང་འགྱོ་མི་ལུ་བརྟེན་ཞིནམ་ལས་ད་ལས་ཕར་དངུལ་སྐྱེད་ཁར་བྱིན་ནི་ཚུ་གནས་སྐབས་ཅིག་གི་དོན་ལུ་མཚམས་འཇོག་འབད་དེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་མཉམ་འབྲེལ་མཛད་དེ་ད་རིམ་བཞིན་དུ་སྐྱིན་འགྲུལ་ཚུ་དུས་མཐུན་བཟོ་གནང་དགོཔ་དང་ག་དེ་ཅིག་སྦེ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་མི་ཚུ་གིས་འབད་རུང་ལྷག་ལུས་སྐྱིན་འགྲུལ་ཚུ་དུས་མཐུན་བཟོ་གནང་ཟེར་ཨིན་མས། དེ་ཡང་སྐྱིན་འགྲུལ་དུས་མཐུན་ཚུ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ཨང་ཀླད་ཀོར་0012760093དང་འབྲུག་གི་དངུལ་ཁང་གི་རྩིས་ཁྲ་ཨང་203433412དེ་ལས་རྒྱལ་ཡོངས་དངུལ་ཁང་གི་རྩིས་ཁྲ་ཨང་00100155672001དེ་བཟུམ་སྦེ་ར་དངུལ་བྱང་གི་ཐོག་ལས་ཨིན་པ་ཅིན་ཉེ་འདབས་ཀྱི་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་དང་ཡང་ན་མི་སྡེ་ཞབས་ཏོག་ལྟེ་བ་ཚུ་ནང་ལུ་སྤྲོད་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་ཚུ་དུས་མཐུན་མ་བཟོ་བ་ཅིན་དངུལ་ཁང་གིས་ཁྲིམས་ལུགས་ལྟར་དུ་ངོས་ལེན་འབད་དགོཔབ་ཐོན་སྲིད་ཟེར་ཨིནམ་ད་ཁྱོད་ཀྱིས་སྐྱིན་འགྲུལ་ཚུ་བཏབ་པ་ཅིན་རང་སོའི་ངོ་སྤྲོད་ལག་ཁྱེར་གྱི་ཨང་དང་ཡང་ན་སྐྱིན་འགྲུལ་གྱི་རྩིས་ཁྲ་ཚུ་མ་འཛོལ་བར་གསལ་སྟོན་འབད་གནང་ཟེར་ཨིན་མས། ཀྲོང་གསར་རྫོང་ཁག་འདི་རྒྱལ་ཁབ་ནང་ལུ་རྩ་ཅན་གྱི་རྫོང་ཁག་ཅིག་ཨིན། ཏེ་རྒྱལ་ཁབ་ཀྱི་དབུས་ཕྱོགས་ལུ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ཆགས་ཡོདཔ་ཨིན། རྫོང་ཁག་ནང་ལུ་རྒེད་འོག་ལྔ་ཡོདཔ་ད་ས་གོ་ལ་ལུ་ཅིག་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ལུ་ཡང་ཚུད་དེ་ཡོདཔ་ཨིན། དེ་མ་ཚད་འཕྲལ་ཁམས་ཅིག་ཁ་ལས་ལཱ་བཀོད་དེ་ཡོད་མི་མེ་ག་ཝཊ་720འབད་མི་མང་སྡེ་ཆུ་གློག་མེ་ལས་འཛིན་འདི་ཡང་རྫོང་ཁག་འདི་ནང་ཡོདཔ་ལས་རྒྱལ་ཁབ་དང་ས་གནས་ཀྱི་མི་སེར་གཉིས་ཆ་ར་ལུ་ཕན་ཐོགས་འབྱུང་བའི་བསྒང་ར་ཡོད། ཏེ་ཀྲོང་གསར་ལས་འཕྲལ་གྱི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་པ་སངས་ང་གིས་བསྡུ་ལེན་འབདཝ་ཨིན། ཏེ་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། Kuzuzangpo la, you're watching BBS News with me, Kulati Guragai. In the headlines. Joint sitting rejects UNCAC Joint Committee's recommendation to reapply to the convention with reservation. Lack of elected representative impedes developmental progress in Nganglam. And Health Ministry urges public to follow preventive measures amid rising COVID cases in the region. After failing to garner two-thirds majority, the joint sitting of the parliament today rejected two recommendations proposed by the Joint Committee of the United Nations Convention Against Corruption. The recommendation includes reapplying to the UNCAC with the reservation on its Article 66(2). Another one is fixing accountability for failing to register the reservation during the submission of the convention to the Office of the UN Secretary General in September 2016. The reservation on the Convention's Article 66(2) says any dispute between two or more countries that cannot be settled through negotiation within a reasonable time shall, at the request of one of those countries, be submitted for arbitration in an international court of justice. However, the parliament ratified the convention in 2015 along with the reservation on its Article 66(2). Also, while submitting the convention to Office of the UN Secretary General in 2016, the government failed to register the reservation. The government made attempts in subsequent years, but to no avail. The National Assembly revoked the reservation on the article in the last summer session. However, the council declined to revoke it. The issue surfaced during the previous session, following which a joint committee was formed and inked two recommendations. As the committee presented the recommendations in the House today, they received mixed reactions from the parliamentarians. ད་ལྟོ་ཚུན་ཚོད་ཡོདཔ་ཅིག་ཧ་ལམ་ཨ་ནི་བཟུམ་གྱི་རྒྱལ་སྤྱི་གི་འགན་ཡིག་དང་འགན་འཛིན་ཡོདཔ་ཅིག་45་དྲུག་ཅིག་འདུག་ལགས། ཨ་ནི་གི་གྲས་ལས་ཨ་ནི་བཟུམ་སྦེ་རྒྱལ་སྤྱི་གི་ཁྲིམས་ཀྱི་འདུན་སར་འགྱོ་དགོ་མི་གི་གནད་དོན་འདི་17་18ཅིག་འདུག་ལགས། ད་ལྟོ་ཚུན་ཚོད་ང་བཅས་ཀྱིས་དེ་ལུ་དགག་བྱ་བཀོད་བཀོདཔ་ཕུད་རྡོག་ཅིག་མིན་ནུག་ཟེར་ཞུ་ནི་སྦེ། ད་རེས་ཀྱི་ཐད་ཁར་ཡོདཔ་ད་དང་པ་ཅིག་ལུ་ཏེ་ངན་ལྷད་བཀག་དམ་གྱི་ལོ་རྒྱུས་མས། མི་གཅིག་དང་གཉིས་ཀྱི་ཚོང་འབྲེལ་གཅིག་དང་གཉིས་ཀྱི་ལོ་རྒྱུས་འོང་ནི་མས་ཟེར། གཉིས་པ་ཟེརཝ་ད་ལུ་ང་བཅས་ཀྱི་ཡིག་ཆ་ངོ་མ་འདི་དགག་བྱ་མེད་པར་བཀོད་ཚར་ནུག་ཟེར། ཏེ་ད་ཧེ་མ་འབད་ཚེ་སྟབས་མ་བདེཝ་མཐོང་། ཏེ་ད་རེས་འདི་ཏེ་ཆེ་ཨིན་འདི་གུ་བཀལཝ་ད་ལུ་ཏེ་སྟབས་མ་བདེཝ་མེདཔ་སྦེ་ཡར་སོངམ་ད་ལུ་ཏེ་ང་བཅས་ར་གི་སྤྱི་ཚོགས་ཀྱི་ངོས་ལེན་མེན་པར་རང་འཐུས་མི་གི་རང་རང་སོ་སོ་གི་མནོ་ཐངས་འདི་ལུ་ཏེ་ད་ཀོ་ཤི་ཊན་ཅིག་འབད་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་ཅིག་གུ་ཏེ་ད་ཧེ་མ་སྟབས་མ་བདེཝ་མཐོང་ཡི། ཏེ་ད་རེས་EIB དང་Green Climate Fund འདི་གུ་ཏེ་ད་International Court of Justice ནང་ལུ་འགྱོ་སྟབས་མ་བདེཝ་མེད་པའི་གི་རི་ཛར་བེ་ཤཱན་མེད་པར་བཀོདཔ་ད་ལུ་ཏེ་ཨ་ནི་ནི་སྟབས་མ་མཐུན་ཟེར་ཞུ་ནི་ཨིན་ལགས། The House decided to settle the matter through voting. Of the 67 MPs present, 33 voted in favor of the recommendation, while 30 voted against it, and four abstained from voting. For failing to secure two-thirds majority, the recommendation was disapproved by the House. Kelzang Choden, BBS News. Chili growers of Gamung and Shali villages in Pema Gatshel fear losing the outcome of their hard work to chili blight infestation once again. The fungal infection has stormed the chili fields of some 20 households in the two villages. Chili blight is the most serious and widespread problem facing chili growers across the country. It is almost time to harvest chili in Gamung and Shali villages. But Kinga Wangmo from Shali is busy uprooting the wilted chili plants instead of harvesting the crop. The farmers in Gamung and Shali, like those in the major chili growing districts, have been facing blight issue for the last two years. But the fungal infestation, they say, has become severe now. Chili plants died even last year, but it was not as severe as it is today. Now the field is almost getting empty. We used to earn at least 30,000 ngultrum in the past when we didn't face blight issue. Like Kinga, many farmers here fear they won't be able to harvest even for self-consumption. Some said they have not been able to harvest anything last season, while some could harvest just half the yield. We depend on the income from selling a few vegetables and chili, but now we don't think we can make any cash as the chili plants started dying. This year we don't have anything to sell to earn an income. All the chili plants are dying. According to the Gewog Agriculture Extension Officer, chili blight becomes most severe under high rainfall and where drainage is poor. Rainfall འདི་གནམ་མེད་ས་མེད་ཧེ་བི་འདུག་པ་ལགས། ཧའི་འདུག་པ་ལགས། ཨ་ནི་འབད་ནི་འདི་གིས་ཅིག་བཀག་སྟེ། This disease is caused due to heavy rainfall, and the other reason is when people keep seed, they do not see if it was infected. They collect it from wherever they get it. Moreover, in places like ours, farmers practice subsistence farming on small area where it is not possible to do proper crop rotation. ཨ་ནི་ཕਾརམ་ལེནཌ་འདི་ཆུང་ཀུ་འབད་ནི་འདི་གིས་ལགས། ཨ་ནི་ཀོརོཔ་རོ་ཊེ་ཤཱན་ཅིག་གནམ་མེད་ས་མེད་འབད་མ་ཚུགས་དཀའ་ངལ་ཅིག་བྱུང་ནི་ལགས། Nevertheless, he added, farmers can avoid losing all their crop by changing their farming practice. Cultural practice ཟེར་ཕར་ཤི་མི་འདི་ཚུ་བཏོན་དགོ་སྨོ་ལགས། They have to pluck the wilted plants, ensure field sanitation, and should raise the bed. Currently, we don't have the blight resistance chili seed variety in the country. ཟེར་ག་ཅི་ལོ་སིཌ་མེན་འདི་གིས་ལགས། ཨ་ནི་དཀའ་ངལ་འདི་འདུག་ཞུ་ནི་ལགས། Shali and Gamung villages fall in low altitude areas, so the farmers here harvest chili earlier compared to other villages, which helps them earn better price. Unless provided with blight-resistant variety of chili seed, the chili growers here and across the country will continue to lose their crop to the fungal infestation every year. For Thinley Dorji in Pema Gatshel, Phub Khen, for BBS News. One of the most important representatives in a democratic setup is the local government representative. They are the bridge between the voters and the government. However, some places in the country still have no representatives, resulting in delayed developmental progress. Nganglam is one of them. From a prospective Dzongkhag Thromde to being a forgotten town, Nganglam town in Pema Gatshel is an embodiment of life's ups and downs. However, riding on the hope that the place will one day bustle just like any other big town in the country, the residents are constructing buildings. On the other hand, the lack of a local government representative has delayed much of its progress. The town was declared a Yenla Thromde of Pema Gatshel by the parliament in 2015. ཡར་རྒྱས་འགྱོ་ཡི་གི་ནམ་དུས་ལུ། Today, as the town is in developing stage, activities like drinking water supply, constructing internal road and all are underway. It needs to be monitored by the Thimi, but we don't have a Thimi today. That's why project gets delayed without no one to make a timely follow-up. འཐུས་མི་ཅིག་མེདཔ་ལས་བརྟེན་ཏེ་གིས་སྦེ་ཏེ་རྒེད་འོག When we have any plans for developmental activities, we cannot include those in the plans as we don't have a Thimi in the Gewog Tshogde and Dzongkhag Tshogdu. ག་ར་ཚུད་མ་ཚུགས་པའི་གི་དཀའ་ངལ་དང་ཏེ་གདོང་ལེན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། Today, the town has appointed their own Tshogpa, but unlike other local government representatives, they are not eligible to represent the residents in Tshogdus. Its responsibility is just to relay messages to the residents for meetings and other official works. ང་བཅས་ཀྱི་ནཱ་ཚོགས་པ་བདག་ཏེ་ཅིག་ཁོང་གིས་སྦེ་མཛད་དོ་ཟེར་ཞུ་ནི་སྦེ་ཨིན་ལགས། Today we have nominated a Tshogpa, so they are trying their best, but most of the time the work has to do at the policy making level. During that time, as they lack the experience, they cannot do accordingly. ནི་དང་འབྲེལ་ཏེ་མཛད་མི་ཚུགས་པས་ཟེར་ཞུ་ནི་སྦེ་ཨིན། ཚོང་པ་ཆ་ཁྱབ་ད་རེས་ཁྱིམ་རྐྱབ་པའི་སྒང་ཨིན། Most of us started constructing building here. Though our town is declared as Yenla Thromde, the development here is in advance today. So we would be grateful if we can have one elected Thromde Thimi. ངང་ལམ་གྱི་མི་སེར་ཆ་ཁྱབ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ཨིན་ལགས། The Election Commission said that following the writ issued by the Supreme Court in 2016 to defer the elections in identified Thromdes, the Commission could not hold elections. The Commission said its only role is to conduct free and fair elections in the country. We do not have the authority to identify or say this requires this and that. So we worked under the decisions passed by the parliament. So as far as boundaries are concerned, and identification of which is to be done what. So only when we receive that directives or the law or what decisions that parliament takes, accordingly, then we worked in that area. The writ from the Supreme Court instructed the ECB to defer the LG election in the newly identified Thromdes and Yenla Thromdes. Unless the Supreme Court issues another writ recognizing the Yenla Thomdes, Nganglam's hope for getting a representative will not materialize. With additional information from Thinley Dorji, Samten Dolkar, BBS News. Against an increasing number of vehicles, there are only limited parking spaces in Gelephu. This is becoming a concern for taxi drivers. Due to the lack of parking spaces, the taxis are parked in undesignated locations. It is an everyday task for some 300 taxi drivers to find themselves a parking space. Only half of them get it. There are only about 150 parking spaces allotted in the town near the clock tower and behind the Bank of Bhutan office. The rest of the drivers have to go about looking for spaces in and around the Trom. གྱངས་ཁ་མང་ནི་འདི་གིས་པར་ཀིང་གི་ཐད་དུ་ལྷོདཔ་ད་ལུ་བཞག་ས་ས་གོ་མེད་པར། The number of taxis here is increasing and we are challenged every day to find parking space. Moreover, we don't get work. སྐབས་སུ་ལུ་ཏེ་ལཱ་མ་ཐོབ་སྟེ་འབད་ཟེར་རུང་བཞག་ནི་གི་ས་གོ་མེད་ནི་འདི་གིས་ཏེ་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་དོ་ལགས། ཁྲོམ་སྡེ་ཁ་ཐུག་ལས་དེ་སྦེ་ར་བཀའ་གནང་ཡི། ཏེ་ང་བཅས་དེ་སྦེ་ The Thromde has promised to convert truck parking into taxi parking. If they do that, it would be of immense benefit. It is located in the center of town and it is convenient for us to travel to Phuentsholing, Samdrup Jongkhar or any other dzongkhags from that place. ད་མར་ལས་ད་ཕུན་ཚོགས་གླིང་འགྱོ་རུང་འདྲ་བསམ་རྫོང་འགྱོ་རུང་འདྲ་ཏེ་རྫོང་ཁག་གཞན་ག་ཏེ་ར་འགྱོ་རུང་འབད་རུང་ཏེ་ཨ་མི་ནང་ལུ་སྟབས་བདེ་བས་ཟེར་ཞུ་ནི་ལགས། The issue is expected to continue for two more months. The Gelephu Thromde office is going to make the current truck parking into taxi parking upon completion of redevelopment works. The ongoing redevelopment works worth almost 18 million ngultrum is due for completion in August. སྣུམ་འཁོར་ཊརཀ་བཞག་ས་གི་ས་གོ་ཅིག་ང་བཅས་ད་རེས་ཡར་རྒྱས་བཏང་དོ་ཟེར་ཞུ་ནི་ཨིན་ལགས། We are redeveloping the truck parking right now. Next, we will be dismantling the taxi parking and will be redeveloped. So, we will be allotting taxi parking at the current truck parking after the works. པར་ཀིང་དེ་ལེགས་ཤོམ་སྦེ་གྲུབ་འབྲས་བྱུང་འབདཝ་ད་ནི་ནཱ་ང་བཅས་ཀྱིས་བཞག་ནི་གོ་སྐབས་ཨིན་ལགས། The truckers are allotted new parking spaces at the new industrial service center at Tashiling Demkhong. For Karma Wangdi in Sarpang, this is Sangay Chezom for BBS News. Music transcends differences and creates connections by breaking down cultural barriers, bringing the two nations closer together through music. A 17-year-old Indian singer who holds a Guinness World Record for singing in 120 languages released her Bhutanese debut song at the Indian Embassy in Thimphu today. Titled To Da Tsem, the Indo-Bhutan Cultural Cooperation Duet is a romantic song. Sucheta Satish, a multilingual singer from India, sang the female part, while Hemlal Darji from Bhutan sang the male part. Guinness World Record ནང་ལུ་ཏེ་ང་བཅས་ར་འབྲུག་པའི་གི་ཞབས་ཁྲ་འདི་བཟུང་གནང་ཟེར་སླབ་མི་འདི་ I was surprised and thrilled when the 17-year-old Indian girl had chosen my original composition for the Bhutanese language song. She had sung it beautifully with the perfect diction, and the song went viral here. The music lovers here wanted to hear more Bhutanese songs from her, and that's why Suchita's father and I coordinated and went ahead with the project. ཏེ་ང་བཅས་ཚར་གཅིག་ཁ་ཅིག་སླབ་སྦེ་ཏེ་ཞབས་ཁྲ་ཅིག་བཟོ་དགོ་པས་སླབ་ཅི་ཟེར་ཞུ་ནི་ཨིན་ལགས། འཛམ་གླིང་ནང་ལུ་ད་ཇི་ནེས་ཝརལཌ་རེ་ཀོཌ་བཞག་མི་བུ། I am fortunate to get the opportunity to sing a duet with Suchita, who holds the Guinness World Record. I was nervous when I was first approached to sing a duet with her. However, I practiced a lot. Her part was recorded in Dubai, while mine was recorded in our country. Sucheta Satish has two world records. One is the Guinness World Record for singing in 120 languages, including Dzongkha, and the other one is for the longest live singing concert by a child. Currently studying in grade 12, Sucheta lives in Dubai. My journey of singing songs in different languages started off with my first foreign language, which was Japanese. which I learned when I heard our Japanese friend, Dr. Mayuko Horiguchi, singing. And when I got the feedback from her that my Japanese diction was correct, I was encouraged to learn songs in more languages. And then I learned a Tagalog song and an Arabic song, and the numbers kept increasing, up to a point where we thought of attempting for a world record. And that's how I got my first world record at the age of 12. ང་ཆ་མི་སེམས་འདི་བུ་རིང་གི་མེན་ན་ང་ཤོ་མི། She hopes to do more such collaborations in the future. From 120, she can now sing in 132 languages. For Karma Wangdi, Sonam Pem for BBS News. Countries in the region are seeing a surge in new COVID infections as cases increase globally. India and Bangladesh are among the countries reporting fresh surge in COVID cases after a gap of over 100 days. Months of relatively lower case count, India is once again witnessing a sharp rise in the number of India recorded more than 17,000 new cases in the last 24 hours, ending 8 a.m. today. It is slightly lower than yesterday's count of over 18,000. The Union Health Ministry said that the cases have increased by 78% from the average two weeks ago. And even deaths have gone up by close to 120%. Active cases in India as of Thursday crossed 100,000 after a gap of 122 days. India's total COVID cases since the start of the pandemic crossed the 43 million mark with over 525,000 deaths. Similarly, amid fresh surge in COVID cases after a respite of several months, Cabinet Division in Bangladesh issued directive asking people to wear masks at all public gatherings, including at the shopping malls and restaurants. Bangladesh yesterday reported more than 2,000 COVID cases for the fourth consecutive day. Most of the cases were detected in the capital, Dhaka. The country also reported four deaths from COVID-19, the highest number of daily deaths confirmed in about three months. The positivity rate increased to over 15%. To date, Bangladesh has recorded close to 2 million COVID cases and over 29,000 deaths. In Thailand, the country is seeing a severe rise in COVID cases after easing restrictions. According to Thai PBS, the country is reporting an average of 2,000 cases each day. But authorities estimate that the actual new infections are 10 times higher. The officials have said that they had anticipated the increase after relaxing the face mask wearing requirements in public places and reopening of pubs and bars. Nevertheless, the country's fatality rate remained stable. Nepal reported 36 new PCR confirmed cases on Thursday, taking the nation's infection to close to 98,000. According to Nepal's health ministry, the country did not see any COVID-related deaths on Thursday. The countrywide COVID-19 death toll since the start of the pandemic has reached close to 12,000 in Nepal. Meanwhile, Bhutan reported more than 140 COVID cases since 1st June. However, according to the health ministry, none needed hospitalization. The ministry said the slight increase in positivity rate is reflective of the situation in the region. In view of the increasing cases in the region, the ministry is urging public to follow preventive measures such as wearing face masks and hand hygiene. The country's total COVID infection since the start of the pandemic stands at close to 60,000, with 51 active asymptomatic cases as of Monday. 21 people have died with the virus. Phub Gyem for BBS News. Reminder of the headlines. Joint sitting rejects UNCAC Joint Committee's recommendation to reapply to the convention with reservation. Lack of elected representative impedes developmental progress in Nganglam. And Health Ministry urges public to follow preventive measures amid rising COVID cases in the region. And in our weather forecast, the next three days will be mostly cloudy with isolated rain over the country. Thunderstorm is very likely over isolated places of the country during the same period. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for being with us. Explore your potential with Chitkara University, an inspirational student experience at a leading number one university in North India. Unique global education interface study method helps students acquire real skills for the real world and a fulfilling career. Innovative courses, fantastic locations, and outstanding student support are some of the reasons why Chitkara degree is the right choice for you. Therefore, they invite you to join their friendly community, experience a supportive study environment, and expand your opportunities internationally. Brilliant Bhutanese students studying at their campus have shown that people who study there do well. For admission, please call EDU Bhutan Education Consultancy at 17116699. The National CSI Development Bank informs the general public that the lending activity has been temporarily suspended owing to rising NPL affecting their ability to lend. To this effect, National CSI Development Bank requests all its borrowers to kindly cooperate and update loan installments on a monthly basis, as well as update the outstanding balances for those who were not able to repay on time earlier. The loan repayment can be made through following options: BDB e-Pay to NCSIDBL account number 000127160093, mBoB to NCSIDBL account number 203433412, mPay to NCSIDBL account number 0100155672001, or cash deposit at any NCSIDBL offices or community service centers. In the event the defaulted accounts are not updated, the bank may be compelled to take actions as per the contract terms and its prevailing regulations. Most importantly, when the repayments are done, please provide correct CID number or loan account number to ensure that your account is updated. The Bhutan Resorts Private Limited, Amankora, announces two vacancies in Reservations Department, Reservation Agent, one electrician, one AC technician, and one carpenter in Engineering Department. For the Reservations Department, interested applicants must be a graduate with hotel and tourism background. Applicants should also have excellent written and verbal communication skills, and further, he or she must be proficient in Microsoft Office with customer service experience. For the post in Engineering Department, applicants should be class 8 and above with VTI certificate. Skilled and preferences shall be given to the experienced candidates. Interested may apply along with relevant documents and Amankora application form to HR Department within 10th of July 2022. The form can be collected from HRD Amankora in Thimphu. Shortlisted will be contacted at a later date for the interview, and for more details, please call 02331333 during office hours. The Royal Court of Justice, Dzongkha Court in Thimphu informs Mr. Ramchandra Mongar, bearing CID number 11308001617, from Hokaling of Jigme Choling Gewog under Sarpang Dzongkhag, to report to the Enforcement Section, Thimphu District Court, within 7 days from the date of this notification. The Phuentsholing Thromde informs the general public that the ongoing urban design and detailed infrastructure design of Amochu Lab has reached the final draft stage. The public consultation is scheduled on 7th of July 2022 at 9:30 a.m. Therefore, all the landowners of Amochu Lab are requested once again to kindly attend the meeting in the Thromde Conference Hall to share your final views on the plans to come out with a pragmatic and people-centric development plan. Any interested representative from government agencies, autonomous agencies, corporations and private sectors, industrialists and the general public under Phuentsholing Thromde can also attend the same. For more details, please contact project focal person at 17765501 or 17253695. The State Mining Corporation Limited announces vacancy for the post of General Manager, Mines Operation Division, Projects and Mines Department in Samtse. Interested applicants must have minimum qualification of BE Mining with minimum of 10 years work experience in mining related field. Therefore, those candidates fulfilling the set eligibility criteria may apply along with all relevant documents to General Manager, Corporate Services Department within 15th of July 2022. For further information and terms of reference, please log on to www.smcl.bt or call 05365886 during office hours. The Bhutan Power Corporation Limited informs the general public under Mongar Dzongkhag living in the vicinity of newly constructed 5.889 kilometers, 33 kV SCSR DOG conductor overhead lines with shield wire on telescopic poles from 33/11 kV Khalangzee substation to Bondema Gyalsung Academy to keep yourselves and livestock away, since BPC will discharge the line on 2nd of July 2022 on Saturday at 10 AM and shall remain charged thereafter. BPC shall not be responsible for any mishap arising from non-compliance to this notification. Come on, we got the good times, yeah. Alright, alright, alright. Come gather round. Alright, alright, alright. Do you hear me now? Alright, alright, alright. Everybody shout. Come on and gather round. Come on and gather round. Come on and gather round. The Ministry of Health informs the general public that the mass H. pylori screening program for the residents of Thimphu Thromde has resumed on 1st of June 2022 and shall continue until 20th of July 2022. Therefore, all individuals aged between 18 to 75 years are requested to collect the stool sample container from JDWNRH or the respective sample collection sites in your area. The stool sample should be reached back to the respective sample collection sites for testing within 2 days of collecting the sample. For details of the sample collection schedule in your area, kindly visit the MOH social media pages and website. The National Mushroom Center advises the general public not to collect wild mushroom which you are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to your area, as it may be completely different species and could be poisonous. The urban collectors who are not familiar with different mushrooms in the forest should avoid mushroom hunting. The NMC also requests the parents not to send your children for wild mushrooms collection. In case if anyone feels sick after consuming mushroom, visit the nearest health center and report about the consumption of mushroom to the health staff. Further, as mushroom absorbs any substance from the substrate on which it grows, avoid collection from polluted areas. Restrain from being careless with wild mushrooms. It can kill you and your loved ones. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Bhutan is known for its pristine natural environment, and the country wants to keep it that way for the present and the future generations. There have been many initiatives to preserve what has been handed down by our forefathers. The initiative is not just a time-bound idea, but is included in the constitution of the country, which mandates the country to have a minimum of 60% forest coverage for all times. However, many challenges confronts the intentions in the face of rapid modern development. The one that is very much visible today is the growing number of cars on the road. The capital city's road is starting to choke, and the once fresh air is polluted with greenhouse gases. The government wants to address this growing problem. This particular project, supported by UNDP, GEF, and co-financed by RGOB, is a pilot project to replace 300 conventional taxis to electric vehicles, and also to build adequate charging infrastructures in 20 dzongkhags. Now, the successful implementation of this project will in many ways determine all future support in promoting electric vehicles in the country. The government has started to replace the existing fleet of taxis that run on fuel with electric ones. The aim is to replace as many as 300 taxis in the next couple of months or before the year ends. We are already witnessing e-mobility revolution, so to speak. Countries around the world are all out electrifying their transportation system with concrete targets and timelines set. And however, the added advantage we have over many countries is our source of electricity, which is the renewable natural resources. Now, investing in electric vehicle will also mean reducing our dependency on fossil fuel import, and also following through our commitment to stay carbon neutral for all times to come, ཟེར་ཞུ་ནི་སྦེ་ལགས། And most important of all, of course, we will be fulfilling the vision of His Majesty the King ལགས། The country has been seeing electric taxis, private EVs in the recent years, but the number has been negligible. The largest number of EVs imported for the purpose of taxi was the recent one, where 52 EVs were displayed and sold at an event in the capital. It was done so to encourage EVs among the people under the Bhutan Sustainable Low Emission Urban Transport System. Electric vehicle has a huge benefit over gasoline or combustion engine vehicles. It is because of that conventional vehicles and conventional ideas, people are a little reluctant at the moment to shift their gears or go towards the electric vehicle. Mainly because electric vehicles are pretty new in the market globally, so they fear, is it trustworthy or is it, you know, can you invest in them? So that is the fear. And they also have this anxiety of the range of the electric vehicle batteries. But we need to understand that electric vehicles are future, and the future has come, and it is now. It has got numerous benefits, or it has advantage, rather advantage over combustion engine cars. To just point out few, of course, the world knows that we need to save environment. Environment is number one. I'm not going to talk much about that. Everybody knows, you know. But then it also seems, for some individuals, it might sound cliche, I'll be honest. But for the government, for the corporates, for the organization, for the society, environment is number one. We have to consider that. And if you care environment, if you want to go sustainable, and if you want to go green, environment is number one. But more than that, I tell you, it has economic benefits. It has economic benefits. People may find electric vehicle, the initial purchase price is a bit higher or a bit expensive, but in the long run, when you calculate electric vehicles, the maintenance is almost zero or very, very less. It has been a challenge to meet the target to bring in EVs due to the pandemic hitting the manufacturers around the world. There has been only about 129 EVs imported so far under the project. Subsidies and other financial benefits are provided under this project. གློག་མེ་གི་གླ་འཁོར་འདི་ལེན་དགོ་པའི་གི་རྒྱུ་མཚན་ངོ་མ་ར། The reason for buying electric taxi is firstly to reduce vehicular emission and to protect our environment. The cost of fuel is escalating like never before, and having an EV can benefit us as well. ཡར་འགྱོ་བ་ལས་བརྟེན་ད་ཨ་ཙི་ཙི་ང་བཅས་ལུ་ཁེ་ཕན་འོང་ནི་མས་ཟེར་ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། དང་པ་ར་ང་བཅས་ར་འབྲུག་རྒྱལ་ཁབ་འདི་ད་གཞན་དང་མ་འདྲ་བའི་གི་རྒྱལ་ཁབ། Our country is known for preserving the environment, and everyone looks upon us as an example. We need to make an effort to save our pristine nature and reduce pollution. ང་བཅས་ར་འབྲུག་རྒྱལ་ཁབ་ཀྱིས་མ་ཚད་འཛམ་གླིང་རྒྱལ་ཁབ་འདི་ད་ཉིནམ་གཅིག་བ་ཉིནམ་གཅིག་འགྱུར་བཅོས་འགྱོ། འདི་ནང་འདི་ཉིད་ལས་ The world is trying to reduce greenhouse gas emission. The cost of fossil fuel is rising, and I feel buying an EV is going to help. ཟེར་མནོ་སྦེ་ཏེ་ད་རེས་སེམས་ཤུགས་བསྐྱེད་སྦེ་ཏེ་ཉོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཧེ་མ་ག་རི་འདི་གིས་དང་ད་ལྟོ་ཨི་ལེག་ཊིག་ཀར་འདི་གིས་ཕན་ཐོགས་པས་ཟེར་ཞུ་མི་མི་གིས། EVs are going to help us reduce expenses that we have to bear with cars that run on fuel, like having to change the engine oil and other maintenance. ཏེ་ད་ལྟོ་གི་འབད་བ་ཅིན་འདི་ཏེ་མར་ཁུ་ནང་བླུག་མི་དགོ་པས། དེ་ལས་ཏེ་མོ་བིལ་ཅེནཇ་འབད་མི་དགོ་པས། དེ་ལས་ཨ་ནི་འདི་ཚུ་ག་ར་གསོ་མི་དགོ་པས་ལགས། There's nothing much that needs to be done with the EVs. So I feel there's an opportunity to save money with an EV. གནམ་མེད་ས་མེད་ཟད་འགྲོ་བཏང་དགོཔ་ཅིག་མིན་འདུག་པ་ལགས། ཨ་ནི་འབད་ནི་འདི་གིས་གོ་སྐབས་ཨ་ཙི་ཅིག་ཐེབས་ཐོབ་ནི་མས་ཟེར་ཞུ་མི་དམིགས་ཡུལ་འདི་ཨ་ནི་ཨིན་ཟེར་ཞུ་ནི་ལགས། ལོན་འདི་ཚུ་ག་ར་ད་རེས་ཁ་ཙ་ལས་ཆ་འཇོག་གྲུབ་ང་བཅས་ང་གིས་ཡར་སོ་ཡི་ཟེར་ཞུ་དོ་ལགས། ད་ I am participating in this event and my loan for buying an EV has been approved. ང་གིས་སྦེ་བཅའ་མར་གཏོགས་ཚུགས་ཅི་ཟེར་ཞུ་དོ་ལགས། ཏེ་ང་བཅས་རྫོང་ཁག་ལྔ་གི་ནང་ལུ་སོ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 ་སྦེ་ད་རེས་ཨ་ནི་སྦེ། The reason for buying an EV is to keep our environment intact, and I'm happy to represent one of the five dzongkhags that are going for EV taxis. ང་བཅས་དང་པར་དུ་ང་བཅས་ཀྱི་རང་བཞིན་གནས་སྟངས་འདི་ཚུ་ཏེ་ད་ལེགས་ཤོམ་བཞག་ནི་གི་དོན་ལས། Presently, taxi operators who buy electric vehicles receives subsidy amount of 5,500 US dollar from UNDP and GEF as grant, along with Bank of Bhutan's loan repayment period increased from 5 to 7 years. The buyers also need not have any collateral for availing loans from the bank, which is 70% of the total cost of the vehicle, and have to pay only 10% upfront. These financial incentives for buying EVs are to encourage and gain people's confidence in EVs, which otherwise proved difficult. ཊེག་སི་ཨེསོ་སི་ཨེ་ཤཱན་ཟེར་རུང་འབད་རུང་འདྲ་ལགས། ད་ང་བཅས་ཊེག་སི་ཚོགས་པ་གི་ཁ་ཐུག་ལས་ ཏེ་ང་བཅས་གློག་ཤུགས་ཀྱི་ཏེ་སྣུམ་འཁོར་འདི་ཚུ་ད་གཞན་ཅིག་བལྟ་མི་དགོ་པས་ལགས། ད་རིས་ཨ་ནི་སྦེ་ཁྲ་ལམ་ལམ་མེན་ན་འོང་པའི་སྒང་ལས་འདི་ཏེ་དང་པ་ར་ང་བཅས་ཀྱིས་ད་གཞུང་དང་ The Taxi Association don't have to look far for EVs. We have them here today. The effort made by the government and other agencies to bring in EVs for taxis did not go in vain. We have been waiting for almost 2 to 3 years, and the pandemic had delayed in delivering the EVs for taxi operators who had placed their orders. But now we are thankful and proud as well. We have worked together with the government and we are very happy now. ཏེ་དཔའ་ཉམས་ཅིག་བསྐྱེད་ནི་གི་གོ་སྐབས་ད་རིས་ཐོབ་ཅི་ཟེར་ཞུ་ནི་སྦེ་ལགས། ཏེ་ང་བཅས་གཞུང་དང་གཅིག་ཁར་ཏེ་མཉམ་འབྲེལ་སྦེ་ལཱ་འབད་མི་འདི་གྲུབ་འབྲས་ད་རིས་མེན་པ་ལགས། ཏེ་ཨ་ནི་ཅིག་ཏེ་ང་ར་གིས་ཏེ་ད་ང་ར་དང་ཏེ་ང་ར་ཚོགས་པ་ཚུ་གི་ཧོངས་ལས་སྦེ་ཏེ་ངེ་རང་ཡིད་ཆེས་འདི་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ལགས། དབྱིན་ཟླ་བདུན་པ་ལུ་ང་གིས་ག་རི་འདི་རྩིས་ལེན་མི་གི་གོང་ལས་ར་ཏེ་ང་ལུ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་དོ་ལགས། ཏེ་ཁེ་ཕན་འདི་བྱུང་ཡི་ཟེར་ཞུ་དགོ་མི་འདི་སྔོན་མ་ང་གིས་མར་ཁུ་བླུག་མི་གི་ག་རི་བཏང་སྟེ་སྡོད་པའི་སྐབས་སུ་དང་ཏེ་ད་རེས་ Ever since I got an EV, I've been satisfied with it. It has benefited me very much. There's a huge difference between a fuel car and an EV. When I drove my old taxi that ran on fuel, I used to spend around 15,000 to 20,000 ngultrum every month on fuel. ཏེ་སྟོང་ཕྲག་15་དང་ཁེ་ཕན་བྱུང་མས་ཟེར་ཞུ་དོ་ལགས། ད་རེས་ཨེ་ལས་གློག་ཤུགས་ཀྱི་ག་རི་འདི་ལེན་པའི་སྒང་ལས་ཏེ་ང་བཅས་ལུ་འདི་ཁེ་ཕན་འདི་གནམ་མེད་ས་མེད་སྦོམ་འདུག་ལགས། ང་བཅས་ཉིནམ་གཅིག་ནང་ལུ་སྟོང་ཕྲག་གསུམ་བཟོ་ད་ར་ཏེ་རང་གི་དངུལ་ཁུག་ནང་སྡོད་ནི་ཐོབ་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གནམ་མེད་ས་མེད་ཁྱད་པར་འདུག་ཟེར་མི། With the EV, if I make 3,000 ngultrum in a day, that amount stays with me. I drove all kinds of cars before, and the earning was just enough to pay back the loan and run my family. It was difficult to save any money then. སེ་ལོར་ཅིག་ཉུང་བཏང་ཡི་ཟེར་ཞུ་དོ་ལགས། དེ་འབདཝ་ད་ཨ་ནི་འདི་གིས་ང་ར་གི་ལོན་བཏབ་ནི་ཅིག་དེ་ལས་ང་བཅས་བཟའ་ཚང་སྲུང་ནི་སྐྱོང་ནི་ཅིག་དང་དེ་ལས་ང་ད་ཁྱིམ་གྱི་རེནཊ་བཏབ་ནི་གི་ཏེ་ང་བཅས་བི་ཛིཊ་ཁྲལ་བཏབ་པའི་སྒང་ལས་ཏེ་དངུལ་ཁུག་ནང་བསག་ནི་གི་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་དོ་ལགས། ད་གཉིས་པ་ང་བཅས་ཁེ་ཕན་ག་ཅི་འདུག་ཟེར་བ་ཅིན་ཧེ་མ་ང་བཅས་ཀྱིས་ས་སྣུམ་མར་ཁུ་བླུགས་ཏེ་གིས་སྦེ་བཏང་མི་དང་ཨི་ལེག་ཊིག་ཁར་ཕྱདཔ་ད་ལུ་ས་དང་གནམ་གྱི་ཁྱད་པར་འདུག་ཟེར་ཞུ་ནི་སྦེ་ལགས། ག་ཅི་སྨོ་ཟེར་བ་ཅིན་ད་ང་ར་བཏང་འབད་ནི་གིས་ང་རའི་ཉམས་མྱོང་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ There's a difference in driving a fuel car and an EV. I have driven taxi and have the experience driving around the whole day trying to earn money, and at the end of the day, half of what you make goes into refilling the car. Now I have an EV and I charge the car at home, and the electricity bill at the end of the month comes around 750 ngultrum. ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་ད་སྣུམ་འཁོར་ནང་ལུ་ང་བཅས་ཀྱིས་ཟླཝ་གཅིག་ཁྱིམ་ནང་ལུ་ང་ར་གིས་ཅཱརཇ་འབད་དོ་ལགས། ད་ལྟོ་ཁྱིམ་ནང་ལུ་ར་ཅཱརཇ་འབད། ང་གཞུང་གི་ནང་ལུ་བཙུགས་མི་ནང་ཅཱརཇ་མ་འབད་ཟེར་ཞུ་ནི་སྦེ་ལགས། ད་ཨ་ནི་ཅཱརཇ་འབད་འབདཝ་ད་ལུ་ཟླཝ་གཅིག་ནང་ལུ་ང་བཅས་ཀྱི་ཨི་ལེག་ཊིག་བིལ་འདི་ག་དེམ་ཅིག་ཐོནམ་མས་ཟེར་བ་ཅིན། So the daily expenses of 1500 ngultrum to refill a fuel car and 750 ngultrum a month for an EV is for anyone to see the difference and decide. As my friend who saved 200,000 ngultrum in a month with EV is an indication that there is a huge difference between a fuel car and an EV. ཁོ་གི་རྩིས་ཁྲ་ནང་ལུ་བཟོ་ཚུགས་ཅི་ཟེར་སྒང་ལས་འདི་ཏེ་དེ་བ་དཔའ་ཉམས་བསྐྱེད་དགོཔ་འདི་མིན་འདུག་ཟེར། ཏེ་ང་ར་འབད་བ་ཅིན་ཏེ་ད་དེ་སྦེ་ར་ཏེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ལགས། ཏེ་ཨ་ནི་སྣུམ་འཁོར་འདི་གི་འདི་ཁེ་ཕན་འདི་ང་བཅས་ཀྱིས་ད་ས་དང་གནམ་གྱི་བར་ན་ར་བཟོ་དེས་ཟེར་ཏེ་ད་ཞུ་དོ་ཟེར་ཞུ་ནི་སྦེ་ལགས། The latest EVs that were imported sold out like hot cakes and were more than a hearty treat for the ones who waited patiently for months. But on the other, people pointed out the vehicles are huge in size and luxurious for taxi, along with a hefty price tag. The EV project manager with the Prime Minister's office points out the reasons for bringing in such good cars. The project, after a series of review and consultation, had adopted a robust specifications for EV taxis only. Now, while we understand the high upfront cost, which might actually decline in the coming years due to the increased economies of scale created by the booming EV market globally, we could not compromise on the standard and quality. We are at a critical time. The EVs we bring into our roads right now, through such demonstrational project, must run for as many years and kilometers as possible with minimal technical hitches ཟེར་ཞུ་ནི་སྦེ་ལགས། This will actually help boost public confidence ལགས། There has been challenges bringing in EVs from outside in the last 2 years during the pandemic, but the demand and bookings for EVs for taxis has been coming in steadily, according to the importers. We were also facing some challenges in terms of shipments, at the connecting ports as well as at the destination ports. We have to use connecting ports like Malaysia, Singapore, then Chennai port. Because our destination port is, we only have access at Kolkata. Because Kolkata port for Bhutan, whether it is for import or for export, it's used as entry and exit point. When we now import quite voluminous the amount of cars, so we face a lot of challenges in terms of now transshipping the cars, clearing from the seaport. But despite all these challenges, we are so much thankful to our government, especially the project management unit and also the Royal Bhutan Customs. They have extended their support. Without their support, in fact, it would be very difficult for us to now clear the cars in time. The success of EVs, be it for taxis or private use in the country, and how far it will go in the near future will depend much on the present project and the batch of 52 EVs that were sold out to interested taxi operators. It is said so far there has been no problem or complaints with EVs brought in for taxis and hopes things will go well with EVs. The focus of this project right now is to replace 300 conventional taxis to electric vehicles ཟེར་ཞུ་ནི་ཨིན་ལགས། And the successful implementation of this project, of course, will determine the all future support ལགས, in promoting electric vehicles in the country. And we're very hopeful that government will definitely look into this matter ཟེར་ཞུ་ནི་ཨིན་ལགས། But as of now, for electric vehicles beyond the taxi sector, it's all tax exempt ལགས. It's zero tax on electric vehicles, parts and accessories ལགས. And we are building a network of charging infrastructure around the country. The other challenges that confronted the EVs in the country in the recent years were associated with some practical issues, such as not having charging stations along the highways in the beginning. It was only in the capital that some public charging facilities were installed, and only later that some other dzongkhags got. We have installed EV charging infrastructure in seven dzongkhags as of today ལགས. A total of 29 chargers, that is, including both DC fast chargers and AC slow chargers ལགས. And the works on installation of charging infrastructure in the remaining 14 dzongkhags plus one in Basachu ལགས has already started, and the tender awarded just last week ལགས, through different packages by RSTA ལགས. So by the end of this year, if not earlier, we will have installed charging infrastructure in all the 20 dzongkhags ལགས. Going forward, as you rightly mentioned ལགས, we will be installing charging infrastructure at as many strategic locations as possible to further narrow down the inter-dzongkhag and, to that matter, intra-dzongkhag distances, and also possibly address the range anxiety of the people. The EVs that are currently on road run anywhere between 200 to 500 kilometers ལགས, on a single charge ལགས. Recently, we were informed that one electric vehicle taxi traveled all the way from Thimphu to Trongsa and came back to Thimphu on a single charge ལགས. And likewise, few other taxi drivers, they traveled from Thimphu to Phuentsholing, come back to Thimphu on a single charge. And as recently as 2 days ago, there was one taxi driver who traveled all the way from Thimphu to Gelephu and returned to Thimphu on a single charge ལགས. But having said that, we also have charging stations installed in Chukha, that is in Chunzom, Wangkha and Gedu. If the taxi drivers, or for that matter, EV taxis or electric vehicles in general, have to top up their charging en route ལགས. By the way, the absence of charging stations, actually, in absence of charging stations ལགས, you could actually charge your electric vehicles at your homes ལགས། Using the regular, the normal power sockets ཟེར་ཞུ་ནི་སྦེ་ཨིན་ལགས། And home charging is scientifically recommended མས་པ་ལགས། For a longer battery lifespan ཟེར་ཞུཝ་མས་ལགས། All 300 EV taxis the project wants to bring have been booked and confirmed to be taken by individuals. Additionally, the GNHC and the UNDP has signed a contract to procure 19 more EVs for the government's fleet, with support from the government of Japan, along with other assistance related to EVs in the country. Explore your potential with Chitkara University, an inspirational student experience at a leading number one university in North India. Unique global education interface study method helps students acquire real skills for the real world and a fulfilling career. Innovative courses, fantastic locations, and outstanding student support are some of the reasons why Chitkara degree is the right choice for you. Therefore, they invite you to join their friendly community, experience a supportive study environment, and expand your opportunities internationally. Brilliant Bhutanese students studying at their campus have shown that people who study there do well. For admission, please call EDU Bhutan Education Consultancy at 17116699. The National CSI Development Bank informs the general public that the lending activity has been temporarily suspended owing to rising NPL affecting their ability to lend. To this effect, National CSI Development Bank requests all its borrowers to kindly cooperate and update loan installments on a monthly basis, as well as update the outstanding balances for those who were not able to repay on time earlier. The loan repayment can be made through following options: BDB ePay to NCSIDBL account number 000127160093, mBoB to NCSIDBL account number 203433412, mPay to NCSIDBL account number 0100155672001, or cash deposit at any NCSIDBL offices or community service centers. In the event the defaulted accounts are not updated, the bank may be compelled to take actions as per the contract terms and its prevailing regulations. Most importantly, when the repayments are done, please provide correct CID number or loan account number to ensure that your account is updated. The Bhutan Resorts Private Limited, Amankora, announces two vacancies in Reservations Department, Reservation Agent, one electrician, one AC technician, and one carpenter in Engineering Department. For the Reservations Department, interested applicants must be a graduate with hotel and tourism background. Applicants should also have excellent written and verbal communication skills, and further, he or she must be proficient in Microsoft Office with customer service experience. For the post in Engineering Department, applicants should be class 8 and above with VTI certificate. Skilled and preferences shall be given to the experienced candidates. Interested may apply along with relevant documents and Amankora application form to HR Department within 10th of July 2022. The form can be collected from HRD Amankora in Thimphu. Shortlisted will be contacted at a later date for the interview, and for more details, please call 02 331 333 during office hours. The Royal Court of Justice, Dzongkha Court in Thimphu informs Mr. Ramchandra Mongar, bearing CID number 11308001617, from Hokaling of Jigme Choling Gewog under Sarpang Dzongkhag, to report to the Enforcement Section, Thimphu District Court, within 7 days from the date of this notification. The Phuentsholing Thromde informs the general public that the ongoing urban design and detailed infrastructure design of Amochu Lab has reached the final draft stage. The public consultation is scheduled on 7th of July 2022 at 9:30 a.m. Therefore, all the landowners of Amochu Lab are requested once again to kindly attend the meeting in the Thromde Conference Hall to share your final views on the plans to come out with a pragmatic and people-centric development plan. Any interested representative from government agencies, autonomous agencies, corporations and private sectors, industrialists and the general public under Phuentsholing Thromde can also attend the same. For more details, please contact project focal person at 17765501 or 17253695. The State Mining Corporation Limited announces vacancy for the post of General Manager, Mines Operation Division, Projects and Mines Department in Samtse. Interested applicants must have minimum qualification of BE Mining with minimum of 10 years work experience in mining related field. Therefore, those candidates fulfilling the set eligibility criteria may apply along with all relevant documents to General Manager, Corporate Services Department within 15th of July 2022. For further information and terms of reference, please log on to www.smcl.bt or call 05365 886 during office hours. The Bhutan Power Corporation Limited informs the general public under Mongar Dzongkhag living in the vicinity of newly constructed 5.889 kilometers, 33 kV SCSR DOG conductor overhead lines with shield wire on telescopic poles from 33/11 kV Khalang C substation to Bondema Gyalsung Academy to keep yourselves and livestock away, since BPC will discharge the line on 2nd of July 2022 on Saturday at 10 AM and shall remain charged thereafter. BPC shall not be responsible for any mischief arising from non-compliance to this notification. Come on, we got the good times, yeah.